རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རེས་གཟའ་ཕུརབ་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཏེ་མགྲོན་བརྡ་ཕུལ་བཞིན་དུ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ནང་ལུ་བྱོན་ནི་ཨིན་པས། ཏེ་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་25་ལས་28་ཚུན་ཚོད་གནང་ནིའི་ལས་རིམ་འདུག། ཏེ་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ལུ་གཟིགས་སྐོར་གནང་ནི་འདི་ད་རེས་འགོ་དང་པ་ཨིན་པས། དེ་དང་གཅིག་ཁར་ལུ་ཏེ་གཟིགས་སྐོར་དེ་ལས་བརྟེན་ཏེ་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་ལམ་སྲོལ་ཏེ་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། ཤུལ་མའི་ལོ་གཉིས་ཀྱི་རྒྱབ་ལས་རྒྱལ་ཁབ་ནང་ལུ་ཏེ་རྩིས་ཞིབ་ཀྱི་ལཱ་ཚུ་ཡར་དྲག་གཏང་ནི་གི་དོན་ལུ་ཏེ་མཁས་མཆོག་སྡེ་ཚན་ཅིག་འོང་ནི་ཨིན་པས། ཏེ་དེ་ཡང་རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེ་གིས་གོང་འཕེལ་གྱི་ཏེ་ཐབས་ལམ་བརྒྱུད་དེ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ཏེ་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་བྱིན་དོ་ཡོད་མི་ལུ་བརྟེན་ཏེ་ཨིན་མས། ཏེ་གཙུག་སྡེ་དེ་གིས་གོང་འཕེལ་འགྱོ་བའི་སྒང་གི་ཏེ་རྒྱལ་ཁབ་ཚུ་ནང་ལུ་རྩིས་ཞིབ་ཀྱི་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལུ་ཏེ་རྒྱབ་སྐྱོར་ཚུ་འབད་དོ་ཡོདཔ་ད་ཐབས་ལམ་དེ་གིས་འབྲུག་གི་རྩིས་ཞིབ་ཀྱི་ལམ་ལུགས་ཀྱི་ནང་ལུ་50%ལྷགཔ་ཅིག་ཕན་ཐོགས་ནུག། ད་རེས་ཁོང་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་དེ་ཡང་ལྷོ་ཨེ་ཤི་ཡ་གི་ཡུན་བརྟན་ལས་འབྲེལ་རྩིས་ཞིབ་ཀྱི་ལས་འགུལ་འོག་ལུ་བྱིན་དོ་ཡོདཔ་ཨིན་མས། ཏེ་རྩིས་ཞིབ་ཡོངས་ཁྱབ་ཀྱི་ཤེས་མི་ནང་སྦྱོང་བརྡར་དེ་གིས་ལམ་སྟོན་བཟོ་ནི་དང་སྦྱོང་བརྡར་གྱི་ཁྱད་ཆོས་དེ་ལས་རྩིས་ཞིབ་ཀྱི་ལྕོགས་གྲུབ་གོང་འཕེལ་གཏང་ནི་ནང་ཕན་ཐོགས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེ་ནང་ལས་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་རང་དབང་གི་རྩིས་ཞིབ་རྒྱུན་སྐྱོང་འཐབ་ནི་དེ་འཛམ་གླིང་ནང་ར་གདོང་ལེན་སྦོམ་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་སྦྱོང་བརྡར་དེ་བརྒྱུད་དེ་རང་དབང་གི་རྩིས་ཞིབ་དང་འགན་འཁྲི་ཚུ་བཀལ་ཏེ་གཞུང་གི་མ་དངུལ་ཚུ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་དེ་ངེས་བདེན་བཟོཝ་ཨིན་མས། SAIs are crucial for better རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེ་འདི་མི་སྡེ་དང་འཚོ་བའི་གནས་སྟངས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་གདོང་ལེན་ལེ་ཤ་ཡོད་མི་གི་གྲས་ལས་གཅིག་རང་དབང་གི་གནད་དོན་འདི་ཨིན། དེ་བཟུམ་སྦེ་གཉིས་པ་འདི་མི་ཚུ་ལུ་ཁེ་ཕན་ཡོདཔ་བཟོ་ནི་གི་དོན་ལས་འབྲེལ་བ་ཡོད་པའི་ལཱ་ཚུ་འབད་ནི་འདི་ཨིན། དེ་ལས་གསུམ་པ་འདི་འབད་བ་ཅིན་ལཱ་ཚུ་གིས་རྒྱལ་ཁབ་ཀྱི་གནས་ཚད་ཁར་ཕན་ཐོགས་ཡོདཔ་བཟོ་ནི་འདི་ཨིན། Sending into actions also at the SAI level. ང་བཅས་ཀྱི་ཞལ་འཛོམས་ནང་ལུ་གཙོ་བོ་གཙོ་ར་ད་འཛམ་གླིང་ང་བཅས་རྒྱལ་སྤྱི་ནང་ག་ཏེ་ར་བལྟ་སྟེ་ར་འབད་དེ་ར་འབད་ཅི་རུང་རྩིས་ཞིབ་ནང་ལུ་རྩིས་ཞིབ་ཀྱི་ཡིག་ཚང་ནང་ལུ་ཐོ་ཕོག་མི་ངོ་མ་ཅིག་འདི་རང་དབང་རང་བཙན་སྦེ་སྡོད་ནི་གི་འདི་མེད། ང་བཅས་ནང་ར་འདི་ད་སྟབས་མ་བདེཝ་གནམ་མེད་ས་མེད་ཅིག་མེད། ཨིན་དེ་ར་འབད་དེ་ར་འབད་ཅི་རུང་ང་བཅས་རྒྱལ་སྤྱི་ནང་འབད་བ་ཅིན་ཨ་ནི་རང་དབང་རང་སྐྱོང་སྦེ་ལཱ་འབད་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་ཚུད་དེ་གི་ཡོད་པས། ད་ཨ་ནི་འབདཝ་ད་ལ་ལུ་ཡང་གཞུང་གིས་དེ་ནང་ཧམ་འཛུལ་འབད། ལ་ལུ་ཅིག་ནང་ལུ་རྩིས་ཞིབ་ཡོངས་ཁྱབ་ཁོང་གིས་བཏོན་བཏང་། ཨ་ནི་བཟུམ་འབད་འབདཝ་གི་ལེ་ཤ་ཡོད། ཨ་ནི་འབདཝ་ད་ད་རིས་ང་བཅས་གསུང་གྲོས་ངོ་མ་ཅིག་འདི་ད་མ་དངུལ་འདི་ང་བཅས་འབོར་ཆེ་ཏོག་ཏོ་སྦེ་ག་དེ་སྦེ་བཟོ་ནི་ན། ཏེ་ཧེ་མའི་ལོ་ཚུ་ནང་ཐབས་ལམ་དེ་གིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཁེ་ཕན་བྱུང་སྟེ་ར་ཡོདཔ་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ཏེ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ནང་འབད་བ་ཅིན་ལས་འབྲེལ་རྩིས་ཞིབ་ཟེར་པར་ཕོར་མེནསི་ཨོ་ཌིཊ། པར་ཕོར་མེནསི་ཨོ་ཌི་ཊིང་འདི་ད་ང་བཅས་ནང་ལུ་ཡུན་བརྟན་སྦེ་སཱས་ཊེ་ནེ་བཱལ་སྦེ་བཞག་ནི་གི་དོན་ལུ་ཨ་ནི་སྐོར་ལས་རྒྱབ་སྐྱོར་སྦོམ་སྦེ་ར་གནང་སྟེ་ཡོད། ཏེ་ད་ལྟོ་ཡང་ད་ལོ་གཉིས་ཀྱི་ཨ་ནི་འདི་ལས་འགུལ་ཅིག་ཨིན། ཏེ་ཨ་ནཱ་ལུ་ཏེ་IDI དང་ADB བསྡོམས་ཏེ་གིས་སྦེ་ཏེ་ང་བཅས་ཀྱི་ནང་ལུ་རྩིས་ཞིབ་ནང་ལུ་པར་ཕོར་མེནསི་ཨོ་ཌིཊ་རྐྱབ་མི་གི་ལས་འབྲེལ་རྩིས་ཞིབ་རྐྱབ་མི་གི་མར་འགོ་བཙུགས་ནི་ལས་འགོ་བཙུགས་ཏེ་གིས་མར་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་དེ་ལས་ཡང་ང་བཅས་ར་གི་ལག་དེབ་དང་དེ་ཚུ་ཏེ་འདི་གིས་མ་ཚད་པར་སྦེ་ང་བཅས་ནང་ལུ་ཁྱད་ཆོས་ཡོདཔ་སྦེ་བཟོ་ནི་སྦེ། དེ་དང་གཅིག་ཁར་ཉིནམ་གཉིས་ཀྱི་རིང་རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེའི་བཀོད་ཚོགས་ཀྱི་ཞལ་འཛོམས་དེ་ཡང་ད་རིས་འགོ་དང་པ་འབྲུག་ལུ་ཚོགས་ཡོདཔ་ལས་དེ་ནང་ནོར་ཝེ་དང་སའུ་དི་ཨ་རེ་བི་ཡ་དེ་ལས་UK དང་སའུཐ་ཨེཕ་རི་ཀ་གི་འཐུས་མི་སྡེ་ཚན་དང་རྩིས་ཞིབ་ཡོངས་ཁྱབ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ལས་བརྟེན་རྒྱལ་གཞུང་རྩིས་ཞིབ་དབང་འཛིན་གྱི་རང་དབང་ཡར་དྲག་བཏང་སྟེ་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཁེ་རི་སྤམ་ལུ་ཏེ་ད་རིས་ལག་བཟོའི་ཚོང་ཁྱིམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ཏེ་ད་ལས་ཕར་ས་གནས་ནང་ལུ་ལག་བཟོ་བཙོང་མི་ཚུ་གིས་ཏེ་ཁོང་གི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་རེ་བ་འདུག། ཏེ་ཚོང་ཁྱིམ་དེ་ཡང་ལག་བཟོའི་ཐོན་སྐྱེད་ཚུ་ཏེ་ཚོང་འབྲེལ་འཐབ་ནི་གི་གོ་སྐབས་བྱིན་ཏེ་ཉམས་སྲུང་འབད་ནི་དང་ཏེ་ལག་བཟོཔ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལག་བཟོའི་ཚོང་ཁྱིམ་དེ་ནང་ཚོང་ཁང་དགུ་དང་གསང་སྤྱོད་གཅིག་དེ་ལས་མི་སྡོད་སའི་ཁང་མིག་གཅིག་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་ནང་ལག་བཟོའི་ཐོན་སྐྱེད་བཙོང་སའི་མཐུན་རྐྱེན་གཅིག་ལས་བརྒལ་མེདཔ་ད་དེ་གིས་ལུང་ཕྱོགས་དེ་ནང་ལག་བཟོའི་ཐོན་སྐྱེད་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་དེ་སེལ་ཚུགས་པའི་རེ་བ་འདུག། ཚོང་ཁྱིམ་དེ་ཡང་འབྲུག་ལུ་རྒྱ་གར་གྱི་གཞུང་ཚབ་དང་ལྡོག་ཕྱོགས་འགོ་ཁྲིདཔ་གིས་སྒོ་འབྱེད་འབད་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱི་ལག་བཟོ་ཚུ་མི་ཚུ་གིས་དགོཔ་སྦེ་མ་སླབ་ཚུན་ཚོད་སྒུག་སྟེ་སྡོད་དགོ། ཨིན་རུང་ད་ལས་ཕར་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁྱིམ་གསརཔ་དེ་ནང་འབག་འོང་སྟེ་བཙོང་ཚུགས་ནི་མས། དེ་གིས་ལག་བཟོཔ་ཚུ་གི་ལཱ་བརྩོན་ཤུགས་བསྐྱེད་ནི་ལུ་ཕན་ཐབས་འབད་ཚུགས་ནི་མས། ཚོང་འབྲེལ་འཐབ་པའི་སྐབས་སུ་ས་གོ་ཐུར་ལེགས་པོ་ཆགས། ཚོང་ཁང་ཚུ་མི་ཡར་མར་འགྱོ་སའི་ས་གོ་སྟབས་བདེ་ཏོག་ཏོ་ཅིག་ནང་གཞི་བཙུགས་འབད་དེ་ཡོདཔ་ལས་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ལེགས་ཤོམ་སྦེ་ཚོང་འབྲེལ་འཐབ་ཚུགས་ནི་མས། ཏེ་རྫོང་ཁག་བདག་སྐྱོང་གིས་ཚོང་ཁང་ཚུ་ཉམས་བཅོས་འབད་དེ་ཡུན་རིངམོ་སྦེ་ལག་ལེན་འཐབ་ནིའི་དོན་ལུ་ཚོང་བཙུགས་མི་ཚུ་ལས་འཐུས་དུམ་གྲ་རེ་ལེན་ནི་ཨིན་མས། ཚོང་ཁྱིམ་དེ་ན་ཧིང་སྤྱི་ཟླ་12པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་6པའི་ནང་མཇུག་བསྡུ་དགོཔ་སྦེ་ཡོད་རུང་དུས་ཚོད་ཀྱི་ཧེ་མ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ལས་འགུལ་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་4ལྷགཔ་ཅིག་གནས་ཏེ་ཡོདཔ་ད་མ་དངུལ་ཚུ་ཡང་རྒྱ་གར་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་གིས་ཁྲོམ་སྡེའི་ས་གོ་ཚུ་ནང་ལུ་ཏེ་སྣུམ་འཁོར་བཞག་བཞགཔ་གི་འཐུས་བསྡུ་ནི་གི་ཏེ་འཕྲུལ་རིག་གི་ཐབས་ལམ་སྟོན་ནི་གི་དོན་ལུ་དངུལ་རྩིས་ལྷན་ཁག་ལུ་མ་དངུལ་གྱི་ཞུ་བ་ཕུལ་ཡོདཔ་ཨིན་པས། གནད་དོན་དེ་ཁ་ཙ་བརྡ་བརྒྱུདཔ་ཚུ་གིས་གནས་ཚུལ་ཞལ་འཛོམས་ཚོགས་པའི་སྐབས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་ཏེ་སྣུམ་འཁོར་གྱི་འཐུས་བསྡུ་ནི་གི་ལམ་ལུགས་འགོ་བཙུགས་མི་དེ་བཟུམ་སྦེ་ཏེ་ཐིམ་ཕུག་ལུ་ཡང་འཆར་གཞི་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་ལན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ནུག། ཐིམ་ཕུག་ཁྲོམ་སྡེ་ས་གནས་ཚུ་ནང་སྣུམ་འཁོར་བཞག་བཞགཔ་གི་འཐུས་བསྡུ་མི་ཚུ་གིས་སླབ་མི་ནང་འཕྲུལ་རིག་གི་ལམ་ལུགས་མེདཔ་ལས་ལཱ་ཁག་བཏངམ་མས་ཟེར་ཨིན་མས། དེ་ཡང་སྣུམ་འཁོར་ལ་ལུ་ཅིག་གིས་འཐུས་མ་སྤྲོད་པར་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་འཐུས་ཀྱི་སྐོར་ལས་ཉོག་བཤད་བཀོད་མི་ལུ་བརྟེན་འཕྲལ་འཕྲལ་ར་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་འཐུས་བསྡུ་མི་ཚུ་གི་གྲས་ལས་གཅིག་སྐྱེས་ལོ་47ལང་མི་དེའུ་རཱཇ་རའི་ཨིནམ་ད་ཁོ་གིས་སླབ་མི་ནང་ལཱ་གཡོག་ནང་འཛུལ་བའི་ཤུལ་ད་ལྟོ་ཚུན་ཚོད་དངུལ་ཕོགས་ཧྲིལ་བུམ་སྦེ་ཚར་གཉིས་དང་གསུམ་ལས་བརྒལ་ལེན་མ་ཚུགས་ཟེར་ཨིན་མས། དེ་ཡང་ཁོ་གིས་ཉིནམ་གཅིག་ནང་འཐུས་དངུལ་ཀྲམ་5000བསྡུ་སྟེ་སྤྲོད་དགོཔ་སྦེ་ཡོད་མི་དེ་སྤྲོད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་འཐུས་སྤྲོད་མ་བཏུབ་པར་འགྱོ་མི་དང་ལ་ལུ་ཅིག་གིས་ཧེ་ད་ཚུགས་མས་ཟེར་ཨིན་མས། དེ་གིས་སྦེ་འཐུས་ཚངམ་སྦེ་སྤྲོད་མ་ཚུགས་མི་དེ་ཁོ་གི་དངུལ་ཕོགས་ནང་ལས་བཏོགཔ་མས་ཟེར་ཨིན་མས། 6པ་ལས་9ལས་བསྡུ་བ་ཅིན་བསྡུ་ནུག། དེ་ལས་ཕྱི་ཚུ་8་9་10ཐམ་ཅིག་ཏེ་ང་བསྡུ་བ་ཅིན་མ་པ་ལས་མི་འོང་། ག་རི་སྦྱིན་བདག་འདི་ཚུ་མི་འོང་། ཨ་ནི་ལས་ལོསི་འདི་ང་གིས་ཕོག་སྨོ། དེ་ལས་ཊ་ཕིག་ག་ཅི་ཀོམ་པི་ལེན་ཨ་ནི་ནམ་བར་ལུ་ར་སུའིཆ་ཨོཕ་ཨིན་ཨམ་ཅིག་ཨིན་ལོ། ལོསི་འདི་ཨ་ནི་སྦེ་ག་རི་བསྡུ་སྨོ། དེ་ལས་ཉིནམ་གཅིག་ལས་བསྡུ་བ་ཅིན་ཨ་ནི་སོ་སོ་ག་རི་འདི་མི་བྱུང་། དེ་ལས་ཨ་ནི་རེཊ་འདི་མ་པ་ལས་ར་མི་ལང་མས། དེ་བཟུམ་སྦེ་སྐྱེས་ལོ་22ལང་མི་འཐུས་བསྡུ་མི་ཨམ་སྲུ་ཅིག་གིས་ཡང་མོ་དང་གཅིག་ཁར་སྣུམ་འཁོར་བཞག་བཞགཔ་གི་འཐུས་སྤྲོད་མ་བཏུབ་མི་དང་ཧེ་ད་ཚུགས་མི་ཚུ་དང་ཕྱད་ཅི་ཟེར་ཨིན་མས། ད་རུང་མོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་འཐུས་སྤྲོད་ནི་ལུ་ཉམས་མྱོང་འདུག་མི་ལུ་བརྟེན་ཁོང་གི་ལཱ་འདི་ཧེང་སྐལ་ར་ལཱ་ཁག་བཏངམ་མས་ཟེར་བཤད་ཅི། ལ་ལུ་གིས་འདི་ཏི་རུ་ད་ག་ཅི་སྨོ་ཁོང་བྱིན་དགོ་མ་མནོ་སི་སི་སྦེ་ལ་ལུ་གིས་འདི་བཀོ་ཡང་བྱིན་མི་ཨ་ནི་བཟུམ་སྦེ་དེ་ལས་ཁྲིད་ཁབ་འདི་རེཊ་མ་ལང་། དེ་ལས་ང་བཅས་ཀྱིས་ཡང་ཁོང་གིས་འདི་ང་བཅས་ད་ཨན་ཌར་སི་ཊེནཌ་འབད་ནི་མེད་པར་ཏེ་འདི་ཌིའུ་འདི་ཚུ་བཞག་ཨ་ནི་བཟུམ་སྦེ་བཞག་འོང་། དེ་ལས་སེ་ལ་རི་མེད། ཏེ་དེ་བཟུམ་གྱི་སྟབས་མ་བདེཝ་འདི་འཐུས་བསྡུ་མི་མང་ཤོས་ཅིག་ལུ་ར་བྱུང་དོ་ཡོདཔ་ཨིན་མས། ང་གི་བསམ་འཆར་ལས་འབད་བ་ཅིན་ཨ་ནི་འདི་ལེགས་ཤོམ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཨ་ནི་སྦྱིན་བདག་དང་ང་བཅས་སྦུག་ན་སྟབས་མ་བདེཝ་མི་ཐོན་ནི་མས་པ་ལགས། ཏེ་ཏེ་ཅིག་ང་བཅས་ཀྱིས་མ་པ་ལས་ད་པར་ཀིང་ཕི་ཉིནམ་གཅིག་ཐུབ་འབདཝ་ད་ལུ་མ་པ་ལས་ཏི་རུ་ལང་མ་ཚུགསཔ་ད་ལུ་ཁོང་གིས་ད་ང་བཅས་ཀྱི་བཟའ་བཟའ་བཟུམ་ཅིག་མནོཝ་མས་པ་ལགས། ད་མི་ཤིན་འདི་བཙུགས་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ད་ག་རི་འགྱོ་ད་གི་སྦུག་ན་ད་ང་བཅས་པོརོབ་ལེམ་མི་འོང་འགྱོ་ནི་མས་ལགས། མི་ཤིན་ནང་ལས་ཏི་ཏི་ཐོན་དོ་མས། ཏེ་ཡར་སྤྲོད་ནི་གི་ཐད་ཁར་ཡོདཔ་ད་ཨ་ནི་གིས་ཕན་ཐོགས་ཅིག་འགྱོ་ནི་བཟུམ་ཅིག་འདུག་ལགས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁྲོམ་སྡེ་གི་ཁ་ཐུག་ལས་འཐུས་བསྡུ་མི་ཚུ་ལུ་དཀའ་ངལ་འབྱུང་མི་དེ་ལུ་ངོས་ལེན་འདུག་ཟེར་ཨིན་མས། དེ་གིས་སྦེ་དཀའ་ངལ་དེ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཕྲུལ་རིག་གི་རྒྱབ་སྐྱོར་འབད་ནི་ལུ་གཙོ་བོ་བཏོན་དགོཔ་ཡོདཔ་སྦེ་གསུངས་ཡི། སྟབས་མ་བདེཝ་འདུག་ཟེར་ཁོང་ར་གིས་ཁས་ལེན་མས། ད་ཁོང་གིས་ཁྲོམ་སྡེ་གི་ད་རེས་ང་ད་ཟེར་དངུལ་རྩིས་ལྷན་ཁག་ནང་ལུ་ད་ཁོང་ར་གིས་འཕྲུལ་རིག་གི་ཐོག་ལས་ཨོ་ཊོ་མེ་ཤཱན་གྱི་དོན་ལུ་ཡར་ལུ་མ་དངུལ་ཅིག་གི་ཨ་ནི་བཙུགས་བཙུགསཔ་མས་ལགས། ད་ཨ་ནི་གི་རོགས་ཡར་དངུལ་རྩིས་ལྷན་ཁག་ནང་ལས་ ལུ་ཡར་ལས་ལེགས་ཤོམ་སྦེ་ཨ་ནི་སྦེ་རྒྱབ་སྐྱོར་ཡོད་པའི་གི་རྟགས་མཚན་འདུག་ཟེར། གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་མཛད་དགོཔ་འདུག་ཟེར་མནོ་བཏངམ་འདུག་ལགས། ད་ཨ་ནེམ་ཅིག་འབད་བ་ཅིན་ནོར་འཛིན་ལམ་གྱི་ང་བཅས་ར་ཊེ་ཕིག་ཇེམ་འདི་ཧ་ལམ་ཅིག་སེལ་ཚུགས་པས་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ཟླཝ་གཅིག་དེ་ཅིག་གི་ཧེ་མ་པར་ཀིང་བི་ཊི་ཟེར་མི་འགྲུལ་འཕྲིན་ནང་ཀིའུ་ཨར་སི་ཀེན་གྱི་རིམ་ལུགས་ཅིག་འགོ་བཙུགས་ནུག། དེ་ཡང་དེད་གཡོགཔ་ཚུ་གིས་སྣུམ་འཁོར་བཞག་པའི་སྐབས་སྣུམ་འཁོར་གྱི་འཐུས་བསྡུ་མི་ཚུ་གིས་ཀིའུ་ཨར་སི་ཀེན་འབག་སྟེ་བཞག་དོ་ཡོདཔ་ད་ལམ་ལུགས་དེ་གིས་སྣུམ་འཁོར་བཞག་བཞགཔ་གི་འཐུས་ཚུ་དུས་ཚོད་དང་འཁྲིལ་ཏེ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་འབད་རུང་ད་ལྟོ་འཐུས་བསྡུ་མི་གི་ལམ་ལུགས་དེ་སྣུམ་འཁོར་བཞགཔ་ཅིག་དང་དེ་ཡན་ཆུ་ཚོད་ཕྱེད་བཞག་མི་ཚུ་ལུ་དངུལ་ཀྲམ་20་ལེནམ་མས་ཟེར་ཨིན་མས། དེ་བཟུམ་སྦེ་འཕྲལ་འཕྲལ་འཐུས་ཚད་ལས་བརྒལ་ལེནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱངས་ཁ་ཡར་སེང་འགྱོ་མི་དང་བསྟུན་མི་ཚུ་གིས་འཐུས་བསྡུ་ནི་གི་འཕྲུལ་རིག་གི་ཐབས་ལམ་བསྟེན་དགོཔ་དེ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2 པའི་ཚེས་5་ཆད་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གིས་སྒྲུབ་སྦྱོང་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་ཏེ་ཁང་བཟང་རབ་གནས་འབད་ནི་དང་ཚོང་ལཱ་གསརཔ་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2 པའི་ཚེས་7་གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་བ་དན་ཡོདཔ་ལས་ཏེ་དར་འཕྱར་ནི་དང་རིག་གནས་ཡིག་རྩིས་ལྷབ་ནི་ལས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ད་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོངམ་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་ད་རེས་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་ཡར་སོ་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་ནང་ཟེར་ཡར་རྒྱས་ཡར་སོ་ཡི་ལགས། སི་ཕོར་སི་ཌི་པ་ལཱསི་གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོར་སི་ཌི་པ་ལཱསི་གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། བི་སི་ཌི་ཨེསི་ཊི་ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས་བི་སི་ཌི་ཨེསི་ཊི་ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་2དང་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་བི་སི་ཌི་ཨེསི་ཊི་ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་ཨེམ་སི་ཨེཆ་གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཇི་ཞིག་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་སི་ཕོར་སི་ཌི་པ་ལཱསི་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨེ་སི་ཌི་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ལས་ལག་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ལས་ལག་སྦེ་རྡོ་སི་དུང་སྐྱེས་སུ་ཟེར་སྡོད་པས་ལགས། अरूको लागि उमेरको अनुसारमा राम्रो जान्दछ, हैन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སེ་ཁུངས་སེ་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དངུལ་རྩིས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞུ་དྲི་ལན་གྱི་ལས་རིམ་ཅིག་བཟོ་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་འདི་མི་རྗེ་དངུལ་རྩིས་བློན་པོ་ནཱ་བྱོན་ཏེ་གི་སྦེ་ཡོད་ལགས། ད་ ད་རེས་ལཱ་དང་གཡོག་གིས་ས་མ་ཚུགས་པའི་གི་བར་ན་ལས་མི་རྗེ་གིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ད་རེས་སྤྱི་ཚོགས་བཞི་པའི་གི་གཞུང་གི་གནས་ཡུན་འདི་དབུ་བརྙེས་ཏེ་གི་སྦེ་ད་རེས་ཀྱི་ལྟོ་བ་ཡོདཔ་ཅིག་ད་ལོ་གཅིག་དང་ཟླཝ་གཉིས་དེ་ཅིག་གུ་བཤདཔ་ཨིན་པས་ཟེར། ད་ཨ་ནེམ་ཅིག་གི་ནང་འཁོད་ནང་ལུ་ལྷན་ཁག་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་ཡི་ག། སྟབས་མ་བདེཝ་ཚུ་སེལ་ཚུགས་པའི་གི་གོ་སྐབས་ག་དེ་སྦེ་ཤར་ཡི་ག། ནཱ་ལས་ཕར་གྱི་འཆར་གཞི་དང་ལས་རིམ་ཚུ་ག་དེ་སྦེ་ཡོད་ག་གུ་གཞི་བཟུང་སྟེ་གི་སྦེ་དྲི་བ་ཞུ་དགོ་ནི་མས་ཟེར། དེ་ཚུ་གི་གྲལ་ཁ་ལས་དང་པ་ར་ང་མི་རྗེ་ལུ་ད་རེས་ལོ་གཅིག་གི་འདས་པའི་ལོ་གཅིག་གི་རིང་ལུ་ལྷན་ཁག་ནང་ལུ་སྟབས་མ་བདེཝ་ག་ཅི་བཟུམ་ར་ཐོནམ་མས་ག། དཀའ་ངལ་ག་ཅི་བཟུམ་ར་བྱུང་སྟེ་ཡོད་ག་ཅིག་སྤྱིར་བཏང་གི་ལོ་རྒྱུས་ཅིག་སྦེ་མི་རྗེ་གིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར་ལགས། བཀའ་དྲིན་ཆེ་ཕུན་ཚོགས། ད་ད་རེས་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་གཟིགས་མི་ཡོངས་ལུ་ཏེ་མི་སེར་གྱི་དོན་ལས་ང་བཅས་ར་གིས་གསན་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ད་རེས་ནཱ་གི་དྲི་བ་དང་པ་འདི་བཀོད་མི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་གི་ད་གཞུང་གསརཔ་དབུ་བརྙེས་ཏེ་གི་སྦེ་ལོ་གཅིག་ལྷགཔ་ཅིག་འགྱོཝ་མས་ཞུ་ནི་ལགས། ཨ་ནི་གི་ནང་འཁོད་ནང་ལུ་མ་པ་ད་ལོ་གཅིག་གི་ནང་འཁོད་ནང་ཏེ་དཀའ་ངལ་ཐོན་མི་འདི་ཚུ་ནཱ་སེལ་དགོ་པ་ཅིན་འདི་ནཱ་ཞུ་དགོ་པ་ཅིན་འདི་ཞུ་མི་ཚར་བས་ཞུ་ནི་ལགས། གནམ་མེད་ས་མེད་ཏེ་ང་བཅས་ར་གི་ད་ནཱ་སེལ་སེལ་མི་འགྱོ་དོ་བཟུམ་སྦེ་ཨ་རྟག་ར་ཏེ་ཉིནམ་རང་བཞིན་མེད་པར་ཨ་ནི་བཟུམ་དཀའ་ངལ་ཐོན་ཐོན་ས་སྡོད་དགོ་པས། ཏེ་ཨིན་དེ་ར་འབད་རུང་ཏེ་ང་གིས་ཨ་ནི་དག་པ་ཅིག་ཞུ་བ་ཅིན་ལགས། དང་པ་དང་པ་ར་ང་བཅས་ར་གི་ཏེ་ད་ཅི་ཞུ་དོ་བཟུམ་སྦེ་གཞུང་དབུ་བརྙེས་ཞིནམ་ལས་མི་དབང་མངའ་བདག་རིན་པོ་ཆེ་གིས་ད་གནང་ཟེར་ཞིནམ་ལས་ང་བཅས་ཟེར་བའི་འབད་བའི་སྐབས་ལུ་དཀའ་ངལ་ལེ་ཤ་ཡོད་པའི་སྐབས་ལུ་ང་དག་པ་ཅིག་མདོར་བསྡུས་ཅིག་སྦེ་ཞུ་གེ་ཞུ་ནི་ལགས། ཡོདཔ་ཅིག་ང་ཤེས་ཤེས་ད་ཅིག་སྦེ་ཆ་བཞག་སྟེ་སྦེ་ཞུ་གེ། དང་པ་དང་པ་ར་ཏེ་མ་ང་ར་དངོས་སུ་བློན་པོ་སྦེ་མ་འགན་ཁག་ཕོག་སྟེ་གི་སྦེ་མ་འགྱོ་བའི་ནམ་དེ་ལུ་དང་པ་ར་ང་བཅས་ར་ག་ཅི་མཐོང་ཡི་ཟེར་བ་ཅིན་འདི་ང་བཅས་ར་གི་ཕྱོགས་བསྡུས་མ་དངུལ་ཟེར་ཀོན་སོ་ལི་ཌེ་ཊེཌ་ཨེ་ཀའུནཊ་ཨ་ནི་ཕྱོགས་བསྡུས་མ་དངུལ་ནང་ཏེ་ང་བཅས་ར་གི་རྒྱུན་སྐྱོང་གི་ཟད་འགྲོ་འབད་རུང་ལཱ་འདི་ཚུ་ག་ཅི་ར་འབད་རུང་ཨ་ནི་ནང་ད་ལྟོ་ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ཏི་རུ་ཡོད་མི་འདི་ཚུ་ག་ར་ཨ་ནཱ་བཙུགས་དགོ་ཞུ་ནི་ལགས། ཨ་ནཱ་བཙུགས་མི་ནང་ལུ་ཏེ་ང་བཅས་བལྟ་བ་ཅིན་ཏེ་ཕྱོགས་བསྡུས་མ་དངུལ་ནང་ཏི་རུ་འདི་ཚུ་གནམ་མེད་ས་མེད་ག་ནི་ཡང་མེད། ཏེ་དེ་མ་ཚད་དེ་ལས་ང་བཅས་ར་གི་དངུལ་འབབ་ཟེར་ཀེཤ་ཕོ་ལོ་ཏེ་ཟླཝ་རེ་རེ་ལུ་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཞི་གཡོགཔ་འདི་ཚུ་ལུ་རྒྱུན་སྐྱོང་གི་མ་དངུལ་འདི་ཚུ་བཏང་པའི་སྐབས་ལུ་ཟླཝ་རེ་རེ་ལུ་ང་བཅས་ག་ཅི་ར་མ་དགོ་དེ་འབད་རུང་ཡོདཔ་ཅིག་ཏི་རུ་ཐེར་འབུམ་གཉིས་ལྷགཔ་ཅིག་ཏི་རུ་ཐེར་འབུམ་གཉིས་དང་ས་ཡ་400དེ་ཅིག་དགོཔ་ཨིན་པས་ཞུ་ནི་ལགས། ཏེ་འདི་ཚུ་ཡང་མེདཔ། འདི་མེདཔ་མ་ཚད་ཏེ་དེ་ལས་ཏེ་ང་བཅས་ར་གིས་བལྟ་བའི་སྐབས་ལུ་ཏེ་ང་བཅས་རྒྱུན་སྐྱོང་གི་མ་དངུལ་འདི་ཚུ་ལག་ལེན་འཐབ་ད་འཐབ་པའི་སྐབས་ལུ་ཨ་ནི་ཏི་རུ་འདི་ཚུ་ཡང་ང་བཅས་ར་གིས་མང་ཤོས་ར་ཏེ་ང་བཅས་ར་གི་བེངཀ་ནང་ལས་ཨོ་ཝར་ཌྲེཕཊ་འདི་ཚུ་ལེན། དེ་ལས་ང་བཅས་ར་གི་ཊེ་ཟ་རི་བིལ་ཟེར་ཊེ་ཟ་རི་བིལ་ལེན་མི་ཏེ་ང་ར་གིས་འདི་སྒང་བལྟ་བ་ད་ཡོདཔ་ཅིག་ཐེར་འབུམ་13ཅིག་ཏེ་འདུག་ཞུ་ནི་ལགས། ཨ་ནི་འབདཝ་ད་ང་ར་འདི་ས་གོ་སྦོམ་ཅིག་ལང་སྟེ་གི་སྦེ་ཏེ་ག་དེ་སྦེ་ང་བཅས་སྦེ་ག་དེ་སྦེ་འབད་ཚུགས་ག་ཟེར་ཏེ་བློན་ཆེན་གྱིས་སྦེ་ཏེ་ང་ལུ་ཏེ་རྒྱལ་ཁབ་ཀྱིས་སྦེ་ང་ལུ་བློ་གཏད་དེ་གི་སྦེ་དངོས་སུ་བློན་པོ་སྦེ་གོ་སྐབས་གནང་། གོ་སྐབས་ཨ་ནི་འབད་བའི་ནམ་དེ་ལུ་ཏེ་ག་དེ་སྦེ་འབད་ཚུགས་ག་ཟེར་ས་གྱང་སྦོམ་ཅིག་ལང་ཡི་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་དེ་ལས་ཁག་ཆེ་ཤོས་ཅིག་འདི་ང་བཅས་ར་གསོག་འཇོག་མ་དངུལ་གསོག་འཇོག་ང་བཅས་ར་གི་ཏི་རུ་ཡོདཔ་ཙམ་ཅིག་མི་བཏུབ་པས། ང་བཅས་ར་གི་རྒྱལ་ཁབ་ཀྱི་ཕྱིའི་མ་དངུལ་འདི་ཚུ་ཕྱིའི་གསོག་འཇོག་གི་མ་དངུལ་སྦོམ་དགོ་པས་ལགས། ཏེ་ང་བཅས་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་ཏེ་མ་དངུལ་ག་ཅི་ར་མེད་དེ་འབད་རུང་ཟླཝ་12ཀྱི་ང་བཅས་ཨེ་སེན་ཤལ་དགོས་མཁོ་ཁག་ཆེ་བའི་གི་ཅ་ལ་འདི་ཚུ་ཉོ་ནི་གི་དོན་ལས་ཡོདཔ་ཅིག་ཌོ་ལར་ས་ཡ་603དེ་ཅིག་དགོཔ་ཨིན་མས། ཏེ་འདི་སྒང་ང་གིས་ཨ་ནི་རྩིས་ལེན་པའི་སྐབས་ལུ་ཌོ་ལར་ས་ཡ་596ཙམ་ཅིག་འདུག་ཞུ་ནི་ལགས། དེ་མ་ཚད་ང་བཅས་ཀྱི་ཚ་བའི་གི་ནམ་དུས་ལུ་ལོ་ཉིནམ་བཞི་དང་ལྔ་གི་བར་ན་ར་ཏེ་ང་བཅས་ར་གི་རྒྱ་གར་གཞུང་ལུ་རྒྱ་གར་གཞུང་གི་དངུལ་ཁང་གི་ལྟེ་བ་སེན་ཊྲལ་བེངཀ་རི་ཛརབ་བེངཀ་ཨོཕ་ཨིན་ཌི་ཡ་ལུ་ཏེ་ཌོ་ལར་ས་ཡ་200དེ་ཅིག་ཏེ་ལོག་སྤྲོད་དགོཔ་གི་དུས་ཚོད་འདི་ཚུ་ལྷོད་དེ་འདུག་ཞུ་ནི་ལགས། ང་ར་གནམ་མེད་ས་མེད་ཚ་གྱང་ལང་ཡི། ཏེ་འདི་ཤེས་མི་ཅིག་འདི་ད་ང་བཅས་ར་གི་ང་བཅས་ར་བཙག་འཐུ་གི་སྐབས་ལུ་འབད་བ་ཅིན་འདི་ཏེ་ང་བཅས་ར་གི་འཆར་གཞི་12པ་ནང་ག་ར་གིས་མཁྱེན་ས་ཨིན། ཐེར་འབུམ་512ཡོད་ཟེར་ང་བཅས་ག་ར་གིས། ཏེ་ཨ་ནི་འབད་བའི་སྐབས་ལུ་མི་སེར་གྱིས་འབད་རུང་ཡང་ད་ཐེར་འབུམ་512འདི་ཡར་ཤ་ཤབ་ཤ་ཤབ་སྦེ་དོ་བཟུམ་ཡོདཔ་མས་ཟེར་ཐུགས་བསམ་བཞེས་མས་པ་ལགས། དེ་འབདཝ་ད་ལུ་ཨ་ནི་འཆར་གཞི་འདི་ཚུ་ཡང་མ་པ་ལེགས་ཤོམ་སྦེ་ཨ་ནི་ང་བཅས་ཀྱིས་མ་འགྱོ། དེ་ལས་ཏེ་དངུལ་འདི་ཚུ་ག་ནི་ཡང་མེད་པར་ཚ་གྱང་སྦོམ་ཅིག་ཨ་ནི་གིས་ལང་ཡི་ཞུ་ནི་ལགས། ལགས་སོ་ལགས་སོ། མི་རྗེ་གིས་ཁག་ལེ་ཤ་ཅིག་གསུངས་པའི་ནང་ལས་ང་ར་གིས་འདི་ཚུ་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་ཅི་འདི་རྒྱུན་སྐྱོང་གི་ཟད་འགྲོ་བཏང་དགོཔ་ཕྱོགས་བསྡུས་ནང་ལུ་ཏེ་བང་མཛོད་ནང་ལུ་གང་མེན། བཏངམ་ད་ལུ་ཐབས་ཆག་སི་སི་སྨོ་ལགས། གནས་སྟངས་དཀའ་ངལ་ལེ་ཤ་ཐོན་ཐོན་པའི་གི་ལོ་རྒྱུས། ད་ལན་གསོག་འཇོག་གི་ཐད་ཁར་འབད་རུང་གནམ་མེད་ས་མེད་ཐབས་ཆག་སི་སི་ཡོད་པའི་གི་ལོ་རྒྱུས། དེ་བཟུམ་སྦེ་ཏེ་ཁག་བཞི་དེ་ཅིག་སོང་འབདཝ་ད་ལུ་དཀའ་ངལ་འདི་ལེ་ཤ་ཅིག་ར་འདུག་ནུག་ཟེར། ད་ད་རེས་མི་རྗེ་གི་དབུ་ཁྲིད་ཀྱི་འོག་ལུ་སྦེ་དངུལ་རྩིས་ལྷན་ཁག་འདི་ལོ་གཅིག་ལྷག་འབདཝ་ད་ལུ་དེ་ཚུ་ལེགས་བཅོས་གནང་དགོ་ཡོདཔ་ལགས། འགན་ཁུར་འདི་མི་རྗེ་གིས་བཞེསཔ་ལས་བརྟེན་ཏེ་གིས་སྦེ་དེ་ཚུ་གདོང་ལེན་འབད་ནི་གི་གོ་སྐབས་ཅིག་ག་དེ་སྦེ་ཤར་ཡི་ག་ཟེར། ལེགས་བཅོས་གནང་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས་སོ། མ་པ་ད་ཁག་ཆེ་ཤོས་ཅིག་འདི་ང་བཅས་རའི་རྒྱལ་ཁབ་ནང་ཏེ་བཀའ་དྲིན་ཅན་གྱི་མགོནམ་མི་དབང་མངའ་བདག་རིན་པོ་ཆེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་རྒྱ་གར་གཞུང་དང་ཏེ་རྒྱལ་ཁབ་གཞན་མི་དང་གཅིག་ཁར་མཐུན་ལམ་དམ་ཟབ་ཧྲགཔ་ལས་བརྟེན་ཏེ་གིས་སྦེ་ཅིག་ང་བཅས་ར་གི་ཏེ་ཨ་ནི་མ་དངུལ་འདི་ཚུ་ཐོབ་ནི་གི་དོན་ལས་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་སྦོམ་བྱུང་ཡི་ཞུ་ནི་ལགས། དེ་མ་ཚད་ང་བཅས་ར་འབྲུག་གི་མི་རྗེ་བློན་ཆེན་ཌོག་ཊར་ཚེ་རིང་སྟོབས་རྒྱས་ཏེ་ཁོ་ར་གིས་སྦེ་ང་བཅས་ར་གི་རྒྱ་གར་གྱི་སྲིད་བློན་ན་རེན་དྲ་མོ་དི་དང་གཅིག་ཁར་ཏེ་ཨ་ཇོ་དང་ནུ་གཅུང་གི་འདུ་ཤེས་དམ་ཟབ་ཡོདཔ་ལས་བརྟེན་ཏེ་གིས་སྦེ་དེ་གིས་ང་བཅས་ལུ་ཏེ་མ་དངུལ་འདི་ཚུ་ཐོབ་ནི་གི་འདི་ཚུ་གནམ་མེད་ས་མེད་འཇམ་ཅིག་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ར་གི་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་མི་ང་བཅས་ར་དྲག་ཤོས་དྲུང་ཆེན་འབད་རུང་འདྲ་བས་ང་མདོ་ཆེན་དང་དེ་ལས་གཞན་འགོ་དཔོན་འདི་ཚུ་གིས་འབད་རུང་ཡང་ཏེ་ལྷག་བསམ་རྣམ་དག་གི་སྒོ་ལས་ང་བཅས་ར་གི་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་དོན་ལུ་ཏེ་ལཱ་འདི་ཚུ་ཕྱག་ལཱ་འདི་ཚུ་འབད་དེ་གིས་སྦེ་ང་ལུ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཨ་ནི་འདི་ཚུ་ཟེར་ང་བཅས་ཀྱིས་ཞུ་ཡི་ཞུ་ནི་ལགས། ཏེ་ང་བཅས་ར་གི་ད་ཕྱོགས་བསྡུ་གི་མ་དངུལ་ནང་མས། ཕྱོགས་བསྡུ་མ་དངུལ་ང་བཅས་ཀེཤ་ཕོ་ལོ་ཟེར་ང་བཅས་དངུལ་འབབ་འདི་ག་དེ་སྦེ་བཟོ་ནི་ཨིན་ན། མ་པ་ང་བཅས་ཨ་རྟག་ར་ལཱ་གཅིག་ཁར་འབད་ནི་འདི་གིས་ཏེ་སྔོན་མ་འབད་བ་ཅིན་ཕྱོགས་བསྡུ་མ་དངུལ་ནང་ག་དེ་འབད་དོ་ཟེར་བ་ཅིན་ད་ཏི་རུ་ཡོད་མི་འདི་ད་རང་རང་སོ་གི་ཨ་ནི་གསོག་སྟེ་འདི་ཚུ་ལུ་ཟླཝ་གསུམ་གསུམ་གྱི་ནང་ན་ལུ་ཁྱོད་ལུ་ཏི་རུ་དགོཔ་ཨ་ནེམ་ཅིག་མས། ག་ར་བཏངམ་ཨིན་མས་ལགས། ཏེ་འདི་གིས་ཏེ་ང་གིས་ཝའི་ཟླཝ་གསུམ་འདི་ཁོང་མ་འགོར་བ་ཅིན་ཏེ་དགོཔ་ད་ལུ་བཏང་པ་ཅིན་བཏུབ་པས་མེན་ན་ཟེར། ཨ་ནི་འབད་ནི་ང་བཅས་ཀྱིས་just in time release ཟེར་ཏེ་ང་ར་གི་ཏེ་དངུལ་རྩིས་ནང་ཉམས་མྱོང་མེད་དེ་ར་འབད་རུང་ཨ་ནི་ཅིག་ཏེ་ང་བཅས་ར་གིས་ཏི་རུ་དགོ་པས་ཟེར་བཏང་གེ་ཟེར། དེ་འབད་ནི་འདི་གིས་ཏེ་ད་ལྟོ་འབད་བ་ཅིན་ཏེ་ང་བཅས་ཀྱིས་དགོ་པས་ཟེར་མེན་པར་ཏེ་ད་རིས་དགོ་པ་ཅིན་ད་རིས་ར་བཏང་ཚུགསཔ་སྦེ་ད་ལྟོ་ང་བཅས་ཀྱིས་ཨ་ནི་སྦེ་བཟོ་ཡི་ཞུ་ནི་ལགས། ང་བཅས་ཀེཤ་ཕོ་ལོ་ང་བཅས་ར་གི་དངུལ་འབབ་ཀྱི་འཛིན་སྐྱོང་གི་ལཱ་རིམ་པ་འདི་བཟོ་སྟེ་གིས་སྦེ་དེ་གིས་གནམ་མེད་ས་མེད་ང་བཅས་ཕན་པ་སྦོམ་བྱུང་ཡི་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ཀྱི་ད་འཆར་གཞི་13པ་གི་ལས་སྣ་འདི་ཚུ་ད་ཅི་ཞུ་བཟུམ་སྦེ་ཏི་རུ་འདི་ཚུ་ཐོབ་ནི་འདི་ཚུ་ཨ་ནི་སྦེ་ཐོབ། དེ་ལས་ཏེ་ང་བཅས་ར་གི་གསོག་འཇོག་མ་དངུལ་འབད་རུང་འདྲ། གསོག་འཇོག་མ་དངུལ་འདི་ཏེ་ང་བཅས་ར་གི་གོ་ས་ད་དཔེར་ན་འབད་བ་ཅིན་ང་བཅས་ར་གི་ལཱ་འདི་ཚུ་འབད་བའི་སྐབས་ལུ་ཏེ་ཌོ་ལར་གྱི་ཐོག་ལས་ང་བཅས་ཡུ་ཨེསི་ཌོ་ལར་ཐོབ། ཌོ་ལར་གྱི་ཐོག་ལས་ཨིན་ཌི་ཡཱན་རུ་པིས་ཐོབ་མི་འདི་ཚུ་གི་ནང་ཨ་ནི་ཏི་རུ་ཐོབ་མི་འདི་ང་བཅས་ར་རྒྱལ་ཁབ་ནང་ལུ་ལཱ་འབད་བའི་སྐབས་ལུ་ང་བཅས་འབྲུག་པའི་གི་ཏི་རུ་སྤྱོད་དེ་གིས་སྦེ་ག་དེ་མང་མང་བཟོ་ནི་གི་ཐབས་ཤེས་འདི་ཚུ་བཏོན་ཏེ་གིས་སྦེ་ཏེ་སྔོན་མ་འབད་བ་ཅིན་ང་བཅས་ག་ར་གིས་མཁྱེན། ང་བཅས་ར་གི་ཏེ་སྣུམ་འཁོར་འདི་ཚུ་ནང་འདྲེན་འཐབ་མ་ཆོག། བཟོ་སྐྲུན་འདི་ཚུ་ཏེ་ག་ར་བཀག་དམ་སྦེ་བཞག་སྦེ་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ཚར་གཅིག་འདི་སྣུམ་འཁོར་གྱི་འདི་ཚུ་ཡང་ཚར་གཅིག་འདི་ང་བཅས་ཀྱིས་ཟླཝ་དྲུག་དེ་ཅིག་འདི་ང་བཅས་ཀྱིས་འབད་མ་ཚུགས། ཨིན་དེ་ར་འབད་རུང་ཨ་ནི་འདི་ཚུ་བཀག་དམ་འདི་ཚུ་ཡང་སྒོ་ཕྱེ་སྒོ་ཕྱེ་ཏེ་དེ་ལས་ང་བཅས་ར་གིས་ལེགས་ཤོམ་སྦེ་འབད་དེ་གིས་སྦེ་ད་གསོག་འཇོག་འབད་རུང་ཡང་ད་སྔོན་མ་གསོག་འཇོག་ཌོ་ལར་ས་ཡ་597 96ཡོད་ས་ལས་ད་ལྟོ་འབད་བ་ཅིན་ཡོདཔ་ཅིག་ང་བཅས་ར་གི་ཡོདཔ་ཅིག་ཏེ་རེས་སྐབས་ང་བཅས་ཀྱི་ས་ཡ་900ལྷགཔ་ཅིག་ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཟེར་ཨ་ནི་སྦེ་ཞུ་ནི་ཨིན་ལགས། དེ་ལས་གཞན་མི་ཅིག་འདི་ད་ཅི་ཏི་རུ་གི་ནམ་ལུ་འབད་རུང་ཡང་ད་ང་བཅས་ར་གི་ཏེ་གཞུང་བསྐུལ་བསྒྲགས་ཀྱི་སྐབས་ལུ་འབདན་ང་བཅས་ཀྱིས་གནམ་མེད་ས་མེད་ཨ་ནི་ཁས་བླངས་འདི་ཚུ་སྦེ་ཁས་བླངས་ཁག་ཆེ་ཤོས་ཅིག་འདི་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15འགོ་བཙུགས་ནི་ཨིན་ཟེར། འདི་ཡང་ད་ཅི་ཞུ་དོ་བཟུམ་སྦེ་ཏེ་བློན་ཆེན་ཁོ་ར་གིས་སྦེ་མར་ཁོང་རྒྱ་གར་འདི་ཚུ་ལུ་སྦེ་རྒྱ་གར་གྱི་ཏེ་ཨ་ནི་ང་བཅས་ག་ར་ཏི་རུ་འདི་ཚུ་ཐོབ་སྦེ་ལཱ་འདི་ཚུ་ག་ར་འབད་དེ་གིས་སྦེ་ད་ལྟོ་འབད་བ་ཅིན་ང་བཅས་ཀྱི་དཔལ་འབྱོར་འདི་ཚུ་ཨ་ཙི་ཅིག་ལེགས་བཅོས་འགྱོ་དོ་བཟུམ་སྦེ་ཨ་ནི་འདི་ཚུ་ཚོར་སྣང་ང་ར་གིས་ཨ་ནེ་སྦེ་བྱུང་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། དཀའ་ངལ་ལེ་ཤ་འདུག། དཀའ་ངལ་དང་བསྟུན་ཏེ་སྦེ་གི་གདོང་ལེན་ཐབས་ཤེས་གནས་སྐབས་སུ་མ་འདྲཝ་བཏོན་ལས་བརྟེན་ཏེ་གིས་སྦེ་ད་རེས་ལེགས་ཤོམ་འགྱོ་དོ་ཟེར་གྱི་གནས་ཚུལ་བཟང་པོ་ཅིག་ཨིན་པས། བཀའ་དྲིན་ཆེ་ཟེར། ཨིན་རུང་ད་ནཱ་ཚུན་ཚོད་བཞུགས་པའི་སྐབས་ལུ་ཡོད་ཚད་ཅིག་སྟབས་མ་བདེཝ་ཙང་ཙ་ར་ཞུ་དགོ་པས་ཟེར། སྟབས་མ་བདེཝ་ཚུ་ཏེ་ད་རེས་གོ་སྐབས་ཐོབ་ད་མ་ཞུ་ནི། ཏེ་ལོག་ཤུལ་ལས་ཞུ་ནི་གི་གོ་སྐབས་མི་ཐོབ་པས་ཟེར། ཨ་ནི་འབདཝ་ད་མི་རྗེ་ཅིག་ད་རྩིས་ལོ་གཅིག་ནང་ལུ་ང་བཅས་ར་འཆར་དངུལ་བགོ་བཀྲམ་གནང་། དེ་ལས་ལྷན་ཁག་ལས་ཏི་རུ་འདི་ཚུ་ཏེ་གཙུག་སྡེ་ཁག་ནང་ལས་ཕར་བཏང་། རྩིས་ལོ་མཇུག་བསྡུཝ་ད་ལུ་གཙུག་སྡེ་ཁག་གིས་ཏེ་འཆར་དངུལ་བགོ་བཀྲམ་ཐོབ་མི་ཚུ་ལག་ལེན་འཐབ་མ་ཚུགས་པར་ལོག་གཞུང་ལྟེ་བ་ལུ་འོང་དགོ་མི་གི་གནད་དོན་ཅིག་ག་ཅི་བཤདཔ་མས་ཟེར་བ་ཅིན། ད་ ད་དངུལ་རྩིས་ལྷན་ཁག་གི་མཁོ་སྒྲུབ་ཀྱི་ལམ་ལུགས་དང་རིན་བསྡུར་གྱི་ལམ་ལུགས་ཚུ་གནམ་མེད་ས་མེད་ཡུན་འགྱངས་སྦེ་ལུས་ནི་དེ་གིས་སྟབས་མི་བདེ་ཟེར། དེ་ཚུ་གིས་འབདཝ་ད་ལུ་ང་བཅས་རྩིས་ལོ་མཇུག་བསྡུཝ་ད་ལུ་འཆར་དངུལ་སྤྱོད་མ་ཚུགས་པའི་གི་དཀའ་ངལ་ཐོནམ་མས་ཟེར། མི་ཚུ་གིས་ཉག་ཉོག་ཅིག་དེ་གུ་འདུག་མས་ཟེར། འདི་དང་པ་ར་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། བདེནམ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་ཕྱག་ལཱ་གནང་དགོ་པས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས་ལགས། བཀའ་དྲིན་ཆེ་ཕུན་ཚོགས། མ་པ་ད་ཁག་ཆེ་ཤོས་ཅིག་འདི་མ་པ་རོགས་ཀྱིས་ཏེ་ཨ་ནི་བཟུམ་ཉག་ཉོག་བཏུམ་པ་ཅིན་ཏེ་ཡང་ཅིན་འབདན་ཕྱེད་བདེན་ཕྱེད་མི་བདེན་ཟེར་སླབ་སྟེ་ཡོད་སྨོ་ལགས། ཨ་ནི་བཟུམ་ཡང་ཅིན་ཕྱེད་བདེན་ཏེ་འོང་ཕྱེད་མི་བདེན་ཏེ་འོང་། ཏེ་ང་བཅས་འཆར་དངུལ་འཚོལ་བའི་སྐབས་ལུ་ང་བཅས་རྒྱུན་སྐྱོང་གི་མ་དངུལ་དང་དེ་ལས་ང་བཅས་གསར་སྒྲུབ་ཀྱི་མ་དངུལ་ཡོད་སྨོ་ལགས། ཏེ་གསར་སྒྲུབ་ཀྱི་མ་དངུལ་ལུ་བརྟེན་ཏེ་གིས་སྦེ་ང་བཅས་མཁོ་སྒྲུབ་ཀྱི་དེ་ཚུ་ལཱ་འབད་དགོ་པས། མ་པ་སྔོན་མ་འབད་བ་ཅིན་ང་བཅས་ར་གི་ང་བཅས་འཆར་དངུལ་གྱི་བགོ་བཀྲམ་འབད་བའི་སྐབས་འདི་ལུ་ཏེ་ཁོང་གིས་པོརོ་པོ་ཟལ་ཡར་དངུལ་རྩིས་ལྷན་ཁག་ལུ་བཙུགས་པའི་ནམ་དུས་ལུ་ང་བཅས་ཀྱིས་ཨ་ནི་ཌི་ཊེལ་པྲོ་ཇེཀཊ་རི་པོརཊ་ཟེར་ལས་འགུལ་གྱི་ཁ་གསལ་སྙན་ཞུ་འདི་ཚུ་བཙུགས་ནི་གི་ཨ་ནི་མིན་འདུག་ཞུ་ནི་ལགས། དེ་ལས་ད་རུང་ང་བཅས་ཨི་ནི་ཤལ་པྲོ་ཇེཀཊ་ཌོ་ཀུ་མེནཊ་ཟེར་སྔོན་འགོ་གི་ལས་འགུལ་གྱི་སྔོན་འགོ་གི་ཨ་ནི་ཡིག་ཆ་འདི་ཚུ་ཡང་ག་ར་ཨ་ནི་འདི་ཚུ་ཆ་ཚང་མེད་པ་ཅིན་ད་ང་བཅས་ར་གི་ནང་འཁོད་ཀྱི་གྲུབ་པའི་གི་ང་བཅས་ར་གཞུང་གི་མ་དངུལ་ལས་ཨིན་པ་ཅིན་འདི་ང་བཅས་གནམ་མེད་ས་མེད་དྲི་བ་བཀོད་ནི་མེད་པ་ལགས། ཁྱེད་ལཱ་ཨ་ནི་འབད་ནི་མས་ཏི་རུ་འདི་ཚུ་བཏང་སྟེ་ར། དེ་འབདཝ་ད་ལུ་ང་བཅས་ཕྱིའི་གི་གྲོགས་རམ་ད་འཛམ་གླིང་དངུལ་ཁང་ལས་འབད་རུང་འདྲ་བས། ལྷོ་ཨེ་ཤི་ཡའི་གི་ལུང་ཕྱོགས་ཀྱི་དངུལ་ཁང་ལས་འབད་རུང་འདྲ་བས། ཏེ་རྒྱ་གར་གཞུང་གི་མ་དངུལ་འདི་ཚུ་འབད་རུང་ཡང་ཏེ་ཁོང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཌི་ཊེལ་པྲོ་ཇེཀཊ་རི་པོརཊ་འདི་ཚུ་དགོ་པས། ཨི་ནི་ཤལ་པྲོ་ཇེཀཊ་ཌོ་ཀུ་མེནཊ་འདི་ཚུ་དགོ་པས་ཡོད། དེ་ལས་ང་བཅས་ར་གི་ད་ཤེས་མི་གི་འདི་ཚུ་འབད་བ་ཅིན་ང་བཅས་ར་གི་ཨ་ནི་མཁོ་སྒྲུབ་ཀྱི་ལམ་ལུགས་འདི་ཚུ་ཡང་ད་འཛམ་གླིང་དངུལ་ཁང་གི་འདི་ཚུ་འབད་དགོ་ནི་འདི་གིས་ཏེ་ཅིག་ཨ་ནི་ལམ་ལུགས་གནས་མི་འདི་ཅིག་འདི་འོང་འདི་ཨིན་མས་ཞུ་ནི་ལགས། ཨིན་ཏེ་ར་འབད་རུང་ད་ལྟོ་ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་འདི་མ་ཚད་ན་ཧིང་ང་བཅས་ར་གི་ཚོགས་ཐེངས་གཉིས་པའི་སྐབས་ལུ་ཡང་ང་བཅས་ཀྱི་རྒྱལ་ཡོངས་ཚོགས་འདུ་ནང་ཡང་ཨ་ནི་གི་གསུང་གྲོས་བྱུང་ཡི། མཁོ་སྒྲུབ་ཀྱི་འདི་ཚུ་ང་བཅས་འབད་དགོ་པས་ཟེར། ཏེ་ད་ལྟོ་ང་བཅས་གཞུང་གི་ཁ་ཐུག་ལས་འབད་རུང་ཡང་ཨ་ནི་མཁོ་སྒྲུབ་འདི་ང་བཅས་ར་གིས་ལེགས་ཤོམ་སྦེ་ལེགས་བཅོས་འབད་ནི་གི་འདི་ཚུ་ང་བཅས་ཀྱིས་འབད་དོ་ཞུ་ནི་ལགས། ད་ལྟོ་འབད་བའི་བསྒང་ར་ཡོད། ཏེ་མཁོ་སྒྲུབ་ཀྱི་འབད་བའི་སྐབས་ལུ་དེ་ལས་ཤེས་མི་ཅིག་མཁོ་སྒྲུབ་འབད་བའི་སྐབས་ལུ་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་འདི་ད་ཨ་ནི་རིན་བསྡུར་གྱི་གསལ་བསྒྲགས་འདི་ཚུ་འབད་རུང་ཡང་དུས་ཚོད་འདི་ཚུ་སྔོན་མ་ད་ཟླཝ་གཅིག་འགོར་བ་ཅིན་ཨ་ནི་གི་ཕྱེད་ཀ་བརྒྱ་ཆ་50་དེ་ཅིག་བཏོག་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་བཟོ་བའི་བསྒང་ཡོད། དེ་ད་ལྟོ་ང་བཅས་ཀྱིས་ག་ར་ཨ་ནི་ཐག་བཅད་དེ་གིས་ཨ་ནི་མ་འགྱོ་ཞུ་ནི་ལགས། དེ་ལས་ད་ང་བཅས་ར་གི་ད་ང་བཅས་འཆར་དངུལ་བཟོ་བའི་སྐབས་ལུ་ཏེ་བ་ཇེཊ་ནང་པོརོ་པོ་ཟལ་འབག་པའི་སྐབས་ལུ་ར་ཏེ་ཤུལ་མ་མ་བཞག་པར་འབད་ཞིནམ་ལས་ཁ་གསལ་སྙན་ཞུ་དང་དེ་ལས་ལས་འགུལ་གྱི་སྔོན་འགོ་གི་ཡིག་ཆ་འདི་ཚུ་སྔོན་མ་ར་ར་ཏེ་བཙུགས་ཏེ་འདི་ཚུ་གི་ཨ་ནཱ་བཙུགས་དགོ་པས། བཙུགས་ཡོད་པ་ཅིན་དེ་ལས་ང་བཅས་ཀྱིས་བ་ཇེཊ་ཨེ་པུརུབ་འབདཝ་ཅིག་དེ་ལས་ཁོང་གིས་ལཱ་འདི་ཚུ་མགྱོགས་པ་ར་འབད་ཚུགས་ཟེར། ང་བཅས་ར་གིས་འབད་རུང་ཡང་ད་དུས་ཅི་འབད་བ་ཅིན་ང་བཅས་ཀྱིས་འབད་རུང་ཡང་ཨ་ཙི་མགྱོགས་སུ་ཅིག་སྦེ་འབད་ཚུགས་འོང་ཟེར་ང་ར་གིས་ཨ་ནཱ་བློ་འདི་པ་ཨ་ཙི་ཅིག་ཡོད་ཞུ་ནི་ལགས། ཨ་ནི་ཅིག་ང་བཅས་གཞུང་གིས་འབད་རུང་ཡང་ཨ་ནི་ཅིག་ལེགས་བཅོས་འབད་དེ་གིས་སྦེ་འབད་ཚུགས་འོང་ཟེར། དེ་ལས་ཤེས་མི་ཅིག་འདི་ང་བཅས་བར་མཚམས་བསྐྱར་ཞིབ་ཟེར་ཏེ་ལོ་ཨ་ནི་ནང་ལུ་ལོ་ཟླཝ་12་ཀྱི་ནང་ལུ་ཟླཝ་དྲུག་ཟེར་ཟེར་དང་ཤ་ནཱ་གིས་གསུངས་མི་འདི་བར་མཚམས་བསྐྱར་ཞིབ་ནང་ལུ་ཡོདཔ་ཅིག་ཨིན། ད་འཆར་གཞི་13པ་གི་ལོ་ངོ་དང་པ་འདི་དབྱིན་ཟླ་བདུན་པ་ལས་འགོ་བཙུགས་དབྱིན་ཟླ་དྲུག་པ་དུས་ཅི་གི་དྲུག་པ་ནང་རྫོགསཔ་ཨིན་སྨོ་ལགས། ཨ་ནི་ཏེ་ཨ་ནི་གི་བར་མཚམས་བསྐྱར་ཞིབ་འབད་དེ་གིས་སྦེ་ལཱ་འདི་ཚུ་ག་དེ་འབད་དོ་ག་ང་བཅས་བལྟ་འབདཝ་ད་ལུ་ནཱ་གིས་གསུངས་བཟུམ་སྦེ་ར་མ་པ་ང་བཅས་ཀྱིས་ད་ལྟོ་ཨ་ནི་ང་བཅས་འཆར་དངུལ་ཟད་འགྲོ་བཏང་ཐངས་འདི་ཨ་ཙི་ཉུང་ཀུ་ཙམ་ཅིག་འདུག། དེ་འབདཝ་ད་ལུ་ད་ལྟོ་འབད་བ་ཅིན་ཨ་ཙི་ཅིག་ཤུལ་མ་འདི་ད་ཨ་ནི་བ་ཡང་དྲགཔ་ཐོན་ནི་གི་ང་བཅས་གོ་སྐབས་འདི་ཚུ་བཏོན། ཏེ་མཁོ་སྒྲུབ་ཀྱི་ལམ་འདི་ཚུ་ལེགས་ཤོམ་སྦེ་བཏོན། དེ་ལས་གཅིག་འདི་ང་བཅས་ཀྱིས་ད་ཨ་ནི་ད་བཟོ་སྐྲུན་འབད་མི་གི་ཀོན་ཊེཀ་ཊར་འདི་ཚུ་ལཱ་འབད་མི་འདི་ཚུ་ཡང་ད་ཨ་ནི་སྔོན་མ་བཟུམ་སྦེ་ཨ་རྟག་ར་ཏེ་འབད་བ་ཅིན་མི་བཏུབ་པས་ཟེར། ཏེ་ཀོན་ཊེཀ་ཊར་འདི་ཚུ་འབད་རུང་ལཱ་ལེགས་ཤོམ་འབད་མི་འདི་ཚུ་གྲུབ་འབྲས་ལེགས་ཤོམ་སྟོན་མི་འདི་ཚུ་སྤུས་ཚད་ལེགས་ཤོམ་སྟོན་མི་འདི་ཚུ་གི་རེ་ཀོཌ་འདི་ཚུ་ང་བཅས་Bhutan Construction and Transport Authorities འདུག་སྨོ་ལགས། ང་བཅས་ར་གི་ཨ་ནི་བཟོ་སྐྲུན་དང་ སྐྱེལ་འདྲེན་དབང་འཛིན། སྐྱེལ་འདྲེན་དབང་འཛིན་གྱིས་སྦེ་ཁོང་གིས་ཨ་ནི་རེ་ཀོཌ་འདི་ཚུ་བཞག། ཏེ་ཤུལ་མ་འབད་བ་ཅིན་ཁོ་ར་ལཱ་ལེགས་ཤོམ་འབད་བ་ཅིན་དེ་རུང་ང་བཅས་མངམ་བྱིན་བཏུབ་སྦེ་བཟོ་གནང་ཟེར་ད་ལྟོ་ང་བཅས་ཀྱིས་ཨ་ནི་སྦེ་ལཱ་འབད་དོ་ཞུ་ནི་ལགས། དེ་མེན་པ་ཅིན་འདི་ང་བཅས་ལཱ་སྔོན་མ་བཟུམ་སྦེ་ར་ཏེ་ད་ག་ར་འདྲན་འདྲ་བྱིན་དགོ་ཟེར་དེ་རུང་ཡང་ཏེ་ལིསཊ་ཀོསཊ་ནང་འགྱོ། དེ་ལས་ཨ་ནི་འབད་བ་ཅིན་མི་བཏུབ་པས་ཟེར། ད་ preferred contractors list ཨ་ནི་བཞག་སྟེ་གིས་སྦེ་ཨ་ནི་ཚུ་འབད་གནང་ཟེར་ད་ལྟོ་ང་བཅས་ཀྱིས་ཨ་ནི་རིན་བསྡུར་གྱི་ཨ་ནི་མཁོ་སྒྲུབ་ཀྱི་ནང་ལུ་བསྟུན་གྲོས་འདི་ཚུ་ཨ་ནི་སྦེ་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རིན་བསྡུར་གྱི་དུས་ཚོད་ཚུ་ཡང་བདེ་སྒྲིག་འབད་དོ་ཟེར་གསུངས་གནང་མི་སྦེ་དེ་བཟུམ་སྦེ་ཁག་འབག་གི་ལཱ་འབད་ཐངས་ཚུ་ཡང་དབྱེ་ཞིབ་གནང་སྟེ་གིས་སྦེ་སང་ཕོད་འབད་བ་ཅིན་ ཏེ་རྩིས་ལོ་འཆར་གཞི་13 པའི་གི་རྩིས་ལོ་གཉིས་པམ་འདི་ནང་འབད་བ་ཅིན་འཆར་དངུལ་འདི་ཚུ་ད་རིས་བ་དྲག་སྦེ་ལག་ལེན་འཐབ་ཚུགས་པའི་གི་རེ་བ་ཡོདཔ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། སང་ཕོད་ཨམ་ཅིག་ཁར་ཨ་ནི་བཟུམ་མའི་གི་གནད་དོན་ལོག་སྟེ་མི་ཐོན་འོང་མནོ་བའི་གི་རེ་བ་ཡོད་ཟེར་མི་ཅིག། དེ་ལས་གཅིག་འདི་ད་རེས་འཆར་གཞི་13 པའི་གི་ནང་ལུ་ཏེ་མ་པ་ཏི་རུ་འཚོལ་ནི་ནང་ལུ་འདི་དཀའ་ངལ་ལེ་ཤ་ཡོད་ཟེར་གསུངས་ཏེ་ཨིན་རུང་ཐབས་ཤེས་བཏོན་དོ་ཟེར་མི་ཅིག་གིས་གསུངས་གནང་ཡི་ལགས། ཏེ་ང་བཅས་ར་གི་འཆར་དངུལ་བགོ་བཀྲམ་གྱི་ཚད་གཞི་འདི་ཚུ་དང་ཕར་དང་ཚུར་རྐྱབ་རྐྱབ་པའི་གི་སྙན་ཞུ་འདི་ཚུ་མཇལཝ་ད་ད་རེས་སྟབས་གཅིག་གནང་སྦྱིན་ཟེར་སྟབས་གཅིག་ཁར་སྦེ་གནང་སྦྱིན་བོ་ལོག་གརཱནཊ་མ་གནང་དོ་བ་སྨོ་ལགས། ཨ་ནི་ཚུ་འབོར་ཆེ་ཏོག་ཏོ་སྦེ་གནང་ནི་ཨིན་པས་ཟེར། ཨིནམ་ད་ལུ་འཕྲལ་ཁམས་ཅིག་ཁར་རྩིས་ཞིབ་ཀྱི་སྙན་ཞུ་ཅིག་ག་དེ་སྦེ་ཐོན་ཡི་ཟེར་བ་ཅིན་རྩ་གནས་གཞུང་གི་གཙུག་སྡེ་ཁག་གིས་ང་བཅས་ར་འཆར་དངུལ་འདི་ལག་ལེན་འཐབ་ད་ལུ་གཙོ་རིམ་དང་འཁྲིལ་ཏེ་གིས་སྦེ་ལག་ལེན་མ་འཐབ་པས་ཟེར་གྱི་སྙན་ཞུ་ཅིག་ཏེ་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར། ཨ་ནི་འབདཝ་ད་ལུ་དང་པ་ཅིག་ཏི་རུ་མིན་འདུག་ས་ཡོད་མི་འདི་བཏང་བཏང་མི་འདི་དགའ་ཐོབ་སྦེ་རྩིས་དེ་ཆེམ་ཅིག་མེད་པར་ཨ་ནི་སྦེ་བཏང་དོ་འདྲས་ཟེར་གྱི་ཏེ་ཐེ་ཚོམ་ཆགས་མི་ལེ་ཤ་འདུག་ལགས། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་གནང་སྦྱིན་གྱི་ཤུལ་ལས་ཏེ་ལག་ལེན་འཐབ་དགོ་ས་འཐབ་ཟེར་རྩིས་བདའ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཨ་ནི་ཅིག་ལགས་སོ། ལགས་སོ། བཀའ་དྲིན་ཆེ་ཕུན་ཚོགས། ཨ་ནི་མ་པ་ད་ཅི་ནཱ་གིས་གསུངས་མི་འདི་ང་བཅས་ཀྱི་ཨ་ནི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་Royal Audit Authority གི་ད་ལྟོ་ཨ་ནི་སྙན་ཞུ་ཐོན་མི་འདི་ད་ལྟོ་གི་མེན་པར་འབད་ཞིནམ་ལས་སྔོན་མ་གི་རྩིས་ལོ་2022་དང་23གྱི་ཨིན་པས་ཞུ་ནི་ལགས། ཨིན་དེ་ར་འབད་རུང་ཏེ་ཨ་ནི་གི་ཏེ་ཁོང་གིས་སྙན་ཞུ་བཀོད་མི་ནང་ལུ་སྙན་ཞུ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ལེགས་བཅོས་འདི་ཚུ་འབད་དོ་ཞུ་ནི་ལགས། ཏེ་ལེགས་བཅོས་འབད་མི་ཅིག་འདི་ང་བཅས་ཀྱི་ལོ་ལྟར་སྟབས་གཅིག་གནང་སྦྱིན་གྱི་ལམ་ལུགས་སྒྲིག་གཞི་ཅིག་ལམ་སྟོན་ཅིག་བཏོན་ཏེ་གིས་སྦེ་ཨ་ནི་ལུ་འབད་ཆོག། ཏེ་ཨ་ནི་འདི་ཚུ་འབད་བ་ཅིན་འབད་མི་ཆོག་ཟེར་ག་དེམ་ཅིག་འབད་ཆོགཔ་ཨིན་ན་ཨ་ནི་ཚུ་བཀོད་དེ་ཡོད་ཞུ་ནི་ལགས། མ་པ་ཏེ་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱི་ས་གནས་གཞུང་ཟེར་བའི་སྒང་ལས་ཏེ་མི་དབང་མངའ་བདག་རིན་པོ་ཆེ་གསུངས་ཏེ་འདུག། ས་གནས་གཞུང་ཟེར་བའི་གི་འདི་གནམ་མེད་ས་མེད་གཞུང་ཆུང་ཀུ་ཁག་མ་ཆེཝ་རྩ་ལས་ར་མེན་ཟེར། གཞུང་འདི་མི་སེར་གྱི་སྦོ་ལོགས་ཁར་ཡོད་པའི་གཞུང་ཨིན་ཏེ་གིས་སྦེ་ད་ལྟོ་ང་བཅས་གཞུང་གི་ཁ་ལུ་དེ་ལས་འབད་བ་ཅིན་ས་གནས་གཞུང་ང་བཅས་ར་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ཁྲོམ་སྡེ་ཚོགས་སྡེ་འདི་ཚུ་ལུ་ག་ར་ང་བཅས་ཀྱིས་གནམ་མེད་ས་མེད་གུས་ཞབས་བརྩི་བཀུར་འབད་དེ་གིས་སྦེ་ང་བཅས་ཀྱི་ཟད་འགྲོ་འདི་ཚུ་ཡང་ཏེ་འཆར་དངུལ་འདི་ཚུ་ཡང་ང་བཅས་ཀྱིས་ག་དེམ་ཅིག་མང་ཚུགས་ཅིག་ང་བཅས་ཀྱིས་འབད་དོ་ཞུ་ནི་ལགས། འཆར་གཞི་13པ་ནང་འབད་བ་ཅིན་ང་བཅས་ད་རྫོང་ཁག་དང་རྒེད་འོག་ཁྲོམ་སྡེ་འདི་ཚུ་ལུ་སྟབས་གཅིག་གནང་སྦྱིན་གྱི་དོན་ལས་རྐྱངམ་ཅིག་ང་བཅས་ལོ་ལྔ་གི་ནང་འཁོད་ནང་ལུ་ཐེར་འབུམ་34དེ་ཅིག་ང་བཅས་ཀྱིས་ཨ་ནཱ་བཏང་དོ་ཞུ་ནི་ལགས། ཨ་ནི་གནང་མི་འདི་ཡང་དེ་འབདཝ་ད་ལུ་ག་ར་བགོ་བཤའ་འདྲ་ནི་རྐྱབ་སྟེ་མེན་པར་འབད་ཞིནམ་ལས་ཏེ་ང་བཅས་ར་གི་ཀྲའི་ཊི་རི་ཡ་ཨ་ནི་གི་ཚད་གཞི་བདུན་ཁྱད་ཚད་དྲུག་དེ་ཅིག་ཁར་སྦེ་ཏེ་ལ་ལུ་ཅིག་རུང་ཨ་ནི་ད་མི་རློབས་མངམ་ཡོད་ས་མངམ་ཐོབ། དེ་ལས་ང་བཅས་ར་གི་ཀླའི་མེཊ་ཀྱི་ཟེར་ང་བཅས་ར་གི་རང་བཞིན་ གནམ་གཤིས། གནམ་གཤིས་འགྱུར་བ་གིས་སྦེ་ཁོང་ལུ་གནོད་པ་སྦོམ་ཐོབ་པ་ཅིན་ཨ་ནི་ཏི་རུ་མངམ་ཐོབ། དེ་ལས་ཁོང་གིས་ཨ་ནི་ཁྲོམ་ཁ་ལས་སྦེ་ཅ་ལ་འདི་ཚུ་སྐྱེལ་མི་འདི་ཚུ་ལམ་ཐག་རིངམོ་ཨིན་པ་ཅིན་ཏི་རུ་ཨ་ཙི་མངམ་ཐོབ། ཨ་ནི་འདི་ཚུ་ལུ་ཏེ་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ཁྱད་ཚད་ཨ་ནི་བརྟེན་ཏེ་གིས་སྦེ་བགོ་བཀྲམ་འདི་ཨ་ནི་སྦེ་རྐྱབ་དོ་ཞུ་ནི་ལགས། ཏེ་ཨིནམ་ད་ལུ་དེ་ལས་ནཱ་གི་དྲི་བ་ངོ་མ་འདི་ར་ཏེ་ཨ་ནི་གཞུང་གི་ཟད་འགྲོ་འདི་གནམ་མེད་ས་མེད་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཏང་། དེ་འབདཝ་ད་ལུ་ཏེ་དངོས་སུ་ཁོང་གིས་ཨ་ནི་རོ་ཡལ་ཨོ་ཌིཊ་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་ཚུལ་མཐུན་སྦེ་མ་འབད་བས་ཟེར་ཨ་ནི་ཐོན་མི་འདི་ལུ་ང་བཅས་དངོས་སུ་ལྷན་ཁག་ཁ་ཐུག་ལས་གཞུང་གི་ཁ་ཐུག་ལས་རྩིས་ད་ག་དེ་སྦེ་བཏང་དོ་ག་ཟེར། མ་པ་ང་བཅས་ཀྱིས་རྩིས་ད་བཏང་ནི་ཟེར་ར་སྟབས་གཅིག་གནང་སྦྱིན་ཟེར་མི་འདི་ད་ང་བཅས་ར་གིས་ཁོང་ལུ་བློ་གཏད་ཚུགསཔ་དགོ་པས་ལགས། ང་བཅས་གཞུང་གིས་འབད་རུང་ང་བཅས་མི་སེར་གྱིས་འབད་རུང་ད་རུང་ས་གནས་ཀྱི་གཞུང་ང་བཅས་རྒེད་འོག་ནང་ལུ་རྒེད་འོག་ཚོགས་སྡེ་ང་བཅས་ར་རྒཔོ་འདི་ཁྲི་འཛིན་མས། དམངས་མི་འདི་ཁྲི་འཛིན་འོགམ་མས། དེ་ལས་ང་བཅས་ར་སྤྱི་འོག་གི་ཚོགས་པ་འདི་ཚུ་ཨ་ནི་གི་འཐུས་མི་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་ལེགས་ཤོམ་འགྱོ་དགོ་པ་ཅིན་ཨ་ནཱ་ས་གནས་གཞུང་ལུ་ལེགས་ཤོམ་འགྱོ་དགོ་པས་ཟེར་ང་ར་གི་མནོ་བསམ་འདི་བཏངམ་མས་ཞུ་ནི་ལགས། དེ་འབད་ནི་འདི་གིས་ཨིནམ་ད་ལུ་ཏེ་ཨ་ནི་འདི་ཚུ་བཏང་པའི་ནམ་དུས་ལུ་ཏེ་ཁོང་གིས་ཆོགཔ་དང་མ་ཆོགཔ་འདི་ཚུ་སྒྲིག་གཞི་དང་འཁྲིལ། དེ་ལས་ཁོང་ར་གིས་ག་ཅི་ཁག་ཆེཝ་ཨིན་ན་རང་རང་སོ་གི་ས་གནས་ཁག་ལུ་ག་དེ་སྦེ་ཁག་ཆེཝ་ཨིན་ན་ཁོང་ར་འདི་ཚུ་བསྟུན་གྲོས་འབད་དེ་གིས་སྦེ་ཏེ་མི་སེར་འདི་ཚུ་ཡང་མ་པ་ཁོང་མི་སེར་འདི་ཚུ་སྒྲོམ་འདི་རྐྱབ་པའི་ནམ་ལུ་ག་ར་འོང་སྟེ་གིས་སྦེ་ཁོང་གིས་ཁ་སླབ་མི་ཆོག་པས། ཨིན་དེ་ར་འབད་རུང་ཏེ་ཁོང་གིས་ཨོབ་ཛར་ཝར་སྦེ་ལྟ་རྟོག་པ་སྦེ་འོང་སྟེ་གིས་སྦེ་ཁོང་ལྟ། ཨ་ནི་འབད་བ་ཅིན་ཏེ་དང་ཕུ་ང་བཅས་ར་གི་སླབ་ཡ་ར་རོགས་པ་ཏེ་ང་བཅས་ར་དམངས་གཙོའི་རིང་ལུགས་འགོ་བཙུགས་པའི་ནམ་དུས་ལུ་སྔོན་མ་སྔོན་མ་ཏེ་ཡོདཔ་ཅིག་ལོ་སྟོང་ཕྲག་གཉིས་གསུམ་དེ་ཅིག་སྔོན་མ་ཡང་རོགས་པ་གྲིས་འདི་ཚུ་ལུ་ཏེ་བསྟུན་གྲོས་རྐྱབ་སྟེ་ཨ་ནི་བཟུམ་འབད་དོ་བཟུམ་ཅིག་སྦེ་ཏེ་འབད་མ་ཚུགས་ཏེ་འབད་རུང་ཡང་ད་ལྟོ་ང་བཅས་ར་གི་མི་སེར་འདི་ཚུ་གིས་ཡང་ལྟ་འབད་བ་ཅིན་ཏེ་ཨ་ཙི་ལེགས་ཤོམ་ཅིག་ རྩིས་ཞིབ་ལེགས་ཤོམ་འགན་འཁྲི་ལེགས་ཤོམ་བཀལ་ཚུགས་ནི་མས་ཟེར། དེ་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འདི་ང་བཅས་ཀྱིས་ལགཔ་མཛུབ་མོ་ལགཔ་བཙུགས་ནི་མེད་ཞུ་ནི་ལགས། ཨིན་ཊར་ཝེན་ཤཱན་ཨིནམ་ད་ལུ་ད་ལྟོ་ང་བཅས་གཞུང་གི་ཁ་ཐུག་ལས་བློན་པོ་རེ་རེ་གིས་རྫོང་ཁག་གཉིས་གཉིས་བདག་འཛིན་འབད་དོ་ལགས། ཨ་ནི་བདག་འཛིན་འབད་མི་འདི་ངོ་མ་ར་ཨ་ནི་གི་ད་འཆར་གཞི་ནང་ཡོད་མི་ལཱ་འདི་ཚུ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་དོ་ག། ད་པྲོ་ཇེཀཊ་འདི་ཚུ་འབད་བ་ཅིན་ང་བཅས་ཀྱི་ལས་འགུལ་ཆུང་ངུ་གི་པྲོ་ཇེཀཊ་འདི་ཚུ་བཏང་མི་འདི་ཚུ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་དོ་ག། ལ་ལུ་ཅིག་PTA ནང་ཐོན་མི་འདི་ཚུ་ག་དེ་སྦེ་འབད་ནུག་ག། བློཀ་གི་རེནཊ་འདི་ཚུ་ག་དེ་སྦེ་སྤྱོད་དོ་ག། ཨ་ནི་འདི་ཚུ་ཏེ་ཁོང་གིས་ག་དེ་སྦེ་བཏང་ནི་ཨིན་ན་འདི་རང་སོ་གི་ས་གནས་གཞུང་གིས་ཁོ་ར་གིས་ཐག་བཅད། དེ་འབདཝ་ད་ལུ་ཨ་ནི་སྦེ་བཏང་ཡི་ཟེར་སྙན་ཞུ་ཅིག་འདི་ང་བཅས་ལུ་དགོཔ་སྦེ་ང་བཅས་ཀྱིས་ཨ་ནི་སྦེ་བཀོད་དོ་ཞུ་ནི་ལགས། དེ་འབདཝ་ད་ལུ་ཏེ་ཨ་ནི་སྦེ་ཏེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བས། ག་ཅི་སྨོ་ཟེར་བ་ཅིན་ཏེ་ད་རུང་ང་བཅས་ཏེ་ས་གནས་གཞུང་ལུ་གནམ་མེད་ས་མེད་ཁག་ཆེ། དེ་འབདཝ་ད་ལུ་ཁོ་གི་འགན་འཁྲི་དང་བསྟུན་ཏེ་གིས་སྦེ་ཏི་རུ་ཨ་ནི་འདི་ཚུ་སྤྱོད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཏེ་ད་ལྟོ་ཨ་ནི་སྦེ་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གནང་སྦྱིན་ཏེ་གནང་སྦྱིན་གནང་དེ་ལས་ལག་ལེན་འཐབ་ནི་ནང་ལུ་ད་རེས་བཟུམ་ཅིག་འབད་བ་ཅིན་ལྷན་རྒྱས་རེ་རེ་གིས་རྫོང་ཁག་གཉིས་གཉིས་དེ་རེ་བལྟ་དོ་ཟེར་གསུངས་གནང་ཡོད་པས་ཟེར། ད་ལྷན་ཁག་གི་ཁ་ཐུག་ལས་འབད་རུང་གནང་སྦྱིན་ལག་ལེན་འཐབ་ཐངས་ཀྱི་ལམ་སྟོན་འདི་ཚུ་ཡང་གནང་དོ་ཡོད་པའི་གི་ལོ་རྒྱུས་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ང་ར་གི་དྲི་བ་འདི་ད་ས་གནས་གཞུང་ཟེར་བའི་སྒང་ལས་མི་གཞན་གྱིས་ད་ཅི་འགོ་བཙུགསཔ་ད་གསུངས་དེས་པ་ལགས། གཞུང་ཆུང་ཀུ་མེན་ཟེར་མི་སེར་ལུ་ཁག་ཆེ་གི་གཞུང་ཨིན་ཟེར། ད་ཨིན་ཡང་དེ་སྦེ་ར་ཨིན་པས་ཟེར། ད་རྩ་ཁྲིམས་ཆེན་པོའི་གི་རྩ་ཚན་42པའི་གི་དོན་ཚན་42པ་ནང་འབད་རུང་ས་གནས་གཞུང་ལུ་རང་གི་དངུལ་འབྲེལ་གྱི་རང་དབང་འདི་ཚུ་སྤྱོད་དེ་གིས་སྦེ་ཏེ་ལག་ལེན་ག་དེ་སྦེ་འཐབ་ནི་ཨིན་ན་གི་རང་དབང་འདུག་ཟེར། ཅིག་ས་གནས་གཞུང་གི་བཅའ་ཁྲིམས་ནང་མཇལ་ཏེ་གིས་སྦེ་འབད་རུང་འདི་ཚུ་ནང་ཡང་ཏེ་དངུལ་འབྲེལ་གྱི་རང་དབང་ས་གནས་གཞུང་ལུ་ཡོདཔ་སྦེ་ཨ་ནི་སྦེ་མཇལཝ་མས་ཟེར། ཨིནམ་ད་ལུ་ལྷན་ཁག་གི་ཁ་ཐུག་ལས་རྩིས་བདའ་ཅིག་དང་བློན་པོ་ཚུ་གིས་བགོ་བཀྲམ་ཅིག་ནང་སྙན་ཞུ་འབག་ཤོག་ཟེར་ཨ་ནི་བཟུམ་མའི་གི་ཕྱག་ལཱ་གནང་ཐངས་ཚུ་ལས་བརྟེན་ཏེ་གིས་སྦེ་ཕར་ས་གནས་གཞུང་ལུ་ཡོད་པའི་དབང་ཚད་ཚུ་ཁྲིམས་དང་འཁྲིལ་བའི་གི་དབང་ཚད་ཚུ་ཧམ་འཛུལ་འབད་དོ་བཟུམ་སྦེ་མ་འགྱོ་བར་ཐབས་ཤེས་ག་དེ་སྦེ་སྒྲིག་ནི་སྨོ་ཟེར་མི་ཅིག་ཞུ་དགོ་ནི་མས། ལགས་བཀའ་དྲིན་ཆེ་ཕུན་ཚོགས། ཏེ་ཕུན་ཚོགས་ཀྱི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཏེ་ང་བཅས་སླབ་སྲོལ་ཅིག་འདུག། རྒྱལ་པོ་ལུ་གཅེས་པ་འབངས། འབངས་ཀྱི་རིགས་འདི་བདེ་སྐྱིད་ཟེར། བདེ་སྐྱིད་ཀྱི་རྩ་བ་ཁྲིམས་ཟེར། ཨ་ནཱ་ཁྲིམས་འདི་བདག་འཛིན་འབད་ནི་འདི་the rule of law ང་བཅས་དམངས་གཙོ་གི་རིང་ལུགས་ནང་ལུ་rule of law འདི་ང་ར་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་མཇལཝ་མས་ཞུ་ནི་ལགས། ཁྲིམས་ལུ་འཁྲིལ་ནི་འདི་ཏེ་ང་བཅས་ག་ར་without fear and favor ཁྲིམས་ལུ་གནས་དགོཔ་འདི་གནམ་མེད་ས་མེད་ཁག་ཆེ་དགོཔ་འདུག་ཟེར། དེ་མེན་པ་ཅིན་ང་བཅས་ར་གི་དམངས་གཙོ་རིང་ལུགས་ལུ་ལཱ་མ་འབད་ནི་གི་ཉེན་ཁ་སྦོམ་འདུག་ཞུ་ནི་ལགས། ཨིནམ་ད་ལུ་ད་ལྟོ་ནཱ་གི་ཨ་ནི་ཞུ་མི་གི་འདི་ང་ར་གིས་འབད་བ་ཅིན་འདི་ཧམ་འཛུལ་འདི་མི་འགྱོ་བས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ད་ཅི་ནཱ་གིས་གསུངས་དོ་བཟུམ་སྦེ་རྩ་ཁྲིམས་ཆེན་པོ་ནང་གི་རྩ་ཁྲིམས་ཆེན་མོ་གི་རྩ་ཚན་42ལུ་ང་བཅས་ས་གནས་གཞུང་གི་དབང་ཚད་དང་ཁོང་གི་འགན་འཁྲི་ག་དེ་སྦེ་ཨིན་ན་ཨ་ནི་ཚུ་ག་ར་ཡོད། དེ་འབདཝ་ད་ལུ་ཁོང་གིས་ལག་ལེན་འཐབ་པའི་སྐབས་ལུ་སྤྱི་ཚོགས་ཀྱི་བསམ་པའི་གི་ཁྲིམས་དང་འཁྲིལ་དགོཔ་ཡོད་ཟེར་འདུག་པ་ལགས། ཨ་ནི་སྤྱི་ཚོགས་ཀྱི་བསམ་པའི་གི་ཁྲིམས་དངུལ་གྱི་ནང་ལས་འབད་བ་ཅིན་མི་དམངས་དངུལ་རྩིས་བཅའ་ཁྲིམས་ཟེར་Public Finance Act། ད་ལྟོ་ང་བཅས་ཀྱི་Public Finance Act་2007དང་དེ་ལས་ཨ་ནི་གི་འཕྲི་སྣོན་2012ཅན་མ་ལུ་ཨ་ནི་ལུ་གནས་པའི་ཞུ་ནི་ལགས། ཨ་ནཱ་འབད་བ་ཅིན་འདི་ཏེ་ང་བཅས་ར་གི་ཏེ་ཨ་ནི་འདི་ཚུ་དངུལ་འབྲེལ་གྱི་ལཱ་འདི་ཚུ་འཐབ་ད་ལུ་འཆར་དངུལ་འདི་ཚུ་བཟོ་བའི་མཉམ་དུ་ལུ་དང་པ་དང་པ་ར་ང་བཅས་སྤྱི་ཚོགས་ལུ་དེ་ལས་ང་བཅས་ཀྱི་ལྷན་རྒྱས་གཞུང་ཚོགས་ལུ་ལྷན་རྒྱས་གཞུང་ཚོགས་ཀྱིས་དེ་ལས་དངུལ་རྩིས་བློན་པོ་ལུ་དེ་ལས་དངུལ་རྩིས་བློན་པོ་གིས་སྦེ་ཏེ་ཌེ་ལི་གེ་ཤཱན་འབད་དེ་གིས་སྦེ་ང་བཅས་ར་གི་དངུལ་རྩིས་ལྷན་ཁག་ལུ་ཨ་ནི་འབད་མི་འདི་ཚུ་ག་ར་ང་བཅས་ར་གི་མི་དམངས་དངུལ་རྩིས་བཅའ་ཁྲིམས་ལུ་ཧིང་སངས་ས་སྦེ་བཀོད་དེ་འདུག་ཞུ་ནི་ལགས། དེ་ནང་དོན་ཉིད་ལས་ཡང་ལེའུ་གསུམ་པ་དང་གཅིག་ཨིན། ད་ང་ཏན་ཏན་ཅིག་ཨིན་ལགས། ལེའུ་གསུམ་པ་ནང་ལེའུ་གསུམ་པ་གི་ཡོདཔ་ཅིག་དོན་ཚན་དག་པ་ཅིག་ཁར་ལུ་ཏེ་ང་བཅས་ར་དངུལ་རྩིས་ལྷན་ཁག་གིས་སྦེ་ཨ་ནི་འདི་ཚུ་ཏེ་ས་གནས་གཞུང་ལུ་ཨ་ནི་འདི་ཚུ་འབད་དགོཔ་འདི་ཚུ་ཧིང་སངས་ས་སྦེ་བཀོད་དེ་འདུག་ཞུ་ནི་ལགས། དཔེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་ཁྲིམས་གནས་ནི་འདི་ཁག་ཆེ། ཏེ་ཨ་ནི་འདི་ཧམ་འཛུལ་རྩ་ལས་ར་མེན་པས། རྩ་ཁྲིམས་ཆེན་མོ་དང་འཁྲིལ་ཏེ་ཨིན་མས། མི་དམངས་དངུལ་རྩིས་བཅའ་ཁྲིམས་དང་འཁྲིལ་ཏེ་ཨིན་པས་ཞུ་ནི་ལགས། རྩ་ཁྲིམས་ཆེན་མོའི་དགོངས་དོན་སྤྱི་ཚོགས་ཀྱིས་བརྩམས་པའི་བཅའ་ཁྲིམས་ཚུ་དང་འཁྲིལ་ཏེ་གིས་སྦེ་ར་ལམ་སྟོན་འབད་དོ་ཟེར་གསུངས་གནང་། དེ་ར་ཨ་ནི་ཁག་ཆེ་ཤོས་ཅིག་འདི་ཏེ་དམིགས་འདུན་འདི་ང་བཅས་ར་གཞུང་གིས་འབད་རུང་འདྲ་ང་བཅས་ས་གནས་གཞུང་གི་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་སྦེ་དམིགས་པ་འདི་ང་བཅས་ར་རྒྱལ་ཁབ་ང་བཅས་མི་སེར་འདི་ཚུ་ལུ་ཏེ་ག་ཅི་ར་འབད་རུང་ལེགས་བཅོས་བཟོ་ནི་གི་དམིགས་པ་ཨིན་མས་པ་ལགས། དེ་འབད་ནི་འདི་གིས་རྩ་ཁྲིམས་དང་འགལ་བ་ཏེ་ཁྲིམས་ལས་འགལ་བ་འདི་རྩ་ལས་ར་མེན་པས་ཞུ་ནི་ལགས། ཧམ་འཛུལ་རྩ་ལས་ར་མེན་པས་ཞུ་ནི་ལགས། ལགས། ལམ་སྟོན་ལྷན་ཁག་གི་ཁ་ཐུག་ལས་ལམ་སྟོན་དང་སྒྲིག་གཞི་ག་ཅི་ར་བཟོ་རུང་བཅའ་ཁྲིམས་གུ་གཞི་བཟུང་སྟེ་གིས་སྦེ་ར་བཟོ་དོ་ཟེར་བཅུད་འདི་འདི་ཨིན་པས་སྨོ་ལགས། བཀའ་དྲིན་ཆེ་ཟེར་བཀའ་དྲིན་ཆེ། ཨིན་ལགས། ད་ཅི་ཨ་ནི་ཅིག་ཞུ་དགོ་ནི་མས་ཟེར། ད་ལྷན་ཁག་གི་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་མ་པ་རྐྱབ་དགོ་སྦོམ་སྦེ་རྐྱབ་དགོཔ་འདུག་ཟེར་མི་ལ་ལུ་གིས་དེ་སྦེ་གསུངམ་མས་ལགས། ལ་ལུ་གིས་ད་ལྟོ་ཡང་མི་ཚུ་ལྟོ་བཀོ་མི་ཡང་མི་བཏུབ་པས་ཟེར་བསམ་འཆར་འདྲ་མི་འདྲ་བཤད་མི་འདི་ལེ་ཤ་འདུག་ཟེར། ཨིན་རུང་ལྷན་ཁག་གིས་སྦོམ་སྦེ་འདི་མི་མཛད་པས། ཆང་ཁང་ཆུང་ཀུ་མཛད་མི་འདི་ཚུ་གིས་ད་ལྟོ་མི་མང་ལུ་འཇེམ་རྐྱབ་དོ་ཟེར་བྱ་སྐྱེ་ཤོར་མི་ལེ་ཤ་ཅིག་ར་ཐོནམ་མས་ལགས། ཨ་ནི་འབདཝ་ད་ཡང་ཅིན་མ་དེ་སྦེ་ཟད་འགྲོ་མར་ཕབ་རྐྱབ་མི་འདི་ལྷན་ཁག་གི་ཁ་ཐུག་ལས་ཏི་རུ་བཏང་མི་འདི་ཆུད་ཟོས་འགྱོ་དོ་ཟེར་ཨིན་ན། ཡང་ཅིན་མ་ཏི་རུ་བཏང་མི་ཏི་རུ་འདི་ནང་ལུ་བཏང་དགོཔ་བཅའ་དགོཔ་ཡོད་དེ་གིས་སྦེ་འབད་རུང་ཏི་རུ་གིས་སྦེ་བདག་མ་འཛིན་མི་ན། དངུལ་གྱིས་བདག་མ་འཛིན་པར་སྦེ་ལུས་དོ་ཡོདཔ་ཨིན་ན་གི་རྒྱབ་ཁུངས་དུམ་གྲ་ཅིག་ཨ་ནི་ཅིག་གསལ་གནང་ཟེར་དང་པ། ལགས་སོ། བཀའ་དྲིན་ཆེ་ཕུན་ཚོགས། མ་པ་ད་ཨིན་ནི་ཨིན། ད་མ་པ་ང་བཅས་ར་གིས་ད་མ་པ་ད་སྔོན་མ་ད་ང་ར་བསྟན་རྒྱས་བློན་པོ་སྦེ་ཕྱག་ཞུ། ད་ལྟོ་ང་ར་དངུལ་རྩིས་བློན་པོ་སྦེ་ཕྱག་ཞུ་བའི་སྐབས་ལུ་ཨ་ནི་གཉིས་ཀྱི་ཁྱད་པར་སྦོམ་འགྱོཝ་མས་ལགས། ང་ར་བསྟན་རྒྱས་བློན་པོ་སྦེ་སྡོད་པའི་སྐབས་ལུ་ད་ང་གིས་ཡང་ཨ་ནེ་སྦེ་ར་གནང་མི་ཝའི་དངུལ་རྩིས་ལྷན་ཁག་གིས་ཏི་རུ་སྤྲོད་ནི་མིན་འདུག་ཟེར་ང་ར་གིས་མནོ་བསམ་ཨ་ནེ་སྦེ་བཏངམ་མས་པ་ལགས། ད་ལྟོ་ང་ར་ཡང་ཏེ་དངུལ་རྩིས་བློན་པོ་སྦེ་ཕྱག་ཞུ་བའི་ནམ་དུས་ལུ་འབད་བ་ཅིན་ང་བཅས་ག་ར་གིས་རྒྱ་ཁྱབ་དཔལ་འབྱོར་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་བལྟ། ང་བཅས་ར་རྒྱལ་ཁབ་ནང་ཡོད་མི་གི་ཐོན་སྐྱེད་འདི་ཚུ་ཏེ་ལེགས་ཤོམ་སྦེ་ཏེ་སྤྱོད་དགོ་པ་ཅིན་ང་བཅས་ཏེ་ལེགས་ཤོམ་སྦེ་ར་བལྟ་དགོཔ་འདུག་ཞུ་ནི་ལགས། ཏེ་ཟད་འགྲོ་མར་ཕབ་ཟེརཝ་ད་ལུ་མ་པ་ང་བཅས་ཀྱི་ཏེ་ཏི་རུ་ཟད་འགྲོ་ང་བཅས་རྒྱལ་ཁབ་ཀྱི་རྒྱུ་དངོས་རྒྱལ་ཁབ་ཀྱི་ཐོན་སྐྱེད་འདི་ཚུ་མ་ལམ་ལམ་སྦེ་འདི་ཐོན་ས་འདི་མ་པ་གནམ་མེད་ས་མེད་གོ་སྐབས་ཅིག་མིན་འདུག་པ་ལགས། ཨིན་དེ་ར་འབད་རུང་ཨ་ནཱ་ཡོད་མི་འདི་ང་བཅས་ར་གི་ནཱ་རྒྱལ་ཁབ་ཀྱི་རྒྱུ་དངོས་རྒྱལ་ཁབ་ཀྱི་ཐོན་སྐྱེད་རྒྱལ་ཁབ་ཀྱི་ཨ་ནི་མ་དངུལ་འདི་ཚུ་ཡོད་མི་འདི་ང་བཅས་ཏི་རུ་གཅིག་ར་འབད་རུང་ཆུད་ཟོས་མ་བཏང་པར་ལེགས་ཤོམ་སྦེ་སྤྱོད་པ་ཅིན་ཏེ་འདི་གིས་སྦེ་ང་བཅས་འཕྲལ་དང་ཕུགས་ཀྱི་དོན་ལུ་ང་བཅས་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ཕན་ནི་མས་ཟེར་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ལྟོ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་དོ་ཞུ་ནི་ལགས། ཏེ་ང་གིས་དོན་ཚན་གསུམ་སྦེ་ཞུ་གེ། དང་པ་དང་པ་ར་ང་བཅས་ཀྱི་efficient resource allocation ཟེར་ཨིང་སྐད་ནང་འབད་བ་ཅིན་efficient resource allocation། ད་efficient resource allocation ཟེར་ང་བཅས་ར་གི་ཐོན་ཁུངས་ཡོད་མི་འདི་ཏེ་ལེགས་ཤོམ་སྦེ་ལེགས་བཅོས་འབད་བ་ཅིན་ཏི་རུ་གཅིག་ཟད་འགྲོ་བཏང་པ་ཅིན་ཨ་ནི་གིས་སྦེ་ང་བཅས་ཀྱི་ཨིམ་པེཀཊ་ག་དེ་སྦེ་བཟོ་ཚུགས་ག་ཨ་ནི་འབད་དགོཔ་འདི་ཁག་ཆེ་བས་ཟེར། ཏེ་གཉིས་པ་ཟེརཝ་ད་ལུ་ང་བཅས་fiscal sustainability ཟེར་ང་བཅས་ཀྱི་དངུལ་འབྲེལ་གྱི་ཡུན་བརྟན་གནས་དགོཔ་འདི་ཁག་ཆེ་བས་པ་ལགས། དེ་མེན་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ད་ལྟོ་ང་བཅས་ར་གིས་ཤ་མ་ཟ། ད་ལྟོ་ང་དངུལ་རྩིས་བློན་པོ་སྦེ་སྡོད་པའི་ནམ་དུས་ལུ་ཤ་མ་ཟ། ང་བཅས་གཞུང་སྐྱོང་ཁ་ཐུག་ལས་ཤ་མ་ཟ་བ་ཅིན་ད་ལྟོ་ང་བཅས་ར་ད་ལོ་ལྔ་ར་ཨིན་ཟེར། ད་ལྟོ་དགོ་མི་འདི་ཚུ་མི་སེར་འདི་ཚུ་སེམས་དགའ་བཅུག་ད་པ་ཟེར། ཏི་རུ་མ་ལང་པ་ཅིན་ཏེ་སྐྱིད་ཕར་ལས་སྐྱིད་ཚུར་ལས་སྐྱིད་མི་མང་གི་བུ་ལོན་འདི་ཚུ་ཡར་བཟོ་འབད་བ་ཅིན་འཇམ་མས་པ་ལགས། དེ་འབདཝ་ད་ལུ་ཏེ་ང་ར་གིས་འབད་བ་ཅིན་ཏེ་ང་བཅས་ལོ་ལྔ་གི་དོན་ལས་ཨིན་དེ་ར་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཕར་ཡོད་ས་འབུ་སྡོད་དགོ་པ་ཅིན་ང་བཅས་ར་གི་དངུལ་འབྲེལ་གྱི་ཨ་ནི་སྲིད་བྱུས་འདི་ཚུ་དངུལ་འབྲེལ་འདི་ཡུན་བརྟན་གནས་ནི་འདི་གནམ་མེད་ས་མེད་ཁག་ཆེ་བས་ཟེར། ཏེ་འདི་མ་ཚད་དུས་ཅི་ལོ་ལྔ་གི་ནང་འཁོད་ནང་འཆར་གཞི་13པའི་གི་ནང་ལུ་ང་བཅས་ར་དམིགས་གཏད་འདི་ར་མ་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་འབད་རུང་ཡང་ལྟ་བུ་ར་ང་བཅས་ལུ་རྟག་པ་རྒྱུན་གྱི་འཁོར་ལོ་སྦེ་ཏེ་business as usual ཨ་རྟག་བཟུམ་སྦེ་ལཱ་འབད་ནི་འདི་མི་བཏུབ་ཟེར། ཏེ་བཀའ་རྒྱ་ཨ་ནེ་སྦེ་ར་གནང་མས། ང་བཅས་ད་ལྟོ་བློན་ཆེན་གྱིས་འབད་རུང་ཡང་ཏེ་ང་བཅས་ར་གི་ཟད་འགྲོ་བཏང་མི་འདི་གིས་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ལེགས་ཤོམ་འགྱོ་དགོ་པས། ང་བཅས་དམིགས་གཏད་འདི་ར་ལོ་ལྔ་གི་ནང་འཁོད་ནང་ལུ་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་GDP འདི་ད་ལྟོ་ཡོད་མི་ནང་ལས་ལོག་ལྟབ་བཟོ་ནི་གི་དམིགས་གཏད། དེ་ལས་ལོ་10གི་ནང་འཁོད་ནང་ལུ་ད་ལྟོ་ཡོད་མི་གི་ནང་ལས་བཞི་ལྟབ་བཟོ་ནི་གི་དམིགས་གཏད། དེ་མ་ཚད་ང་བཅས་ར་གི་10X GDP vision ཟེར་ང་བཅས་དཔལ་འབྱོར་གྱི་མཐོང་སྣང་ཅིག་གི་ནང་ལུ་འབད་བ་ཅིན་ལོ་25གི་ནང་འཁོད་ནང་ལུ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བཅུ་ལྟབ་ད་ལྟོ་ཡོད་མི་ལས་བ་10 times་10ཚུན་ཚོད་ད་འགྱོ་དགོ་པས། ཨ་ནི་བཟུམ་འགྱོ་དགོ་པ་ཅིན་ད་ལྟོ་བཟུམ་སྦེ་སྔོན་མ་བཟུམ་སྦེ་business as usual ཨ་རྟག་འབད་བཟུམ་འབད་བ་ཅིན་ད་ང་བཅས་ཀྱི་ད་ལོ་ཨ་ནེ་སྦེ་ར་ལུས་འོང་པ་ལགས། དེ་འབད་ནི་འདི་གིས་ཨ་ནི་འདི་ཚུ་ད་ཅི་ཞུ་དོ་བཟུམ་སྦེ་ཏི་རུ་གཅིག་སོང་མི་འདི་གིས་ང་བཅས་ར་གི་ཨིམ་པེཀཊ་འདི་སྦོམ་དགོ་པས། ང་བཅས་ཀྱི་ད་ལྟོ་དངུལ་རྩིས་ལྷན་ཁག་གིས་ཏེ་འབད་མི་འདི་འདི་ཨིན་པས་ཞུ་ནི་ལགས། ལགས། ད་ཟད་འགྲོ་མར་ཕབ་རྐྱབ་པའི་ཟེརཝ་ད་ལུ་དམིགས་ཡུལ་དམིགས་གཏད་གནམ་མེད་ས་མེད་ལེགས་ཤོམ་སྦེ་གསུངས་ཏེ་ལགས། མི་རྗེ་གིས་ཧེ་མ་ཡང་བློན་པོ་སྦེ་ཕྱག་ཞུ་བསྟན་རྒྱས་བློན་པོ་སྦེ་ཕྱག་ཞུཝ་ད་ལུ་དཔེ་རོགས་ལུ་རྒྱགས་སྲིད་བཏུབ་ཅི་དོན་རང་ལུ་ཁོ་ཟེར་མནོ་མ་ཚུགས་ཟེར་མི་རྗེ་གི་བཅུད་འདི་ཨ་ནི་ཨིན་པས་ཟེར། དེ་གུ་གཞི་བཞག་སྟེ་གིས་སྦེ་ར་ལྟ་མ་དྲི་བ་དྲིས་ལན་གྱི་གོ་སྐབས་འདི་གནས་ཚུལ་གྱི་བར་མཚམས་ཅིག་ལེན་སྦེ་འཕྲོ་མཐུད་དེ་ཞུ་དགོ་ནི་མས་ཟེར། མི་རྗེ་གིས་འདི་ནང་ཡང་དུས་ཚོད་བཏོན་ཏེ་ཞུ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་སྦེ་མི་རྗེ་དངུལ་རྩིས་བློན་པོ་དང་གཅིག་ཁར་ཟད་འགྲོ་མར་ཕབ་ཀོསཊ་ཀ་ཊིང་ཨ་ནེ་སྦེ་རྐྱབ་སྟེ་ཟེར་ཉག་ཉོག་བརྡུང་མི་ལེ་ཤ་ཡོད་ལགས། ང་ར་གི་ཁ་ཐུག་ལས་དྲི་བ་ཞུ་དགོཔ་ལེ་ཤ་ཡོད། ད་ལྟོ་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་བར་མཚམས་ཐུང་ཀུ་ཅིག་ལེན་སྦེ་བར་མཚམས་ཀྱི་ཤུལ་ལས་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་ཉེན་ཁ་ཚུ་ཐོན་ ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་ཧི་མ་ལ་ཡའི་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་གསུམ་པའི་ཚེས་9ལས་རང་ཟླ་བཞི་པའི་ཚེས་1 སྤྱི་ཟླ་ལྔ་པའི་སྤྱི་ཚེས་6ལས་ 28ཚུན་ཉིན་གྲངས་23གྱི་རིང་འཐུས་ཁེ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་འཁྲིལ་རྐྱབ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861 དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སེར་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་བཞི་པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་མི་སེར་ཚུ་གི་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གླིང་མི་ཐང་ལུ་ལྕགས་ཀྱི་དྲ་མིག་དང་རང་ཤི་ཁ་ལུ་ལྕགས་ཀྱི་རཝ་བགོ་ནི་དེ་ལས་དགེ་ལེགས་ཕུག་ལུ་DEG་པི་ལེཊ་ཕོམ་དང་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11དང་16ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171233704དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་སོ་ནམ.བཟང་པོ908@bt.bt དང་དེ་བཟུམ་སྦེ་ར་17113305དང་ཐད་ཀར་ཨང་6013ཡང་ན་བཀྲ་ཤིས.དབང་འདུས@bt.bt གི་ནང་ལུ་འབྲེལ་བ་འཐབ་ནི་དང་དེ་མེན་www.tender.bt ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMSགི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་1ལས་30ཚུན་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་བར་ན་ཡོད་པའི་ས་གནས་བོགསི་ཀཊ་གི་ལམ་རྒྱ་སྐྱེད་བཏང་ནི་དང་གཞན་དགོས་མཁོའི་ལཱ་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འགྲུལ་བཏང་དང་འགྲུལ་བཀག་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་གྱི་མི་དབང་རྒྱལཔོ་དང་ཏེ་རྒྱལ་བཙུན་རྣམ་གཉིས་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་ལུ་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་ནི་ཨིན་པས། རྒྱལ་ཁབ་ནང་ལུ་རྩིས་ཞིབ་ཀྱི་ལཱ་ཡར་དྲག་གཏང་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ནཱ་ལུ་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་བྱིན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མགྲོན་བརྡ་ཕུལ་བཞིན་དུ་ཐའི་ལེནཌ་གྱི་ཏེ་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ནང་ལུ་བྱོན་ནི་ཨིན་པས། ཏེ་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་ལུ་ཏེ་གནང་ནིའི་ལས་རིམ་འདུག། ཏེ་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ལུ་གཟིགས་སྐོར་གནང་ནི་འདི་ད་རིས་འགོ་དང་པ་ཨིན་པས། དེ་དང་གཅིག་ཁར་ལུ་ཏེ་གཟིགས་སྐོར་དེ་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་ལམ་སྲོལ་ཏེ་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། བློན་ཆེན་གྱིས་ད་རིས་ཐའི་ལེནཌ་ལུ་ཏེ་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་གི་ནང་ལུ་དབུ་བཞུགས་གནང་པར་བྱོན་ནུག། ཏེ་བློན་ཆེན་དང་གཅིག་ཁར་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་ཏེ་དེ་ལས་གཞུང་གི་ཆེ་མཐོའི་དཔོན་ཁག་ཚུ་ཡང་བྱོན་ཡོདཔ་ཨིན་པས། ཏེ་གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་བིམ་སི་ཊེཀ་གི་ཏེ་འཐུས་མི་རྒྱལ་ཁབ་ཚུ་གི་འགོ་དཔོན་ཚུ་དང་གཅིག་ཁར་ལུང་ཕྱོགས་མཉམ་འབྲེལ་གྱི་ཏེ་གནད་དོན་ཚུ་གུ་ལུ་གསུང་གྲོས་གནང་ཚུགས་པའི་རེ་བ་འདུག། ཤུལ་མའི་ལོ་གཉིས་ཀྱི་རྒྱབ་ལས་རྒྱལ་ཁབ་ནང་ལུ་རྩིས་ཞིབ་ཀྱི་ལཱ་ཡར་དྲག་གཏང་ནི་གི་དོན་ལུ་ཏེ་མཁས་མཆོག་སྡེ་ཚན་ཅིག་འོང་ནི་ཨིན་པས། ཏེ་རྒྱལ་སྤྱིའི་རྩིས་ཞིབ་ ཁྱད་འཕགས་ཀྱི་ཏེ་གཙུག་སྡེ་དེ་གིས་གོང་འཕེལ་གྱི་ཏེ་ཐབས་ལམ་བརྒྱུད་དེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ནང་ལུ་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་ཏེ་སྦྱོང་བརྡར་གྱི་ལས་རིམ་ཅིག་བྱིན་དོ་ཡོད་མི་ལུ་བརྟེན་ཏེ་ཨིན་པས། ཏེ་གཙུག་སྡེ་དེ་གིས་གོང་འཕེལ་འགྱོ་བའི་གི་རྒྱལ་ཁབ་ཚུ་ལུ་རྩིས་ཞིབ་ཀྱི་ཏེ་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ད་ཏེ་ཐབས་ལམ་དེ་གིས་འབྲུག་གི་རྩིས་ཞིབ་ལམ་ལུགས་ཀྱི་ནང་ལུ་བརྒྱ་ཆ་50་ལྷགཔ་ཅིག་ཕན་ཐོགས་ནུག། ད་རེས་ཁོང་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་འདི་ཡང་ལྷོ་ཨེ་ཤི་ཡ་གི་ཡུན་བརྟན་ལས་འབྲེལ་རྩིས་ཞིབ་ཀྱི་ལས་འགུལ་འོག་ལུ་བྱིན་དོ་ཡོདཔ་ཨིན་མས། ཏེ་རྩིས་ཞིབ་ཡོངས་ཁྱབ་ཀྱིས་བཤད་མི་ནང་སྦྱོང་བརྡར་འདི་གིས་ལམ་སྟོན་བཟོ་ནི་དང་སྦྱོང་བརྡར་གྱི་ཁྱད་ཆོས་དེ་ལས་རྩིས་ཞིབ་ཀྱི་ལྕོགས་གྲུབ་གོང་འཕེལ་བཏང་ནི་ནང་ཕན་ཐོགས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེ་ནང་ལས་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་རང་དབང་གི་རྩིས་ཞིབ་རྒྱུན་སྐྱོང་འཐབ་ནི་འདི་འཛམ་གླིང་ནང་ར་གདོང་ལེན་སྦོམ་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་སྦྱོང་བརྡར་འདི་བརྒྱུད་དེ་རང་དབང་གི་རྩིས་ཞིབ་དང་འགན་འཁྲི་ཚུ་བཀལ་ཏེ་གཞུང་གི་མ་དངུལ་ཚུ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་འདི་ངེས་བདེན་བཟོཝ་ཨིན་མས། SAIs are crucial for better རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེ་འདི་མི་སྡེ་དང་འཚོ་བའི་གནས་སྟངས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་གདོང་ལེན་ལེ་ཤ་ཡོད་མི་གི་གྲས་ལས་གཅིག་རང་དབང་གི་གནད་དོན་འདི་ཨིན། དེ་བཟུམ་སྦེ་གཉིས་པ་འདི་མི་ཚུ་ལུ་ཁེ་ཕན་ཡོདཔ་བཟོ་ནི་གི་དོན་ལས་འབྲེལ་བ་ཡོད་པའི་ལཱ་ཚུ་འབད་ནི་འདི་ཨིན། དེ་ལས་གསུམ་པ་འདི་འབད་བ་ཅིན་ལཱ་ཚུ་གིས་རྒྱལ་ཁབ་ཀྱི་གནས་ཚད་ཁར་ཕན་ཐོགས་ཡོདཔ་བཟོ་ནི་འདི་ཨིན། Sending into actions also at the SAI level. ང་བཅས་ཀྱི་ཞལ་འཛོམས་ནང་ལུ་གཙོ་བོ་གཙོ་ར་ད་འཛམ་གླིང་ང་བཅས་རྒྱལ་སྤྱི་ནང་ག་ཏེ་ར་བལྟ་སྟེ་ར་འབད་དེ་ར་འབད་ཅི་རུང་རྩིས་ཞིབ་ནང་ལུ་རྩིས་ཞིབ་ཀྱི་ཡིག་ཚང་ནང་ལུ་ཐོ་ཕོག་མི་ངོ་མ་ཅིག་འདི་རང་དབང་རང་བཙན་སྦེ་སྡོད་ནི་གི་འདི་མེད། ང་བཅས་ནང་ར་འདི་ད་སྟབས་མ་བདེཝ་གནམ་མེད་ས་མེད་ཅིག་མེད། ཨིན་དེ་ར་འབད་དེ་ར་འབད་ཅི་རུང་ང་བཅས་རྒྱལ་སྤྱི་ནང་འབད་བ་ཅིན་ཨ་ནི་རང་དབང་རང་སྐྱོང་སྦེ་ལཱ་འབད་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་ཚུད་དེ་གི་ཡོད་པས། ད་ཨ་ནི་འབདཝ་ད་ལ་ལུ་ཡང་གཞུང་གིས་དེ་ནང་ཧམ་འཛུལ་འབད། ལ་ལུ་ཅིག་ནང་ལུ་རྩིས་ཞིབ་ཡོངས་ཁྱབ་ཁོང་གིས་བཏོན་བཏང་། ཨ་ནི་བཟུམ་འབད་བའི་གི་ལེ་ཤ་ཡོད། ཨ་ནི་འབདཝ་ད་ད་རིས་ང་བཅས་གསུང་གྲོས་ངོ་མ་ཅིག་འདི་ད་མ་དངུལ་འདི་ང་བཅས་འབོར་ཆེ་ཏོག་ཏོ་སྦེ་ག་དེ་སྦེ་བཟོ་ནི་ན། ཏེ་ཧེ་མའི་ལོ་ཚུ་ནང་ཐབས་ལམ་འདི་གིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཁེ་ཕན་འབྱུང་སྟེ་ར་ཡོདཔ་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ཏེ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ནང་འབད་བ་ཅིན་ལས་འབྲེལ་རྩིས་ཞིབ་ཟེར་པར་ཕོར་མེནསི་ཨོ་ཌིཊ། པར་ཕོར་མེནསི་ཨོ་ཌི་ཊིང་འདི་ད་ང་བཅས་ནང་ལུ་ཡུན་བརྟན་སྦེ་སཱས་ཊེ་ནེ་བཱལ་སྦེ་བཞག་ནི་གི་དོན་ལུ་ཨ་ནི་སྐོར་ལས་རྒྱབ་སྐྱོར་སྦོམ་སྦེ་ར་གནང་སྟེ་ཡོད། ཏེ་ད་ལྟོ་ཡང་ད་ལོ་གཉིས་ཀྱི་ཨ་ནི་འདི་ལས་འགུལ་ཅིག་ཨིན། ཏེ་ཨ་ནཱ་ལུ་ཏེ་ཨའི་ཌི་ཨའི་དང་ཨེ་ཌི་བི་བསྡོམས་ཏེ་གི་སྦེ་ཏེ་ང་བཅས་ཀྱི་ནང་ལུ་རྩིས་ཞིབ་ནང་ལུ་པར་ཕོར་མེནསི་ཨོ་ཌིཊ་རྐྱབ་མི་གི་ལས་འབྲེལ་རྩིས་ཞིབ་རྐྱབ་མི་གི་མར་འགོ་བཙུགས་ནི་ལས་འགོ་བཙུགས་ཏེ་གི་མར་ཆུང་ཀུ་ཅིག་ལས་འགོ་བཙུགས་ཏེ་གི་སྦེ་དེ་ལས་ཡང་ང་བཅས་ར་གི་ལག་དེབ་དང་དེ་ཚུ་ཏེ་འདི་གིས་མ་ཚད་པར་སྦེ་ང་བཅས་ནང་ལུ་ཁྱད་ཆོས་ཡོདཔ་སྦེ་བཟོ་ནི་སྦེ། དེ་དང་གཅིག་ཁར་ཉིནམ་གཉིས་ཀྱི་རིང་རྒྱལ་སྤྱིའི་རྩིས་ཞིབ་ཁྱད་འཕགས་གཙུག་སྡེའི་སྐྱེད་ཚོགས་ཀྱི་ཞལ་འཛོམས་འདི་ཡང་ད་རིས་འགོ་དང་པ་འབྲུག་ལུ་ཚོགས་ཡོདཔ་ལས་དེ་ནང་ནོར་ཝེ་དང་སའུ་ཌི་ཨ་རེ་བི་ཡ་དེ་ལས་ཡུ་ཀེ་དང་སའུཐ་ཨེ་ཕི་རི་ཀ་གི་འཐུས་མི་སྡེ་ཚན་དང་རྩིས་ཞིབ་ཡོངས་ཁྱབ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ལས་བརྟེན་རྒྱལ་གཞུང་རྩིས་ཞིབ་དབང་འཛིན་གྱི་རང་དབང་ཡར་དྲག་བཏང་སྟེ་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཁེ་རི་སྤམ་ལུ་ཏེ་ད་རིས་ལག་བཟོའི་ཚོང་ཁྱིམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ཏེ་ད་ལས་ཕར་ས་གནས་ནང་ལུ་ལག་བཟོ་བཙོང་མི་ཚུ་གིས་ཏེ་ཁོང་གི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་རེ་བ་འདུག། ཏེ་ཚོང་ཁྱིམ་དེ་ལག་བཟོའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་གོ་སྐབས་བྱིན་ཏེ་ཉམས་སྲུང་འབད་ནི་དང་ལག་བཟོཔ་ཚུ་གི་ཏེ་འཚོ་བའི་གནས་སྟངས་དེ་ཡར་དྲག་བཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལག་བཟོའི་ཚོང་ཁྱིམ་དེ་ནང་ཚོང་ཁང་དགུ་དང་གསང་སྤྱོད་གཅིག་དེ་ལས་མི་སྡོད་སའི་ཁང་མིག་གཅིག་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་ནང་ལག་བཟོའི་ཐོན་སྐྱེད་བཙོང་སའི་མཐུན་རྐྱེན་གཅིག་ལས་བརྒལ་མེདཔ་ད་དེ་གིས་ལུང་ཕྱོགས་དེ་ནང་ལག་བཟོའི་ཐོན་སྐྱེད་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་དེ་སེལ་ཚུགས་པའི་རེ་བ་འདུག། ཚོང་ཁྱིམ་དེ་ཡང་འབྲུག་ལུ་རྒྱ་གར་གྱི་གཞུང་ཚབ་དང་ལྡོག་ཕྱོགས་འགོ་ཁྲིདཔ་གིས་སྒོ་འབྱེད་འབད་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱི་ལག་བཟོ་ཚུ་མི་ཚུ་གིས་དགོཔ་སྦེ་མ་སླབ་ཚུན་ཚོད་སྒུག་སྟེ་སྡོད་དགོ། ཨིན་རུང་ད་ལས་ཕར་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁྱིམ་གསརཔ་དེ་ནང་འབག་འོང་སྟེ་བཙོང་ཚུགས་ནི་མས། དེ་གིས་ལག་བཟོཔ་ཚུ་གི་ལཱ་བརྩོན་ཤུགས་བསྐྱེད་ནི་ལུ་ཕན་ཐབས་འབད་ཚུགས་ནི་མས། ཚོང་འབྲེལ་འཐབ་པའི་སྐབས་སུ་ས་གོ་ཐུར་ལེགས་པོ་ཆ། ཚོང་ཁང་ཚུ་མི་ཡར་མར་འགྱོ་སའི་ས་གོ་སྟབས་བདེ་ཏོག་ཏོ་ཅིག་ནང་གཞི་བཙུགས་འབད་དེ་ཡོདཔ་ལས་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ལེགས་ཤོམ་སྦེ་ཚོང་འབྲེལ་འཐབ་ཚུགས་ནི་མས། ཏེ་རྫོང་ཁག་བདག་སྐྱོང་གིས་ཚོང་ཁང་ཚུ་ཉམས་བཅོས་འབད་དེ་ཡུན་རིངམོ་སྦེ་ལག་ལེན་འཐབ་ནིའི་དོན་ལུ་ཚོང་བཙུགས་མི་ཚུ་ལས་འཐུས་དུམ་གྲ་རེ་ལེན་ནི་ཨིན་མས། ཚོང་ཁྱིམ་འདི་ན་ཧིང་སྤྱི་ཟླ་12པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་དགོཔ་སྦེ་ཡོད་རུང་དུས་ཚོད་ཀྱི་ཧེ་མ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་བཞི་ལྷགཔ་ཅིག་གནས་ཏེ་ཡོདཔ་ད་མ་དངུལ་ཚུ་ཡང་རྒྱ་གར་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་གིས་ཁྲོམ་སྡེའི་ས་གོ་ཚུ་ནང་ལུ་ཏེ་སྣུམ་འཁོར་བཞག་བཞགཔ་གི་འཐུས་ཚུ་བསྡུ་ནི་གི་ཏེ་འཕྲུལ་རིག་གི་ཐབས་ལམ་སྟོན་ནི་གི་དོན་ལུ་དངུལ་རྩིས་ལྷན་ཁག་ལུ་མ་དངུལ་གྱི་ཞུ་བ་ཕུལ་ཡོདཔ་ཨིན་པས། གནད་དོན་དེ་ཁ་ཙ་བརྡ་བརྒྱུད་ཚུ་གིས་གནས་ཚུལ་ཞལ་འཛོམས་ཚོགས་པའི་སྐབས་འཕྲལ་ཁམས་ཅིག་ཁར་ཏེ་ཕུན་ཚོགས་གླིང་ལུ་སྣུམ་འཁོར་གྱི་འཐུས་བསྡུ་ནི་གི་ལམ་ལུགས་འགོ་བཙུགས་མི་འདི་བཟུམ་སྦེ་ཐིམ་ཕུག་ལུ་ཡང་ཏེ་འཆར་གཞི་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་ལན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ནུག། ཐིམ་ཕུག་ཁྲོམ་སྡེ་ས་གནས་ཚུ་ནང་སྣུམ་འཁོར་བཞག་བཞགཔ་གི་འཐུས་བསྡུ་མི་ཚུ་གིས་སླབ་མི་ནང་འཕྲུལ་རིག་གི་ལམ་ལུགས་མེདཔ་ལས་ལཱ་ཁག་བཏངམ་མས་ཟེར་ཨིན་མས། དེ་ཡང་སྣུམ་འཁོར་ལ་ལུ་ཅིག་གིས་འཐུས་མ་སྤྲོད་པར་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་འཐུས་ཀྱི་སྐོར་ལས་ཉོགས་བཤད་བཀོད་མི་ལུ་བརྟེན་འཕྲལ་འཕྲལ་ར་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་འཐུས་བསྡུ་མི་ཚུ་གི་གྲས་ལས་གཅིག་སྐྱེས་ལོ་47ལང་མི་དེའུ་རཱཇ་རའི་ཨིནམ་ད་ཁོ་གིས་སླབ་མི་ནང་ལཱ་གཡོག་ནང་འཛུལ་བའི་ཤུལ་ད་ལྟོ་ཚུན་ཚོད་དངུལ་ཕོགས་ཧྲིལ་བུམ་སྦེ་ཚར་གཉིས་དང་གསུམ་ལས་བརྒལ་ལེན་མ་ཚུགས་ཟེར་ཨིན་མས། དེ་ཡང་ཁོ་གིས་ཉིནམ་གཅིག་ནང་འཐུས་དངུལ་ཀྲམ་5000བསྡུ་སྟེ་སྤྲོད་དགོཔ་སྦེ་ཡོད་མི་དེ་སྤྲོད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་འཐུས་སྤྲོད་མ་བཏུབ་པར་འགྱོ་མི་དང་ལ་ལུ་ཅིག་གིས་ཧེ་ད་ཚུགས་མས་ཟེར་ཨིན་མས། དེ་གིས་སྦེ་འཐུས་ཚངམ་སྦེ་སྤྲོད་མ་ཚུགས་མི་དེ་ཁོ་གི་དངུལ་ཕོགས་ནང་ལས་བཏོགཔ་མས་ཟེར་ཨིན་མས། འགྲུལ་པ་ལས་ནཱ་ལས་དེ་འབད་བ་ཅིན་དེ་ནི་དེ་ལས་ཆུ་ཚོད་8 9 10ཅིག་ཏེ་ང་དེ་འབད་བ་ཅིན་མ་པ་ལས་མི་འོང་། ག་རི་སྦྱིན་བདག་དེ་ཚུ་མི་འོང་། ཨ་ནི་ལས་ལོསི་དེ་ང་གིས་ཕོག་སྨོ། དེ་ལས་ཊ་ཕིག་ག་ཅི་ཀོམ་པི་ལེན་ཨ་ནི་ནམ་བར་ལུ་འབད་བ་ཅིན་སུཝིཆ་ཨོཕ་ཨིན་ཨམ་ཅིག་ཨིན་ལོ། ལོསི་དེ་ཨ་ནི་འབད་བ་ཅིན་ག་རི་དེ་འོང་སྨོ། དེ་ལས་ཉིནམ་གཅིག་ལས་དེ་འོང་པ་ཅིན་ཨ་ནི་སོ་སོ་ག་རི་དེ་མི་བྱུང་། དེ་ལས་ཨ་ནི་རེཊ་དེ་མ་པ་ལས་ར་མི་ལང་མས། དེ་བཟུམ་སྦེ་སྐྱེས་ལོ་22ལང་མི་འཐུས་བསྡུ་མི་ཨམ་སྲུ་ཅིག་གིས་ཡང་མོ་དང་གཅིག་ཁར་སྣུམ་འཁོར་བཞག་བཞགཔ་གི་འཐུས་སྤྲོད་མ་བཏུབ་མི་དང་ཧེ་ད་ཚུགས་མི་ཚུ་དང་ཕྱད་ཅི་ཟེར་ཨིན་མས། ད་རུང་མོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་འཐུས་སྤྲོད་ནི་ལུ་ཉམས་མྱོང་བསྡུ་མི་ལུ་བརྟེན་ཁོང་གི་ལཱ་འདི་ཧེང་སྐལ་ར་ལཱ་ཁག་བཏངམ་མས་ཟེར་བཤད་ཅི། ལ་ལུ་གིས་འདི་ཏི་རུ་ད་ག་ཅི་སྨོ་ཁོང་བྱིན་དགོ་མ་མནོ་སི་སི་སྦེ་ལ་ལུ་གིས་འདི་བཀོ་ཡང་བྱིན་མི་ཨ་ནི་བཟུམ་སྦེ་དེ་ལས་ཁྲིད་ཁབ་འདི་རེཊ་མ་ལང་། དེ་ལས་ང་བཅས་ཀྱིས་ཡང་ཁོང་གིས་འདི་ང་བཅས་ད་ཨན་ཌར་སི་ཊེནཌ་འབད་ནི་མེད་པར་ཏེ་ཌིའུ་འདི་ཚུ་བཞག་ཨ་ནི་བཟུམ་སྦེ་བཞག་འོང་། དེ་ལས་སེ་ལ་རི་མེད། ཏེ་དེ་བཟུམ་གྱི་སྟབས་མ་བདེཝ་འདི་འཐུས་བསྡུ་མི་མང་ཤོས་ཅིག་ལུ་ར་འབྱུང་དོ་ཡོདཔ་ཨིན་མས། ང་གི་བསམ་འཆར་ལས་འབད་བ་ཅིན་ཨ་ནི་འདི་ལེགས་ཤོམ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཨ་ནི་སྦྱིན་བདག་དང་ང་བཅས་སྦུག་ན་སྟབས་མ་བདེཝ་མི་ཐོན་ནི་མས་པ་ལགས། ཏེ་ཅིག་ང་བཅས་མ་པ་ལས་ད་པར་ཀིང་ཕི་ཉིནམ་གཅིག་ཐུབ་འབདཝ་ད་ལུ་མ་པ་ལས་ཏི་རུ་ལང་མ་ཚུགསཔ་ད་ལུ་ཁོང་གིས་ད་ང་བཅས་ཀྱི་བཟའ་བཟའ་བཟུམ་ཅིག་མནོཝ་མས་པ་ལགས། ད་མི་ཤིན་འདི་བཙུགས་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ད་ག་རི་འགྱོ་ད་གི་སྦུག་ན་ད་ང་བཅས་པོརོབ་ལེམ་མི་འོང་འགྱོ་ནི་མས་ལགས། མི་ཤིན་ནང་ལས་ཀྲི་ཀྲི་འཐོན་དོ་མས། ཏེ་ཡར་སྤྲོད་ནི་གི་ཐད་ཁར་ཡོདཔ་ད་ཨ་ནི་གིས་ཕན་ཐོགས་ཅིག་འབྱུང་ནི་བཟུམ་ཅིག་འདུག་ལགས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁྲོམ་སྡེ་གི་ཁ་ཐུག་ལས་འཐུས་བསྡུ་མི་ཚུ་ལུ་དཀའ་ངལ་འབྱུང་མི་དེ་ལུ་ངོས་ལེན་འདུག་ཟེར་ཨིན་མས། དེ་གིས་སྦེ་དཀའ་ངལ་དེ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཕྲུལ་རིག་གི་རྒྱབ་སྐྱོར་འབད་ནི་ལུ་གཙོ་བོ་བཏོན་དགོཔ་ཡོདཔ་སྦེ་གསུངས་ཡི། སྟབས་མ་བདེཝ་འདུག་ཟེར་ཁོང་ར་གིས་ཁས་ལེན་མས། ད་ཁོང་གིས་ཁྲོམ་སྡེ་གི་ད་རེས་ང་ད་ཟེར་དངུལ་རྩིས་ལྷན་ཁག་ནང་ལུ་ད་ཁོང་ར་གིས་འཕྲུལ་རིག་གི་ཐོག་ལས་ཨོ་ཊོ་མེ་ཤཱན་གྱི་དོན་ལུ་ཡར་ལུ་མ་དངུལ་ཅིག་གི་ཨ་ནི་བཙུགས་བཙུགསཔ་མས་ལགས། ད་ཨ་ནི་གིས་རོགས་ཡར་དངུལ་རྩིས་ལྷན་ཁག་ནང་ལས་རོགས་ཡར་ལས་ལེགས་ཤོམ་སྦེ་ཨ་ནི་སྦེ་རྒྱབ་སྐྱོར་ཡོད་པའི་གི་རྟགས་མཚན་འདུག་ཟེར། གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་མཛད་དགོཔ་འདུག་ཟེར་མནོ་བཏངམ་འདུག་ལགས། ད་ཨ་ནེམ་ཅིག་འབད་བ་ཅིན་ནོར་འཛིན་ལམ་གྱི་ང་བཅས་ར་ཊེ་ཕིག་ཇེམ་འདི་ཧ་ལམ་ཅིག་སེལ་ཚུགས་པས་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ཟླཝ་གཅིག་དེ་ཅིག་གི་ཧེ་མ་པར་ཀིང་བི་ཊི་ཟེར་མི་འགྲུལ་འཕྲིན་ནང་ཀིའུ་ཨར་སི་ཀེན་གྱི་རིམ་ལུགས་ཅིག་འགོ་བཙུགས་ནུག། དེ་ཡང་དེད་གཡོགཔ་ཚུ་གིས་སྣུམ་འཁོར་བཞག་པའི་སྐབས་སྣུམ་འཁོར་གྱི་འཐུས་བསྡུ་མི་ཚུ་གིས་ཀིའུ་ཨར་སི་ཀེན་འབག་སྟེ་བཞག་དོ་ཡོདཔ་ད་ལམ་ལུགས་དེ་གིས་སྣུམ་འཁོར་བཞག་བཞགཔ་གི་འཐུས་ཚུ་དུས་ཚོད་དང་འཁྲིལ་ཏེ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་འབད་རུང་ད་ལྟོ་འཐུས་བསྡུ་མི་གི་ལམ་ལུགས་དེ་སྣུམ་འཁོར་བཞགཔ་ཅིག་དང་དེ་ཡན་ཆུ་ཚོད་ཕྱེད་བཞག་མི་ཚུ་ལུ་དངུལ་ཀྲམ་20ལེནམ་མས་ཟེར་ཨིན་མས། དེ་བཟུམ་སྦེ་འཕྲལ་འཕྲལ་འཐུས་ཚད་ལས་བརྒལ་ལེནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱངས་ཁ་ཡར་སེང་འགྱོ་མི་དང་བསྟུན་མི་ཚུ་གིས་འཐུས་བསྡུ་ནི་གི་འཕྲུལ་རིག་གི་ཐབས་ལམ་བཏོན་དགོཔ་དེ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་དེ་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་ནི་ཨིན་མས། རྒྱལ་ཁབ་ནང་རྩིས་ཞིབ་ཀྱི་ལཱ་ཡར་དྲག་གཏང་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ནང་ལུ་ཏེ་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་བྱིན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་5་བྱས་པའི་ཚེས་6་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་སོགས་ལེགས་ཤོམ་ཡོད་རུང་ཏེ་ལོ་ནད་ཀྱི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ཟེར་ཞུ་ནི། ཨིན་རུང་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་དེ་ལས་དརཔ་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་གཉིས་པའི་ཚེས་7་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་ཁྱིམ་ཐོག་བཀབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་བ་དན་ཡོདཔ་ལས་ཏེ་དརཔ་འཕྱར་ནི་དང་རིག་གནས་ཡིག་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་གཉིས་པའི་ཚེས་8་ལས་10་སྤྱི་ཟླ་བཞི་པའི་སྤྱི་ཚེས་5་ལས་7་ཚུན་བཅད་ཁ་གནང་ནི་ཨིནམ་ལས་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་སྡེའི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་ནི་ཟེར་ཨིན་མས། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་དེ་རང་ཟླ་གཉིས་པའི་ཚེས་13་ལས་ཚེས་17་སྤྱི་ཟླ་བཞི་པའི་སྤྱི་ཚེས་10་ལས་སྤྱི་ཚེས་14་ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེརཝ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་162881040་དང་177677781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་དེ་ཡང་རང་ཟླ་གཉིས་པའི་ཚེས་6་ལུ་ཁྱབ་འཇུག་ཕུལ་ཏེ་རང་ཟླ་གཉིས་པའི་ཚེས་7་ལས་ཚེས་10་སྤྱི་ཟླ་བཞི་པའི་སྤྱི་ཚེས་4་ལས་7་ཚུན་བཅད་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་དེ་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་དེ་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བུམ་ཐང་མཁར་ཆུ་གྲྭ་ཚང་དང་དབང་ལུང་སྦྱིན་བདག་གིས་རང་ཟླ་གསུམ་པའི་ཚེས་1 སྤྱི་ཟླ་བཞི་པའི་སྤྱི་ཚེས་28ལས་ཟླ་ངོ་གཅིག་གི་རིང་ཐིམ་ཕུག་སྟོན་པ་རྡོར་གདན་མའི་སྐུ་མདུན་ལུ་ནམ་མཁའི་སྙིང་པོ་རིན་པོ་ཆེ་གི་སྙིང་ཐིག་ཡ་བཞི་དང་འདུས་པ་མདོ་དབང་དཀྱིལ་འཁོར་རྒྱ་མཚོའི་འཇུག་ངོགས་ཀྱི་དབང་ལུང་གནང་ནི་ཨིན་མི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ལས་དབང་ལུང་གནང་ནིའི་དུས་ཚོད་འདི་རང་ཟླ་གསུམ་པའི་ཚེས་8ལས་རང་ཟླ་བཞི་པའི་ཚེས་10། སྤྱི་ཟླ་ལྔ་པའི་སྤྱི་ཚེས་5ལས་སྤྱི་ཟླ་དྲུག་པའི་སྤྱི་ཚེས་5ཚུན་གནང་ནི་ཨིནམ་ལས་འབྲེལ་ཡོད་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཆོས་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་ཅི་གི་འཕྲོ་མཐུད་དེ་གི་སྦེ་ར་མི་རྗེ་དངུལ་རྩིས་བློན་པོ་གིས་ཞལ་གྱིས་བཞེས་གནང་བ་གིས་མ་ཚད་ནཱ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ནི་ཀོསཊ་ཀ་ཊིང་གུ་ཟད་འགྲོ་མ་ཕབ་སྟེ་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར་ད་ཅི་བར་ན་སྦེ་ལུས་སོ་པ་ལགས། ད་ལྷན་ཁག་གཞན་དང་གཙུག་སྡེ་ཁག་གིས་འབད་གེ་བཟོ་གེ་བྱིན་གེ་བཅའ་གེ་ཟེར་ལེ་ཤ་གསུངས། དེ་ཚུ་འཆར་གཞི་མ་བཏུབ་བཏུབ་སྦེ་བརྩམས། གཙོ་རིམ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་དངུལ་རྩིས་ལྷན་ཁག་ནང་ལྷོདཔ་ད་འཆར་དངུལ་ལ་ལུ་བཏོག་དགོཔ་མས་ཟེར། ལ་ལུ་ཅིག་མར་ཕབ་རྐྱབ་བཏང་ནི་དེ་གིས་ཏེ་དུས་ཚོད་དང་འཁྲིལ་མཇུག་བསྡུ་མ་ཚུགས། དེ་ལས་ཧེ་མ་གསུངས་མི་དང་འཁྲིལ་ཏེ་གི་སྦེ་གྲུབ་འབྲས་སྟོན་མ་ཚུགས་མི་དེ་དངུལ་རྩིས་ལྷན་ཁག་གི་ཏེ་གནས་སྟངས་ཨ་ནི་ཚུ་ཟདཔ་ལས་བརྟེན་ཏེ་གི་སྦེ་ཨིན་ཟེར་ཉང་ཉུང་བརྡུང་མི་ལེ་ཤ་ཐོན་མི་སྦེ་མི་རྗེ་ཁྱོད་ར་གིས་ག་དེམ་ཅིག་མཁྱེན་ལགས། ཨིནམ་ད་ལུ་དངུལ་རྩིས་ལྷན་ཁག་ལུ་ཡང་ཁག་མིན་འདུག་ཟེར་ལོགས་ཅིག་ཁ་ལས་མི་མང་དངུལ་རྩིས་ཀྱི་བཅའ་ཁྲིམས་ཚུ་དང་འཁྲིལ་ཏེ་གི་སྦེ་ར་ཟད་དོ་མནོ་བའི་གི་རེ་བ་ཡོད་ལགས། ཨིནམ་ད་ལུ་ལྷན་ཁག་གཞན་གཙུག་སྡེ་གཞན་གྱིས་ཏེ་གཙོ་རིམ་ནེ་སེང་སེ་བཟོ་སྟེ་གི་སྦེ་དངུལ་རྩིས་ནང་དངུལ་རྩིས་ལྷན་ཁག་ལུ་ལྷོདཔ་ད་ལུ་དངུལ་རྩིས་ལུ་དངུལ་རྩིས་ལྷན་ཁག་ལུ་ནེ་སེང་སེ་མ་བཏུབ་ར་ཐོན་དོ་ག་མ་ཟེར་བའི་གི་དོགས་པ་རེ་ཡང་ཆགསཔ་མས་ལགས། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ལགས། བཀའ་དྲིན་ཆེ་ཕུན་ཚོགས། མ་པ་ད་ང་བཅས་ར་གི་ཁ་མཁྱེན་དགོཔ་འདི་ད་སྔོན་མ་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་གི་ལྷན་ཁག་བཟུམ་སྦེ་པི་ལེ་ནིང་ཀོ་མི་ཤཱན་ཟེར་གོ་རོསི་ནེ་ཤ་ནཱལ་ཧེ་པི་ནེསི་ཀོ་མི་ཤཱན་ཟེར་ཡོད་སྨོ་ལགས། ང་བཅས་རྒྱལ་ཡོངས་ཀྱི་དཔེ་བཟུམ་གྱི་ཨ་ནི་འདི་གི་སྦེ་འཆར་གཞི་འདི་ཚུ་ག་ར་ཁོང་གིས་བཟོཝ་མས་ལགས། གནང་སྦྱིན་འདི་ཚུ་ཏེ་རི་སོརསི་མོ་བི་ལའི་ཟེ་ཤཱན་འདི་ཚུ་ཁོང་གིས་འབདཝ་མས་ཞུ་ནི་ལགས། ཏེ་ད་ང་བཅས་ཀྱི་གཞི་བསྒྱུར་གྱི་སྐབས་ལུ་ཏེ་རྒྱལ་ཡོངས་ཀྱི་དཔེ་བཟུམ་འདི་མེདཔ་སྦེ་བཟོ། ཏེ་རྒྱལ་ཡོངས་ཀྱི་དཔེ་བཟུམ་གྱི་ཨ་ནི་ཁག་ཆེ་ཤོས་ཅིག་སི་ཊེ་ཊི་ཇིག་པི་ལེན་ཟེར་ང་བཅས་ར་གི་འཆར་གཞི་སྒྲུབ་ནི་གི་འདི་ཚུ་ག་ར་ད་ལྟོ་འབད་བ་ཅིན་བློན་ཆེན་ཡིག་ཚང་ནང་ལས་སྦེ་བལྟཝ་ཨིན་ཞུ་ནི་ལགས། དེ་ལས་དེ་ར་ང་བཅས་གནང་སྦྱིན་དང་ཐོན་སྐྱེད་ཀྱི་མཁོ་སྒྲུབ་འདི་ཚུ་རི་སོརསི་མོ་བི་ལའི་ཟེ་ཤཱན་འདི་ཚུ་འདི་ང་བཅས་དངུལ་རྩིས་ལྷན་ཁག་གིས་འབདཝ་ཨིན་ཞུ་ནི་ལགས། ད་ང་བཅས་ར་ཁག་ཆེ་དགོཔ་འདི་མ་པ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་སྦེ་ཨ་ནི་འདི་ལཱ་མ་འབད་ལོ་འབད་ལོ་ཟེར་འདི་རྩ་ལས་ར་མེན་ཞུ་ནི་ལགས། མ་པ་ད་འཛམ་གླིང་རྒྱལ་ཁབ་ག་ཏེ་ཡང་ཏེ་དངུལ་རྩིས་ལྷན་ཁག་གི་ཏེ་ཕྱག་ལཱ་འདི་མ་པ་ང་བཅས་ར་གི་ཕིསི་ཀཱལ་སཱས་ཊེ་ནེ་བི་ལི་ཊི་ང་བཅས་ར་དངུལ་འབྲེལ་གྱི་ཡུན་བརྟན་ག་དེ་སྦེ་བཟོ་ནི་ཨིན་ན། ཏེ་ང་བཅས་ར་གི་efficient resource mobilization ཟེར་ང་བཅས་ར་ཐོན་ཁུངས་ཡོད་མི་འདི་ཚུ་ཏེ་ཏི་རུ་གཅིག་གི་སོ་སིམ་ལས་ག་དེ་སྦེ་ཐོན་ན་འདི་ཚུ་བལྟ་ནི་འདི་དངུལ་རྩིས་ལྷན་ཁག་གི་དེ་ལས་ཁག་ཆེ་ཤོས་ཅིག་འདི་ཨིན་པས་ཞུ་ནི་ལགས། ང་བཅས་ར་ནཱ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་སི་ཊེ་ཊི་ཇིག་པི་ལེན་ད་ང་བཅས་འཆར་གཞི་ལོ་ལྔ་གི་འཆར་གཞི་འདུག། ལོ་རེ་རེ་ལུ་ང་བཅས་ར་ཚོགས་སྡེ་འདི་ཚུ་གི་ཏེ་ཌི་ལི་ཝ་རེ་བཱལསི་ཁོང་གི་ལཱ་གཙོ་རིམ་ཅན་གྱི་ལཱ་ག་ཅི་འབད་ནི་ཨིན་ན་གྲུབ་འབྲས་ག་ཅི་སྟོན་ནི་ཨིན་ན་ཨ་ནི་འདི་ཚུ་འདི་ཁོ་ར་གི་ཚོགས་སྡེ་འདི་ཚུ་གི་ཏེ་རོགས་ང་བཅས་བློན་ཆེན་ཡིག་ཚང་དང་གཅིག་ཁར་ནེ་གོ་ཤི་ཨེཊ་འབད་དེ་གིས་སྦེ་ཁོང་གིས་འདི་ཆ་འཇོག་མཛད་པས་ཞུ་ནི་ལགས། ཨ་ནི་ཆ་འཇོག་མཛད་ཚར་ཞིནམ་ལས་དེ་ལས་ང་བཅས་ར་དངུལ་རྩིས་ལྷན་ཁག་ཁ་ཐུག་ལས་སྦེ་ད་ཨ་ནི་འདི་ཚུ་ཏེ་འཆར་དངུལ་འདི་ཚུ་བགོ་བཀྲམ་འབད་ནི་དང་ཨ་ནི་དང་འཁྲིལ་ཏེ་ར་འབད་བས་ཞུ་ནི། དེ་འབདཝ་ད་ལུ་ད་འཆར་དངུལ་འདི་ཚུ་བགོ་བཀྲམ་འབད་ནམ་དེ་ལུ་ཏེ་ཁོང་གིས་ཏེ་ང་བཅས་འཆར་གཞི་12པའི་གི་ཨ་ནི་ཅིག་སི་ལིང་ཅིག་ཡོདཔ་དེ་ལུ་ང་བཅས་ཡ་གི་ཨ་ནི་འདི་ཡོདཔ་ཅིག་ཏེ་གསར་སྒྲུབ་ཀྱི་མ་དངུལ་འབད་བ་ཅིན་ཏེ་ཐེར་འབུམ་245ཨིན། ཏེ་ལོ་རེ་རེ་གི་ནང་ལུ་ང་བཅས་ར་གི་ཚད་གཞི་ཅིག་ཡོདཔ་ལགས། ཨ་ནི་ལས་བརྒལ་ཏེ་འབད་བ་ཅིན་ཏེ་ང་བཅས་འབད་མི་ཚུགས་པས། ག་ཅི་སྨོ་ཟེར་བ་ཅིན་ང་བཅས་མ་དངུལ་འདི་ཚད་གཞི་ལས་བརྒལ་ཏེ་ཚད་ལས་བརྒལ་ཏེ་མེདཔ་དེ་སྨོ་ལགས། ཨ་ནི་འབད་ནི་འདི་གིས་དེ་འབདཝ་ད་ལུ་ཨ་ནི་ནང་ཏེ་བློན་ཆེན་གྱི་ཡིག་ཚང་དང་གཅིག་ཁར་ཁོང་གིས་ཨ་ནི་འབྲི་མི་འདི་ཨ་ནི་འདི་ཁོ་ར་གིས་ཨ་ནི་ཁ་བཟེད་མི་འདི་ཏེ་འབད་ནི་གི་དོན་ལུ་ཏེ་གཙོ་རིམ་སྒྲིག་སྟེ་གིས་ཨ་ནི་འབད་མི་འདི་ཁག་དང་པ་ཁག་ཆེ་ཤོས་ར་ག་ཨིན་ན་གཉིས་པ་ཁག་ཆེ་ཤོས་ག་ཨིན་ན་གཙོ་རིམ་སྒྲིག་མི་འདི་ཚུ་འདི་རང་རང་སོ་གི་ཚོགས་སྡེ་དང་རང་ལྷན་ཁག་འདི་ཚུ་གིས་ཁོང་གིས་འདི་ར་འབད་དགོ་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ཁོང་གིས་ཨ་ནི་འབད་མི་འདི་ཏེ་ང་བཅས་ཁྱད་ཆོས་མེན། ཁྱད་ཆོས་འདི་རང་རང་སོ་གི་སེཀ་ཊར་གྱི་མི་ནིསི་ཊི་རི་འདི་ཚུ་ཏེ་ཤེས་རིག་ཁར་འབད་བ་ཅིན་ཤེས་རིག་གི་འབད་བ་ཅིན་ཤེས་རིག་གི་ཁྱད་ཆོས་འདི་ཚུ་ཤེས་རིག་ལྷན་ཁག་ནང་འདུག། གསོ་བའི་གི་འབད་བ་ཅིན་གསོ་བའི་གི་ལྷན་ཁག་ནང་འདུག། དེ་ལས་ང་བཅས་གཞི་རྟེན་མཁོ་ཆས་ཀྱི་འབད་བ་ཅིན་འདི་ང་བཅས་ར་གི་ཏེ་སྐྱེལ་འདྲེན་དང་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་འདུག་སྨོ་ལགས། དེ་འབད་ནི་འདི་གིས་གཙོ་རིམ་འདི་ཚུ་སྒྲིག་ནི་འདི་ཁོང་གིས་ར་ཨིན་ཞུ་ནི་ལགས། ཏེ་ཁོང་གིས་འབད་མི་འདི་ང་བཅས་མི་བཏུབ་མ་འབད་ཟེར་ང་བཅས་བ་ཇེཊ་འཆར་གཞི་འཆར་དངུལ་འདི་ཚུ་ཏོག་ཏོ་མེན་པར་འབད་ཞིནམ་ལས་ཏེ་ང་བཅས་ཀྱིས་འདི་ཏེ་ཨ་ནི་གཙོ་རིམ་དང་འཁྲིལ་ཏེ་གིས་སྦེ་ཏེ་བློན་ཆེན་ཡིག་ཚང་དང་འཁྲིལ་ཁར་འཁྲིལ་མི་འདི་ཌི་ལི་ཝ་རེ་བཱལསི་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་ཅི་སྟོན་ནི་ཨིན་ན་གྲུབ་འབྲས་སྟོན་ནི་གི་དོན་ལུ་ཏེ་འཆར་གཞི་འདི་ཨ་ནི་འཆར་གཞི་གི་འཆར་དངུལ་སྤྲོད་ནི་འདི་ཚུ་འདི་ང་བཅས་དངུལ་རྩིས་ལྷན་ཁག་གི་འགན་ཁུར་ངོ་མ་ཅིག་ཨིན་ཞུ་ནི་ལགས། འོས་འབབ་བརྟག་ཞིབ་འབད་ནི། ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ཏེ་དངུལ་རྩིས་ཀྱི་ལོ་རྒྱུས་དེ་ར་ཐོན་དོ། ད་དངུལ་རྩིས་དང་འབྲེལ་བའི་གི་སྟབས་མ་བདེཝ་ཚུ་སྦོམ་སྦེ་ཡོདཔ་ཅིག་མནོ་བའི་གི་དོགས་པ་བཞེས་མི་རེ་ཡོད་འོང་ལགས། སྟབས་མ་བདེཝ་ཚུ་སེལ་དོ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ལོག་ཅིག་ཁ་ལས་བདེ་སྒྲིག་ཚུ་ཐེམ་ཐེ་ཁ་ལས་གནང་དོ་ཡོད་པའི་གི་ལོ་རྒྱུས་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་ཅིག་འགྱོ་དགོ་རུང་ཏེ་ཚོང་རྐྱབ་མི་ཚུ་སྟབས་བདེ་ཏོག་ཏོ་མི་ཚོང་ལཱ་འབད་མི་ཚུ་སེམས་ཤུགས་ཅིག་ཐོབ་དགོ་རུང་ཅིག་འདི་ཁྲལ་གྱི་ལེགས་བསྒྱུར་ཁྲལ་གྱི་གཞི་བསྒྱུར་འདི་ཚུ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར། ཏེ་ན་ཧིང་སྤྱི་ཚོགས་ཚོགས་ཐེངས་གཉིས་པའི་ནང་ལུ་ཏེ་རྒྱལ་ཁབ་ཀྱི་སྙན་ཞུ་ནང་ཡང་ཏེ་ཚོགས་ཐེངས་དང་པའི་ནང་ལུ་རྒྱལ་ཁབ་ཀྱི་སྙན་ཞུ་ནང་ཡང་ཏེ་ཁྲལ་གྱི་འཕྲི་སྣོན་འབད་ནི་གི་དོན་ལུ་ཏེ་དཔྱད་ཡིག་ཅིག་གནམ་དགུན་གྱི་ཚོགས་བཞུགས་ནང་བཙུགས་ནི་ཟེར་མི་རྗེ་བློན་ཆེན་གྱིས་དེ་སྦེ་གསུངས་ཡི་ལགས། དེ་བཟུམ་སྦེ་ནཱ་ལྷན་ཁག་གི་ཁ་ཐུག་ལས་འབད་རུང་བཅའ་སྒྲིག་ཅིག་ག་དེ་སྦེ་ཡོད་ག་ཟེར་མི་འདི་མི་མང་གིས་མཁྱེན་འདོད་ཡོདཔ་འོང་ཟེར། ཨ་ནི་འབདཝ་ད་ད་རེས་གནམ་དགུན་གྱི་ཚོགས་བཞུགས་ནང་ལུ་PIT ཟེར་སླབ་ཨིན་པས། ང་བཅས་ར་འོང་འབབ་ཀྱི་ཁྲལ་དེ་བཟུམ་སྦེ་རྒྱུ་དངོས་ཀྱི་ཁྲལ་དེ་ལས་GST ཟེར་སྨོ་ལགས། ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་དཔྱད་ཡིག་སྦེ་བཙུགས་འཕྲི་སྣོན་འབད་ནི་གི་འཆར་གཞི་དང་རིམ་པ་ཅིག་ག་དེ་སྦེ་ར་སྒྲིག་དོ་ག་ཟེར་མི་ཅིག་ལྷན་ཁག་གི་ཁ་ཐུག་ལས། ལགས་བཀའ་དྲིན་ཆེ་ཕུན་ཚོགས། མ་པ་ད་ནཱ་གིས་གསུངས་བཟུམ་སྦེ་ར་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྟབས་བདེ་སྒྲིག་ལེགས་ཤོམ་འབྱུང་དགོ་པ་ཅིན་རྒྱལ་ཁབ་ཀྱི་དཔལ་འབྱོར་ལེགས་ཤོམ་འགྱོ་དགོ་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་མ་པ་ཁག་ཆེ་ཤོས་ཅིག་འདི་ང་བཅས་ར་གི་ཏེ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ང་བཅས་ཀྱི་སྒེར་སྡེ་གི་མ་རྩ་གཞི་བཙུགས་འབད་མི་འདི་ཚུ་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ཀྱི་ད་ལྟོ་ང་བཅས་ཀྱི་གནམ་དགུན་གནམ་བྱཱར་གྱི་ཚོགས་ཐེངས་ནང་ལུ་ང་བཅས་ར་གིས་ཏེ་བཅའ་སྒྲིག་དག་པ་ཅིག་རྐྱབ་དོ་ཞུ་ནི་ལགས། བཅའ་སྒྲིག་དང་པ་རྐྱབ་མི་འདི་ཏེ་ཅིག་ནཱ་གིས་གསུངས་དོ་བཟུམ་ཅ་ཆས་དང་ཞབས་ཏོག་གི་ཨ་ནི་ཁྲལ་གྱི་ཨ་ནི་བཅའ་ཁྲིམས་འདི་ང་བཅས་ཨ་ཙི་ཅིག་བསྒྱུར་བཅོས་འབད་ནི་གི་སྦེ་ང་བཅས་ད་ལྟོ་ཨ་ནི་སྦེ་ལཱ་འབད་བའི་བསྒང་ཡོད་ཞུ་ནི་ལགས། བསྒྱུར་བཅོས་འབད་དགོ་མི་ངོ་མ་འདི་ར་ཏེ་མ་པ་ང་བཅས་ཀྱི་ཏེ་སྔོན་མ་གནམ་ལོ་སྤྱི་ལོ་2021ལུ་ཨ་ནི་གི་བཅའ་ཁྲིམས་འདི་འཕྲི་སྣོན་ཨ་ནི་གི་གསར་བཞེངས་འབད་ད་ནུག། དེ་ལས་དེ་རུང་ཡང་བསྒྱུར་བཅོས་འབད་ད་ནུག། དེ་འབདཝ་ད་ད་ལྟོ་ཚུན་ཚོད་ཚར་གཅིག་ཡང་ང་བཅས་བསྟར་སྤྱོད་མ་འབད་ཞུ་ནི་ལགས། ཏེ་GST གི་ཁྲལ་གྱི་རིང་ལུགས་འདི་ང་བཅས་འཛམ་བུ་གླིང་ནང་ལུ་ད་ལྟོ་རྒྱལ་ཁབ་ལེ་ཤ་ཡོད་པའི་ནང་ལས་རྒྱལ་ཁབ་ད་ང་བཅས་ཨི་ཀོ་ནོ་མི་ཟེར་ཡོདཔ་ཅིག་175 ཨ་ནེམ་ཅིག་གི་ནང་འཁོད་ནང་ལུ་ཅ་ཆས་ཀྱི་འདི་ཚུ་ཨ་ནི་ཞབས་ཏོག་གི་ཁྲལ་འདི་ཚུ་ཨ་ནི་སྦེ་བཙུགས་ཏེ་འདུག་ཞུ་ནི་ལགས། ཨ་ནི་འདི་ང་བཅས་ཀོན་སམ་ཤཱན་ཊེགསི་ཏེ་ཨ་ནི་འདི་ཨིནམ་ལས་བརྟེན་ཏེ་གིས་སྦེ་ཏེ་བསྒྱུར་བཅོས་འབད་དགོ་མི་ངོ་མ་ཅིག་འདི་ང་བཅས་ར་གི་ཨ་ནི་EET ཟེར་ Excise Equalization Tax ཨ་ནི་ད་ལྟོ་ཡོད་མི་བཟུམ་བསྟར་སྤྱོད་འབད་བ་ཅིན་ཏེ་ང་བཅས་ར་གི་ནཱ་འབྲུག་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་འདི་ཚུ་ང་བཅས་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་གི་མ་རྩ་བཤུག་ས་འདི་ཚུ་ལུ་གནོདཔ་སྦོམ་ར་འགྱོ་ནི་གི་ཉེན་ཁ་སྦོམ་འདུག་ལགས། དེ་འབད་ནི་འདི་གིས་ཏེ་EET གི་འདི་ཚུ་ང་བཅས་ཁྲལ་ཨ་ནི་འཕྲི་སྣོན་མ་འབད་བ་ཅིན་ཏེ་ཉེན་ཁ་སྦོམ་ར་འདུག། དེ་འབད་ནི་འདི་གིས་འཕྲི་སྣོན་འབད་དེ་གིས་སྦེ་བསྟར་སྤྱོད་འབད་བ་ཅིན་ཙམ་ཅིག་བཏུབ་པས་ཟེར་ང་བཅས་ཀྱིས་གཞུང་ལུ་ཡང་ད་ལྟོ་ཨ་ནེ་སྦེ་ཞུ་དོ་ལགས། ང་བཅས་དེ་ལས་གཞན་མི་ཅིག་འདི་ང་བཅས་ཀྱི་ཨིན་ཀམ་ང་བཅས་ར་གི་འབབ་ཁུངས་ཀྱི་ཁྲལ་འབབ་ཁུངས་ཀྱི་ཁྲལ་འདི་ཚུ་ཡང་མ་པ་ཏེ་ད་བསྒྱུར་བཅོས་འདི་ཚུ་འབད་དགོ་པས་ཟེར། ཨ་ནཱ་འབབ་ཁུངས་ཀྱི་ཁྲལ་ཟེར་བའི་སྒང་ལས་རང་རྐྱང་གི་འབབ་ཁུངས་ཀྱི་ཁྲལ་ Personal Income Tax ཞུ་མས། དེ་ལས་ཚོང་ཁྲལ་ Business Income Tax དེ་ལས་ང་བཅས་ར་གི་ལས་སྡེ་འདི་ཚུ་གི་ཁྲལ་ Corporate Income Tax ཨ་ནི་འདི་ཚུ་ང་བཅས་བསྒྱུར་བཅོས་འབད་དེ་གིས་སྦེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཚུ་ལེགས་ཤོམ་འགྱོ་ནི་གི་བཟོ་གྲྭ་འཕྲུལ་ཁང་འདི་ཚུ་ལེགས་ཤོམ་འགྱོ་ནི་གི་ཐབས་ཤེས་འདི་ལུ་དམིགས་ཏེ་གིས་སྦེ་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་བསྒྱུར་བཅོས་འབད་ནི་གི་སྦེ་ང་བཅས་ཀྱིས་ལཱ་ཅིག་འབད་དོ་ཞུ་ནི་ལགས། ངེས་ཤེས་ད་ལྟོ་ང་བཅས་ཀྱིས་དང་པ་ར་ང་བཅས་ར་གི་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ལཱ་འདི་ཚུ་འབད། དེ་ལས་ང་བཅས་དངུལ་རྩིས་ལྷན་ཁག་ནང་ལུ་ད་ཨ་ནི་འདི་ཚུ་ག་ར་ཞིབ་དཔྱད་འདི་ཚུ་འབད། དེ་ལས་འབད་ནི་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ནང་ཚུ་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་ཟེར་ཏེ་གིས་སྦེ་ཏེ་ང་བཅས་ཀྱིས་ཕར་ཏེ་སྤྱི་ཚོགས་ནང་བཙུགས་དགོ་ཞུ་ནི་ལགས། ཏེ་ཨ་ནི་ད་འཆར་གཞི་འདི་ཚུ་ཨ་ནི་བཀྲམ་དོ་ཞུ་ནི་ལགས། རྒྱུ་དངོས་ཁྲལ་གྱི་ཐད་ཁར་ཡོདཔ་ད་ག་དེ་སྦེ་ཡོད་ག་ཟེར་ན། ད་རྒྱུ་དངོས་ཁྲལ་གྱི་བཅའ་ཁྲིམས་འབད་བ་ཅིན་མ་པ་2022ལུ་ཙམ་ཅིག་འགོ་བཙུགས་ཏེ་2023ལུ་ཙམ་ཅིག་བསྟར་སྤྱོད་འབད་ད་ནུག། ཏེ་ད་ལྟོ་ཚུན་ཚོད་ད་ལྟོ་ང་བཅས་ཀྱིས་ཨ་ནི་འདི་འཕྲི་སྣོན་འབད་ནི་གི་འདི་ང་བཅས་ཀྱི་ད་ལྟོ་འཆར་གཞི་ནང་མེད་ཞུ་ནི་ལགས། ཏེ་སྔོན་མ་སྟབས་མ་བདེ་མི་དག་པ་ཅིག་ཡོད་མི་འདི་ན་ཧིང་ང་བཅས་ར་གི་ཚོགས་ཁང་གནམ་དགུན་གྱི་ཚོགས་ཁང་ནང་བྱུང་ཡི། ཨ་ནི་འདི་ཚུ་ང་བཅས་ཀྱིས་ཏེ་ལ་ལུ་ཅིག་ང་བཅས་འཛིན་སྐྱོང་གི་ཐབས་ཤེས་ལུ་བརྟེན་ཏེ་གིས་སྦེ་འབད་ཚུགས་མི་འདི་ཚུ་དཔེ་བཟུམ་ཅིག་སྦེ་ཞུ་བ་ཅིན་ད་གཞུང་གིས་སྦེ་ར་ད་ཁྱོད་ཀྱི་ཁྲོམ་གྱི་ནང་ལུ་ཨ་ནི་སྐམ་ཤིང་ཆུ་ཤིང་ཡོད་ས་ལུ་ག་ནི་ཡང་འབད་མ་སྟེར། དེ་འབདཝ་ད་ལུ་ཁྲལ་འདི་ཚུ་ཨ་ནི་བཀལ་མི་འདི་ཚུ་འདི་ང་བཅས་ཀྱིས་ཨ་ནི་ཐབས་ཤེས་འདི་བཟོ་ནི་གི་དོན་ལས་ང་བཅས་ས་འཇལ་ལས་ཁུངས་དང་དེ་ལས་ང་བཅས་ར་གི་མ་སྐྱེལ་འདྲེན་དང་ཨ་ནི་གི་དེ་ལས་ང་བཅས་ར་གི་DRC Ministry of ང་བཅས་ཕའི་ནཱནསི་མི་ནིསི་ཊི་གིས་སྦེ་ཐབས་ཤེས་ཅིག་ད་དབང་ཚད་ཅིག་བྱིན་ཏེ་ཡོད། ཨ་ནི་རྒྱུ་དངོས་ཁྲལ་གྱི་བཅའ་ཁྲིམས་ནང་ལུ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་སྟབས་མ་བདེ་མི་འདི་ཚུ་ད་ལྟོ་ང་བཅས་ཀྱིས་བཟོ་ཡི་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་རྒྱུ་དངོས་ཀྱི་ཁྲལ་འདི་ད་ལྟོ་ང་བཅས་ཀྱི་འཕྲི་སྣོན་ནང་ང་བཅས་ཀྱི་འཆར་གཞི་མེད་ཞུ་ནི་ལགས། བརྩམས་ཚརཝ་ཅིག་ལག་ལེན་མ་འཐབ། ལག་ལེན་འདི་ལོ་གཅིག་གི་ཕྱི་སོ་སྦེ་ད་རུང་ལག་ལེན་འཐབ་ནི་འགོ་བཙུགསཔ་ཅིག་འཕྲི་སྣོན་མེད་པས་ཟེར་བརྗོད་དེ་འདི་ཨིན་པས། ཨིན་རུང་འོང་འབབ་ཀྱི་ཁྲལ་དང་ཅ་ཆས་དང་ཞབས་ཏོག་གི་ཁྲལ་གྱི་ཐད་ཁར་འབད་བ་ཅིན་འཆར་གཞི་ཡོདཔ་སྦེ་གསུངས་ཡི། བཀའ་དྲིན་ཆེ་ཟེར་མི་ཅིག། དེ་ལས་གཅིག་འདི་ད་ལོགས་གཅིག་ཁ་ལས་མ་ལང་པའི་གི་དཀའ་ངལ་དེ་ར་ཐོན་དོ་ཟེར། ལོགས་གཅིག་ཁ་ལས་རྩིས་ལོ་ཟེར་འབད་ནི་མིན་འདུག། འཆར་ལོ་ཟེར་འབད་ནི་མིན་འདུག། ལོ་ལྔ་གི་འཆར་གཞི་ཟེར་འབད་ནི་མིན་འདུག། གཞི་རྟེན་མཁོ་ཆས་ཚུ་ཐེམ་ཐེ་ཁ་ལས་ཕར་རྐྱབ་དོ་ཟེར། ལོགས་གཅིག་ཁ་ལས་སློབ་ཕྲུག་མིན་འདུག་ཟེར་སློབ་གྲྭ་སྒོ་བསྡམ་མི། དེ་ལས་གཞུང་གི་ཁ་ཐུག་ལས་ཚོང་ཁང་རྐྱབ་བྱིན་མི་ཚུ་དེ་ནང་ལུ་ལཱ་འབད་མི་མིན་འདུག་ཟེར་འདི་ཚུ་སྒོ་བསྡམ་མི། ལག་ལེན་མེད་པའི་གི་གཞི་རྟེན་མཐུན་རྐྱེན་གཞུང་གི་གཞི་རྟེན་མཐུན་རྐྱེན་ཚུ་ལེ་ཤ་མཇལཝ་ཨིན་པས་ཟེར་ས་གནས་ཐེམ་ཐེ་ཁ་ལས་ཕར། དེ་ཚུ་དངུལ་རྩིས་ལྷན་ཁག་གི་ཁ་ཐུག་ལས་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། དེ་ཚུ་ཡང་ལྷན་ཁག་གི་ཁ་ཐུག་ལས་འཆར་གཞི་དང་དེ་ལས་ནཱ་ལས་ཕར་ལེགས་བཅོས་འབད་ནི་གི་ཡང་ཅིན་གོ་ས་ལུ་དེ་ཚུ་ལག་ལེན་འཐབ་རུང་བཏུབ་པས་ཟེར་ང་ར་གིས་འདི་ཨ་ནི་བཟུམ་མའི་གི་མནོ་བསམ་རེ་ཡང་བཏངམ་མས་ལགས། དེ་ཅིག་ལྷན་ཁག་གིས་ག་དེ་སྦེ་གཟིགས་དོ་ཟེར། ལགས། ཨ་ནི་ནཱ་གིས་གསུངས་གསུངསམ་སྦེ་ཨིན་ལགས། ན་ཧིང་ང་ར་ཏེ་དངུལ་རྩིས་བློན་པོ་སྦེ་འགན་ཁག་ང་ལུ་ཕོགཔ་འབདཝ་ད་ལུ་ཏེ་ང་ར་གིས་ཏེ་རྫོང་ཁག་ནང་ལས་ཕར་འགྱོ། ང་ར་གི་རྒེད་འོག་ནང་ལས་ཕར་འགྱོ་འབདཝ་ད་ལུ་རེ་ཚེ་སྐབས་སྔོན་མ་ང་བཅས་ར་གི་ཨ་ནི་གཞི་རྟེན་མཁོ་ཆས་གྲུབ་ད་ག་ནི་ཡང་མེད་པར་ཨ་ནི་སྦེ་ར་བཀོ་བཞག་བཞགཔ་འདི་ཚུ་ལེ་ཤ་མཐོང་ཡི་ཞུ་ནི་ལགས། ཨ་ནི་མཐོང་ནི་འདི་གིས་ཏེ་ང་གིས་ད་ང་བཅས་ད་དངུལ་རྩིས་ལྷན་ཁག་གི་འོག་ལུ་ལས་ཁུངས་ཅིག་Department of Properties and Procurement ཟེར་ཨ་ནི་ཡོད་ལགས། ཨ་ནི་ལུ་ཁོང་བལྟ་སྟེ་གིས་སྦེ་ང་བཅས་རྒྱལ་ཁབ་ཀྱི་རྒྱུ་དངོས་ཡོད་མི་གི་ཨིན་ཝེན་ཊོ་རི་ཨ་ནི་འདི་ཚུ་གི་ཐོ་འདི་ཚུ་ཆོད་པའི་ས་ཡོད་ག་ཟེརཝ་ད་ད་ལྟོ་ཁོང་གི་ཐོ་མིན་འདུག་ལགས། ཐོ་འདི་ཚུ་བཟོ་བའི་སྒང་ཏེ་ད་ལྟོ་ང་བཅས་ར་གི་ད་དཔེར་ན་འབད་བ་ཅིན་ང་བཅས་ར་གི་གཞུང་གི་སྣུམ་འཁོར་འདི་ཚུ་ག་ཏེ་ཡོདཔ་ཨིན་ན། གཞུང་གི་ཨ་ནི་ས་ཁྲོམ་ནང་ཡོད་མི་གི་ས་འདི་ཚུ་ག་དེམ་ཅིག་ཡོདཔ་ཨིན་ན། གཞུང་གི་བིལ་ཌིང་འདི་ཚུ་ག་དེམ་ཅིག་ཡོདཔ་ཨིན་ན། ཨ་ནི་འདི་ཚུ་དང་ང་བཅས་ཕར་ནི་ཅར་འདི་ཚུ་ག་དེམ་ཅིག་ཡོདཔ་ཨིན་ན། ཨ་ནི་ཐོ་འདི་ཚུ་ག་ར་ད་ལྟོ་ཁོང་གིས་ཨ་ནི་ཐོ་འདི་ཚུ་བཀོད་པའི་སྒང་ཡོད་ཞུ་ནི་ལགས། ང་བཅས་Government Inventory Management ཟེར། ལགས། གོ་ཝར་མེནཊ་ཨིན་ཝེན་ཊི་རི་མེ་ནེཇ་མེནཊ་ཟེར་ང་བཅས་ཀྱིས་སིསི་ཊམ་ཅིག་འགོ་བཙུགས་འདུག། དེ་ལས་ང་བཅས་ར་གི་ལམ་ག་ཏེ་ཡོདཔ་ཨིན་ན། དེ་ལས་ལམ་འདི་ཚུ་ཟམ་པ་འདི་ཚུ་ཨ་ནི་ཨིན་ཝེན་ཊི་རི་འདི་ཚུ་འདི་ང་བཅས་ཨ་ནི་སྔོན་མ་ཨ་ནི་མ་གི་ལགས་གཞི་རྟེན་མཁོ་ཆས་ཀྱི་ལྷན་ཁག་གིས་འབད། དེ་ལས་ང་བཅས་ར་གི་གཡུས་ཁ་ལས་ཕར་ཨི་རི་གེ་ཤཱན་ཟེར་ང་བཅས་ཆུ་བཏོན་ས་གི་ཨ་ནི་གཞུང་གི་ཨ་ནི་འདི་ཚུ། དེ་ལས་ང་བཅས་ཕཱམ་རོཌ་དང་ཨ་ནི་ཚུ་ག་ར་ང་བཅས་ར་གི་ཨ་ནི་སོ་ནམ་དང་སྒོ་ནོར་གྱི་ལྷན་ཁག་གིས་སྦེ་ཨ་ནི་སྦེ་བཞག་སྟེ་གི་སྦེ་ག་ར་བལྟ་སྟེ་གི་སྦེ་ང་བཅས་ར་གི་ཡང་ཅིན་འབདན་ད་མི་བཙུགས་ཏེ་གི་སྦེ་ར་ད་ག་དེ་སྦེ་བཅོ་ནི་ཨིན་ན། མ་བཏུབ་མི་འདི་ཚུ་ཏེ་བཅོ་ཁ་རྐྱབ་དགོ་པ་ཅིན་ག་དེ་སྦེ་དགོཔ་ཨིན་ན། དེ་ལས་ཡོད་མི་འདི་ཚུ་ག་དེ་སྦེ་ཡོད་ན། དཔེར་ན་འབད་བ་ཅིན་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་སློབ་གྲྭ་ལས་སློབ་གྲྭ་གི་གྱངས་ཁ་ལས་བཅད་པ་ཅིན་ཡོདཔ་ཅིག་570་སམ་ཐིང་ཡོདཔ་ཅིག་600་ཧེམ་ཅིག་འདུག་སྨོ་ལགས། དེ་འབདཝ་ད་ལུ་ཨ་ལུ་གི་ཚད་འབད་བ་ཅིན་ལ་ལུ་ཅིག་ཁར་སློབ་གྲྭ་སྔོན་མ་ར་རྐྱབ། ད་ཨ་ལུ་འདི་ཚུ་མེད། ཨ་ནི་འདི་ཚུ་གི་དཀའ་ངལ་ཡོདཔ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་དེ་ཅིག་ཞུ་དོ་བཟུམ་སྦེ་ང་བཅས་མནོ་བསམ་བཏང་དོ་ཞུ་ནི་ལགས། ཨ་ནི་བཏང་སྟེ་གི་སྦེ་དང་པ་ར་ཨ་ནི་འདི་ཚུ་ག་དེ་སྦེ་ཡོད་མི་ན་ཨིན་ཝེན་ཊི་རི་ཐོ་འདི་ཚུ་བཙུགས། དེ་ལས་ཐོ་བཙུགས་ཏེ་གི་སྦེ་དཔེར་ན་དང་ཤ་ང་བཅས་ར་གི་ཡར་ལྷན་རྒྱས་ཤོང་སོང་ནི་ཡར་གསུང་གྲོས་བྱུང་ཡི་ལགས། གསུང་གྲོས་བྱུང་མི་འདི་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ར་གི་EEC་ང་བཅས་ར་ཨ་ནི་ཨ་ལུ་ཆུང་ཀུ་གི་ཨ་ནི་ཛོན་འདུག་པ་ལགས། ང་བཅས་ECCD་ཟེར། ཨ་ནི་བཙུགས་པའི་སྐབས་ལུ་ག་ར་ད་ང་བཅས་ཀྱི་ཁྱིམ་རྐྱབ་ནི་འདི་ཚུ་གིས་མ་འབད་གེ་ཟེར། སྔོན་མ་སློབ་གྲྭ་མེདཔ་འགྱོ་མི་འདི་ཚུ་ལ་ལུ་ཅིག་ཨ་ནི་ང་བཅས་ཀྱི་ཨའུཊ་རིཆ་པོརོ་གརམ་ལོ་ཀི་ལི་ནིཀ་ལོ་ཨ་ནི་ཡོད་མི་འདི་ཚུ་བཅོ་ཁ་རྐྱབ་སྟེ་གི་སྦེ་འབད་ཚུགས་ནི་གི་བལྟ་གནང་ཟེར། ད་ལྟོ་ང་བཅས་ཀྱི་ལྷན་རྒྱས་ཤོང་སོང་གིས་ཨ་ནི་སྦེ་བཏོན་ཡི་ཞུ་ནི་ལགས། ཨ་ནི་འབད་ནི་འདི་གིས་མི་གི་དམིགས་པ་འདི་ང་བཅས་ར་སྔོན་མ་ཡོད་མི་གི་མཁོ་ཆས་གཞི་རྟེན་མཁོ་ཆས་འདི་ཚུ་ཏེ་ལོག་སྟེ་ར་འབད་ནི་གི་ཡོདཔ་ཅིག་སྦེ་འབད་གནང་ཟེར། ཏེ་ཨ་ནི་སྦེ་ད་ལྟོ་གཞུང་གིས་ཡང་ཨ་ནི་ངོས་འཛིན་འབད་དེ་གི་སྦེ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབད་རུང་ཡང་ཨ་ནི་འདི་ཚུ་ང་བཅས་བལྟ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་གུ་འདི་འཕྲོ་ནེམ་འདི་མི་ཞུ་ལགས། མི་རྗེ་གི་འཆར་གཞི་ཡོངས་སུ་རྫོགསཔ་ཅིག་ཐོ་བཀོད་རྐྱབ་སྟེ་གི་སྦེ་ལག་ལེན་འཐབ་ཚུགས་ག་མི་ཚུགས་ག་གི་འཆར་གཞི་གི་རིམ་པ་ནང་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་དོ་ཟེར་གསུངས་གནང་ཡི། བཀའ་དྲིན་ཆེ་ཟེར། ད་ཅི་ད་དངུལ་རྩིས་ལྷན་ཁག་ཟེར་བའི་སྒང་ལས་མི་གི་ཚ་གྱང་ཅིག་ད་བུ་ལོན་ཟེར་ག་ར་གིས་དེ་གུ་ར་སླབ་ཨིན་ཟེར། ཏེ་སླབ་ཡང་སླབ་དགོ་པས་ཟེར་ཞུ་ནི་ལགས། ང་བཅས་ར་ད་རེས་མི་མང་ལོ་ལྟར་བཞིན་དུ་ར་ཏེ་ཟླཝ་གསུམ་གསུམ་གྱི་རིང་ལུ་དངུལ་རྩིས་ལྷན་ཁག་གིས་བུ་ལོན་གནས་སྟངས་ཀྱི་སྙན་ཞུ་ཅིག་ཏེ་དེ་སྦེ་འབད་ནི་འདུག་ཟེར། ན་ཧིང་སྤྱི་ལོ་2024་སྤྱི་ཟླ་12་པ་ཚུན་ཚོད་ཨིན་པ་ཅིན་ཐེར་འབུམ་ལས་བཅད་སོང་པ་ཅིན་292་དེ་ཅིག་292་ལྷགཔ་ཅིག་ཨིན་པས་ལགས། དེ་ཚུ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་གུ་ཕབ་པ་ཅིན་བརྒྱ་ཆ་97་ལྷགཔ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ད་བུ་ལོན་འདི་བུ་ལོན་གྱི་ལོ་རྒྱུས་སླབ་འབདཝ་ད་ར་གློག་མེ་ལས་འགུལ་གྱི་བུ་ལོན་འདི་མང་ཤོས་ཅིག་ཡོད་ཟེར། གློག་མེ་ལས་འགུལ་གྱི་འདི་ཚ་གྱང་ལང་དགོཔ་མེད། གློག་མེ་ལས་འགུལ་ཁོ་ར་ལས་ར་ཐོན་པས་ཟེར་དེ་སྦེ་ར་གསུངས་པས་ཟེར། ཨིནམ་ད་ལུ་ད་གློག་མེ་ལས་འགུལ་ད་ལྟོ་ཚུན་ཚོད་ཡོད་མི་ཚུ་གིས་ཏེ་བུ་ལོན་བཏབ་དགོ་པའི་ཁར་ནཱ་ལས་ཕར་འདི་ད་རུང་གློག་མེ་ལས་འགུལ་ལེ་ཤ་འགོ་བཙུགས་ད་པ་ལགས། ཏེ་འདི་ཚུ་ནང་རང་གི་བང་མཛོད་ནང་ལས་བཏོན་གེ་ཟེར་ཐོན་ནི་མེད་པའི་སྒང་ལས་རོགས་ལས་ར་འཚོལ་དགོ་པས། ཏེ་བུ་ལོན་སྦེ་སྡོད་པས། མ་འོངས་པའི་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ར་བུ་ལོན་གྱིས་འཛིན་སྐྱོང་འཐབ་ནི་གི་གནས་སྟངས་གུ་མི་ཐུག་ག་ཟེར་མི་ཅིག་མི་རྗེ། བཀའ་དྲིན་ཆེ་ཕུན་ཚོགས། ད་ནི་མི་མང་བུ་ལོན་འདི་ཡང་མ་པ་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་འདི་ཨིན་ཞུ་ནི་ལགས། ང་བཅས་ར་སྔོན་མ་ད་ལྟོ་གཞུང་ང་བཅས་གཞུང་གཉིས་པ་གི་སྐབས་ལུ་འདི་ཁར་ང་ར་མར་བསྟན་རྒྱས་བློན་པོ་སྦེ་ཕྱག་ཞུ་ནི་གི་འགན་ཁག་ང་ལུ་ཕོགཔ་ད་ལུ་ང་བཅས་ཀྱིས་ཏེ་གཞུང་གི་ཁ་ཐུག་ལས་མི་མང་བུ་ལོན་གྱི་འཛིན་སྐྱོང་གི་སྲིད་བྱུས་ཅིག་བསམ་འཆར་ལང་ཅིག་གི་Public Debt Management Policy་ཅིག་ཏེ་ཨ་ནི་འདི་བརྩམ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་བུ་ལོན་འདི་གནམ་མེད་ས་མེད་ང་བཅས་ར་གིས་ཏེ་ལེགས་ཤོམ་སྦེ་ཏེ་བུ་ལོན་བསྐྱི་འོང་ཉ་ཟེར་ཏེ་འབདཝ་ད་འདི་ཏེ་ལེགས་ཤོམ་སྦེ་ཨ་ནི་ཏི་རུ་བསྐྱི་མི་འདི་ག་ཏེ་བཏང་དགོཔ་ཨིན་ན་སྒྲིང་སྒྲིང་སྦེ་ལེགས་ཤོམ་སྦེ་སྤྱོད་པ་ཅིན་ཏེ་ང་བཅས་ཀྱིས་འདི་འབད་ནི་འདི་ཁག་ཆེ་བས་ལགས། ང་དང་ཕུ་འབད་བ་ཅིན་ང་བཅས་ཀྱིས་སླབ་ཨིན་ད་བུ་ལོན་མེན་ཕྱུགཔོ་ཟེར་སྨོ་ལགས། དེ་འབདཝ་ད་ད་རེས་ནངས་པ་འབད་བ་ཅིན་ད་ང་བཅས་ར་གི་རང་རྐྱང་གི་དོན་ལས་འབད་རུང་འདྲ་བུ་ལོན་འདི་ཏེ་འཆར་གཞི་དང་འཁྲིལ་ཏེ་གིས་བུ་ལོན་འདི་ཚུད་ནི་འདི་ཁག་ཆེ་བས་ལགས། ཏེ་ཨ་ནི་བུ་ལོན་ལུ་བརྟེན་ཏེ་གིས་སྦེ་ང་བཅས་ཏི་རུ་བཟོ་ནི། ང་བཅས་ཇ་པ་ནིས་ཀྱི་ཨ་མེ་རི་ཀན་གྱི་ཨ་ནི་ཅིག་ཡོད་ལགས། རོ་བཱརཊ་ཀི་ཡོ་ས་ཀི་ཟེར་ཁོ་གིས་ཀི་དེབ་ཅིག་བྲིས་ཏེ་ཡོད། ཁོ་གིས་Rich Dad Poor Dad ཟེར། ཏེ་ཁོ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཏེ་Don't work for money ཟེར། ཁྱོད་ཏི་རུ་གི་དོན་ལུ་ལཱ་མ་འབད་ཟེར། ཁྱོད་ཏི་རུ་འདི་ཁྱོད་ལུ་ཨ་ནི་ལཱ་འབད་བཅུག་ཟེར། ལགས། Don't work for money, make your money work for you ཟེར། ལགས། ཨ་ནི་ཨིན་བེསཊ་མེནཊ་གི་ཨ་ནི་འབདཝ་ད་ང་ར་གིས་འབད་བ་ཅིན་འདི་ད་བུ་ལོན་འདི་ཏེ་ཚུད་ནི་འདི་ ཏེ་ཁག་ཆེ་བས་ཞུ་ནི་ལགས། ང་བཅས་བུ་ལོན་ལུ་བརྟེན་ཏེ་རྐྱངམ་ཅིག་ཏེ་ང་བཅས་ཀྱི་མ་རྩ་འདི་ཚུ་ཤི་སུ་སྦེ་ཨ་ནི་འབད་ནི་མས། ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ད་ལྟོ་གཞུང་གི་ཁ་ཐུག་ལས་བུ་ལོན་ནམ་ར་ལེན་ཏེ་འབད་རུང་ང་བཅས་ཕྱམ་ཅིག་བུ་ལོན་གནམ་མེད་ས་མེད་ལེན་ནི་མེད་ལགས། དེ་འབདཝ་ད་ལུ་ལ་ལུ་ཅིག་ང་བཅས་ཀྱི་འཛམ་གླིང་དངུལ་ཁང་ལུ་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ལུ་དེ་ལས་ཨ་ནི་འདི་ཚུ་ནང་ལས་ང་བཅས་བུ་ལོན་ཨ་ནི་སྐྱེད་ཆུང་ཀུ་ལ་ལུ་ཅིག་སྐྱེད་ཡང་ཆུང་ཀུ་ཏེ་ད་སྐྱེད་ག་ནི་ཡང་མེདཔ་ས་བི་རྐྱངམ་རྐྱངམ་ཅིག་སྤྲོད་སྦེ་ལ་ལུ་ཅིག་ང་བཅས་ཨ་ནི་སྦེ་ང་བཅས་ཀྱི་ཤེས་རིག་དང་དེ་ར་ང་བཅས་ཀྱི་གསོ་བའི་གི་ཨ་ནི་ང་བཅས་སོ་ཤལ་གྱི་ཨ་ནི་འདི་ཚུ་ནང་འདི་ང་བཅས་བུ་ལོན་ཨ་ནི་འདི་ཚུ་ལེན་དོ་ཞུ་ནི་ལགས། ང་བཅས་བུ་ལོན་ལེན་མི་མང་ཤོས་ར་ང་བཅས་ར་གིས་ཨ་ནི་ཏི་རུ་ལེན་ཏེ་གིས་སྦེ་ང་བཅས་ར་གི་གཞི་རྟེན་མཁོ་ཆས་འདི་ཚུ་སྒྲུབ་ནི་གི་དོན་ལས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་ད་ཅི་ནཱ་གིས་གསུངས་བཟུམ་སྦེ་ང་བཅས་ར་གི་ཨ་ནི་ཆུ་ལས་བརྟེན་པའི་གློག་མེ་ཨིན་ལགས། ད་ལྟོ་ང་བཅས་གཞུང་གི་ང་བཅས་ཀྱི་ལྷན་རྒྱས་གཞུང་ཚོགས་ཀྱི་ཏེ་ང་བཅས་ཀྱི་Renewable Energy Roadmap ཆུ་ལས་བརྟེན་པའི་གློག་མེ་དང་ཏེ་ང་བཅས་ཀྱི་ཉི་མའི་གི་དྲོད་ལས་བརྟེན་པའི་གི་གློག་མེ་འདི་ཚུ་འབད་ནི་གི་དོན་ལས་ཡོདཔ་ཅིག་ད་སྤྱི་ལོ་2040གི་ནང་འཁོད་ནང་ལུ་ད་ལྟོ་ཡོད་མི་གི་ནང་ལས་ཐེབས་ཧེང་སྐལ་ད་རུང་མེ་ག་ཝཊ་ཏེ་20000དེ་ཅིག་གྲུབ་ནི་གི་སྦེ་ང་བཅས་སྲིད་བྱུས་བཀྲམ་སྟེ་ཡོད། རོཌ་མེཔ་འདི་སྒྲིག་སྟེ་གིས་ཨ་ནི་གི་ནང་ལས་མེ་ག་ཝཊ་15000འདི་ཆུ་ལས་བརྟེན་པའི་གློག་མེ་བཟོ་ནི་གི་མེ་ག་ཝཊ་5000འདི་ཏེ་རླུང་ལས་བརྟེན་པའི་གི་དེ་ལས་ང་བཅས་མེ་ལས་ཉི་མའི་གི་དྲོད་ལས་བརྟེན་པའི་གི་སོ་ལར་གྱི་འདི་ཚུ་འབད་ནི་ཨིན་ཞུ་ནི་ལགས། ཨ་ནི་འབད་ནི་གི་དོན་ལས་ད་ལྟོ་ང་བཅས་གཞུང་གིས་བུ་ལོན་འདི་ཚུ་ལེ་ཤ་ར་བཀྲམ་སྟེ་ཡོད་ལགས། དེ་འབདཝ་ད་ལུ་ང་ར་འབད་བ་ཅིན་འདི་ཨ་ནི་བུ་ལོན་འདི་ཚུ་མ་ལེན་པ་ཅིན་ཏེ་ང་བཅས་ཀྱིས་ལཱ་འདི་ཚུ་ག་ནི་ཡང་འབད་མི་ཚུགས་སྨོ་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་ཨ་ནི་གོ་སྐབས་ཡོད་མི་འདི་ང་བཅས་ཀྱི་ཏེ་ཆུ་ལས་བརྟེན་པའི་གི་གློག་མེ་བཟོ་ནི་གི་གོ་སྐབས་སྦོམ་འདུག་ལགས། དེ་མེན་པ་ཅིན་ང་བཅས་ར་རྒྱལ་ཁབ་ནང་རི་སོརསི་ཨ་ནི་ཐོན་སྐྱེད་གནམ་མེད་ས་མེད་ཐོན་ས་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་གཞུང་གི་ཁ་ཐུག་ལས་སྦེ་ད་ང་ར་དངུལ་རྩིས་བློན་པོ་སྦེ་འབད་བའི་ནམ་དུས་ལུ་ང་བཅས་ཀྱི་ཨ་ནི་ཆུ་ལས་གློག་མེ་འདི་ཚུ་བཟོ་ནི་གི་དོན་ལས་བུ་ལོན་ད་ལྟོ་ང་བཅས་ཀྱིས་ལེན་མ་ཚར། ཨིན་དེ་ར་འབད་རུང་ཨ་ནི་འདི་ང་བཅས་ཨོན་ལེན་ཌིང་སྦེ་ང་བཅས་གཞུང་གིས་སྦེ་བཅོལ་སྦེ་གཞུང་གིས་བཅོལཝ་མེན་པར་འབད་ཞིནམ་ལས་ང་བཅས་གཞུང་གིས་སྦེ་ལེན། ཏེ་ཨིན་ཊ་རེསཊ་ཆུང་ཀུ་སྦེ་ལེན། དེ་ལས་ང་བཅས་ཀྱི་ཏེ་འབྲུག་གློག་མེ་ལས་ཌི་ཇི་པི་སི་དང་དེ་ལས་ང་བཅས་ར་གི་འབྲུག་རྒྱུ་ནོར་སྲིད་ཚོང་འདི་ཚུ་ལུ་སྤྲོད་དེ་གིས་སྦེ་ལཱ་འདི་ཚུ་འབད་ནི་གི་དོན་ལས་ད་དཔེ་བཟུམ་ཅིག་ཞུ་བ་ཅིན་སྔོན་མ་འབད་བ་ཅིན་ང་བཅས་ཨོ་པེག་ཕཱནཌ་ཟེར་ཨོ་པེག་ཕཱནཌ་ནང་ལས་ང་བཅས་ཀྱིས་དང་ཤ་ང་ར་ཕར་ཝ་ཤིང་ཊོན་ཌི་སི་འགྱོ་བའི་སྐབས་ལུ་སེན་ཊར་གྱི་ཡོད་ལགས། ཨ་ནི་50 མི་ལི་ཡོན་ཌོ་ལརསི་གི་ང་བཅས་ཀྱིས་ལོན་ལེན་ནི་ཅིག་འབད་ཡི། ཏེ་ཀུ་ཝེཊ་ཕཱནཌ་ནང་ལས་དེ་འབད་བ་ཅིན་17མི་ལི་ཡོན་དེ་ཅིག་འབད་ནི་གི་ཏེ་དང་ཤ་ང་བཅས་ཀྱིས་ཚུར་གན་རྒྱ་འདི་ཚུ་ཡང་ད་ང་བཅས་ཁོང་གིས་ཡང་ཆ་འཇོག་འབད་ནུག་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཡུ་རོ་པི་ཡན་ཨིན་བེསཊ་མེནཊ་བེངཀ་ཟེར་ཨ་ནཱ་ལས་150མི་ལི་ཡོན་ཡུ་རོསི་ཅིག། དེ་ལས་ཇའི་ཀ་ནང་ལས་དང་ཤ་ནཱ་ང་བཅས་སེན་ཊར་བཀོད་མི་འདི་དེ་ལས་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ནང་ལས་ཡོདཔ་ཅིག་ཨོ་སི་ཨར་ཟེར་ཨ་ནི་བུ་ལོན་ཨ་ནི་ཀོན་སེ་ཤ་ནཱལ་ལོན་མེན་པར་འབད་ཞིནམ་ལས་ཨ་ནི་ནང་ལས་ང་བཅས་ཀྱི་ནེ་རི་ཨ་མ་རི་བཟོ་ནི་གི་ཏེ་མ་སྦུ་ན་ཁ་བཟོ་ནི་གི་དོན་ལས་490མི་ལི་ཡོན་འབད་མི་གཉིས། དེ་ལས་འཛམ་གླིང་དངུལ་ཁང་ནང་ལས་ད་རྡོ་རྗེ་ལུང་ཡོདཔ་ཅིག་མེ་ག་ཝཊ་1125འབད་མི་གི་ནང་ལུ་ཡོདཔ་ཅིག་ད་ལྟོ་ང་བཅས་ཀྱི་ཨའི་ཌ་ཕཱནཌ་ནང་ལས་ཡོདཔ་ཅིག་ས་ཡ་300དང་ཅིག་ད་ལྟོ་གློག་འདི་ཚུ་རྐྱབ་པའི་སྒང་ཡོད་ཞུ་ནི་ལགས། ད་ལྟོ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན། ད་ཆུ་ལས་བརྟེན་པའི་གློག་མེ་འདི་ཚུ་འབད་ནི་གི་དོན་ལས་དེ་ལས་ཨེ་ཌི་བི་ནང་ལས་ལེན། ཝརལཌ་བེངཀ་ནང་ལས་ལེན། ཨོ་པེག་ནང་ལས་ད་ལྟོ་ང་བཅས་ག་ར་ལེན་མ་ཚར་ལགས། དེ་འབདཝ་ད་ཨ་ནི་འདི་ཚུ་ག་ར་ང་རྩིས་རྐྱབ་སྟེ་གིས་སྦེ་དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ང་ར་གིས་འབད་བ་ཅིན་ཨ་ནི་འདི་ཚུ་བུ་ལོན་མ་ལེན་པ་ཅིན་དེ་ལས་ང་བཅས་འབད་ར་མི་ཚུགས་པས་སྨོ་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་ང་བཅས་ཆུ་ལས་བརྟེན་པའི་གློག་མེ་རྐྱབ་པའི་སྐབས་ལུ་ཏི་རུ་འདི་ཚུ་ཤེས་མི་འདི་ཚུ་ག་ར་གིས་ཏེ་སྒེར་འདི་ཚུ་གིས་རྐྱབ་བཅུག་པ་ཅིན་ང་བཅས་ལུ་ཀོན་ཊོལ་མིན་འདུག། ཨ་ནི་འབད་ནི་འདི་གིས་ད་ལྟོ་འདི་ང་བཅས་ཀྱི་སྲིད་བྱུས་ནང་འབད་རུང་ཡང་བརྒྱ་ཆ་51དང་ཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ར་རྐྱབ་ནི་སྦེ། ཨ་ནི་འབད་ནི་འདི་གིས་ད་ལོག་སྟེ་ར་ཞུ་བ་ཅིན་ཏེ་མ་པ་བུ་ལོན་འདི་ཨ་ཙི་འགྱོ་ནི་མས། དེ་འབད་རུང་ཡང་ཨ་ནི་བུ་ལོན་འདི་ཚུ་འབད་བའི་ནམ་དུས་ལུ་ཚད་གཞི་ག་དེ་སྦེ་ཡོདཔ་ཨིན་ན་མི་མང་བུ་ལོན་གྱི་སྲིད་བྱུས་དེ་འཁྲིལ་ཏེ་ར་འབད་དགོ་ཞུ་ནི་ལགས། དེ་ད་ལྟོ་འདི་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ཀྱིས་ཨ་ནི་ཆུ་ལས་བརྟེན་པའི་གློག་མེ་རྐྱབ་ནི་གི་འདི་ཚུ་རྡོ་རྗེ་ལུང་རྐྱབ་ནི་གི་སྦུ་ན་ཁ་རྐྱབ་ནི་གི་ནེ་རི་ཨ་མ་རི་རྐྱབ་ནི་གི་དེ་ལས་ཨ་ནི་ང་བཅས་ཡང་སྦེ་ག་ན་ནང་ཆུང་ཀུ་རྐྱབ་ནི་གི་དོན་ལས་དེ་ལས་སིབ་སུ་ལུ་ང་བཅས་བིན་དུ་ཝན་དང་ཊུ་རྐྱབ་ནི་གི་འདི་ཚུ་ལུ་འདི་ཚུ་ག་ར་ང་བཅས་ཀྱིས་ཨ་ནི་འདི་ཚུ་ག་ར་ད་ལྟོ་ཨ་ནཱ་ལས་ཕར་ང་འཆར་གཞི་བཟོ་སྟེ་ཡོད་ཞུ་ནི་ལགས། དེ་འབད་ནི་འདི་གིས་ཨ་ནི་བུ་ལོན་འདི་ཚུ་ང་གིས་འབད་བ་ཅིན་ལེན་ར་ལེན་དགོ་པས་ལགས། ཨ་ནི་མ་ལེན་པ་ཅིན་ང་བཅས་ནམ་ཡང་འབད་མི་ཚུགས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཁག་ཆེ་ཤོས་ཅིག་ཆུ་ལས་ཆུ་མས་ལགས། ཨ་ནི་ཆུ་ལུ་བརྟེན་ཏེ་གིས་སྦེ་ང་བཅས་ར་ཐོན་ཁུངས་འདི་བཟོ་ཚུགས་པས། ཏེ་ད་ལྟོ་ཨ་ནེམ་ཅིག་ཁར་འབད་མ་ཚུགས་པ་ཅིན་ཏེ་གནམ་གཤིས་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་སྐྱེས་པའི་གི་ཁཝ་འདི་ཚུ་ཞུ། དེ་ལས་ཆུ་འདི་ཚུ་ཡང་ཆུང་ཀུ་འགྱོ་འབད་བའི་ནམ་དུས་ལུ་ཡང་ཅིན་འབདན་ཏེ་ལོ་80དེ་ཅིག་གི་ཤུལ་མ་ལས་ཡང་ཅིན་འབདན་ལོ་100ཅིག་གི་ཤུལ་མ་ལས་ལོ་200དེ་ཅིག་ཤུལ་མ་ལས་ཨ་ནི་འགྱོ་བ་ཅིན་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ནི་འོང་འབབ་བཟོ་ནི་གི་གོ་སྐབས་མིན་འདུག་པ་ལགས། ང་གིས་འབད་བ་ཅིན་འདི་ཨ་ནི་ཏེ་བུ་ལོན་འདི་མ་པ་ང་བཅས་བུ་ལོན་ལུ་འགྱོ་དགོ། ཨིན་དེ་ར་འབད་རུང་བུ་ལོན་མ་ལེན་པ་ཅིན་ཏེ་ང་བཅས་ཨ་ནི་འདི་ཚུ་མ་པ་ར་རྐྱབ་མི་ཚུགས་པས་ལགས། དེ་འབད་ནི་འདི་གིས་ཏེ་ད་ལྟོ་གཞུང་གི་ཁ་ཐུག་ལས་ང་ཏེ་ཞུ་བཟུམ་སྦེ་ལེ་ཤ་ང་བཅས་པ་རྐྱབ་དོ་ཞུ་ནི་ལགས། ལགས་སོ། ད་ལྟོ་ཡོད་མི་གུ་ཡང་ཐེབས་ལེ་ཤ་ལེན་ནི་ཨིན་པས་ཟེར། ཐེབས་ལེ་ཤ་ལེན་ཏེ་འབད་རུང་འདི་ཚུ་མ་པ་མ་རྩ་གཞི་བཙུགས་ཏེ་ཕར་གློག་མེ་ཆུ་ལས་བཏོན་པའི་གི་གློག་མེ་ལས་འགུལ་དེ་ལས་གཞི་རྟེན་གོང་འཕེལ་གཞི་རྟེན་མཁོ་ཆས་གོང་འཕེལ་བཏང་ནི་ཚུ་ནང་ལུ་ལག་ལེན་འཐབ་ནི་ཨིན་པས་ཟེར། ཨིནམ་ད་ལུ་ད་ལག་ལེན་གྱི་ཐད་ཁར་ཞུ་དགོ་ཡོདཔ་ལགས། ཧེ་མ་ཡང་གློག་མེ་ལས་འགུལ་གྱི་འདི་ཉེན་ཁ་མེད་ར་ཟེར། ཉེན་ཁ་ཡོད་ཧིང་བལྟ་བ་ཅིན་སྤུ་ན་གཙང་ཆུ་དང་པ་དང་གཉིས་པ་བཟུམ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས། ཏི་རུ་ཧེ་མ་རྩིས་རྐྱབ་མི་ལས་ཐེབས་ལེ་ཤ་འགྱོ་དགོཔ་ཐོན་འབད་བ་ཅིན་ཉེན་ཁ་དང་ས་ཆ་འདི་ལང་ར་ལང་དགོ་པས་མེན་ན་ཟེར། ཉེན་ཁ་དང་ས་ཆ་མེདཔ་ཅིག་གི་ལག་ལེན་འཐབ་པའི་གི་ཐབས་ཤེས་ཅིག་ག་ཅི་སྒྲིག་ནི་སྨོ་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ཨིན་ལགས། མ་པ་ནཱ་གིས་གསུངས་བཟུམ་སྦེ་ར་ཨིན། ད་ང་ཉེན་ཁ་དང་ས་ཆ་འདི་ལང་དགོཔ་འདུག་པ་ལགས། ཉེན་ཁ་འདི་ཏེ་ད་ལྟོ་ང་བཅས་ནི་བློ་རྐྱབ་སྦེ་སྡོདཔ་ལུ་ང་ཆུ་ཅིག་འཐུང་ཆུ་འདི་གིས་ང་སྐྱེལ་མ་ཐོབ་པར་ཤི་ནི་གི་ཉེན་ཁ་འདུག་སྟེ་སྨོ་ལགས། དེ་འབདཝ་ད་ཨ་ནི་ཉེན་ཁ་འདུག་ཟེར་ཆུ་མ་འཐུང་མི་མི་བཏུབ་པས་ཏེ། ཏེ་ང་ར་གིས་འབད་བ་ཅིན་འདི་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་དང་པ་གི་སྐོར་ལས་མས། གཉིས་པ་གི་སྐོར་ལས་མས། ཨ་ནི་འདི་ཚུ་འདི་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་འདི་ཚུ་གི་འདི་གནམ་མེད་ས་མེད་ང་གིས་འབད་བ་ཅིན་འདི་ཨ་ཙི་འཇམ་ཏོང་ཏོ་སྦེ་ག་ཅི་སྨོ་ཟེར་བ་ཅིན་ད་དཔེར་ན་ང་བཅས་སྤུ་ན་གཙང་ཆུ་ལས་འགུལ་དང་པ་ནང་འབད་བ་ཅིན་40%འདི་རྒྱ་གར་གཞུང་གིས་ང་བཅས་ལུ་གནང་སྦྱིན་སྦེ་གནང་པས་ལགས། 60%ཙམ་ཅིག་ང་བཅས་ཀྱིས་ཨ་ནི་བུ་ལོན་སྦེ་ལེན་པས་ཞུ་ནི། དེ་འབདཝ་ད་ལུ་ང་ར་གིས་ཤེས། སྔོན་མ་ཡང་ང་ར་བསྟན་རྒྱས་བློན་པོ་སྦེ་ཕྱག་ཞུ། བསྟན་རྒྱས་བློན་པོ་སྦེ་ཕྱག་ཞུ་བའི་ནམ་དུས་ལུ་ང་བཅས་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་མང་སྡེ་ཆུ་འདི་ཚུ་རྐྱབ་པའི་ནམ་དུས་ལུ་ང་ར་ཨ་ནི་གི་ཏེ་ང་བཅས་ཀྱི་བོརཌ་གི་ཏེ་ཁྲི་འཛིན་སྦེ་ང་ར་ཕྱག་ཞུ་བའི་ནམ་དུས་ལུ་ང་ལེགས་ཤོམ་སྦེ་ར་ཧ་གོ་ཞུ་ནི་ལགས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་རྐྱབ་མ་པ་ཏེ་ང་ར་གིས་སྔོན་མ་ཡང་ང་ཞུ་ཡི། མ་པ་ང་བཅས་ཀྱི་ཏེ་ཨ་ནི་བུ་ལོན་འདི་ཚུ་གི་ཨ་ནི་བཟོ་སྐྲུན་འབད་བའི་ནམ་དུས་ལུ་འབད་ང་བཅས་ཀྱིས་ལེགས་ཤོམ་སྦེ་ར་བརྟག་དཔྱད་འབད་དེ་གིས་སྦེ་ང་བཅས་གོང་འདི་ཚུ་མར་ཕབ་ཚུགས་པས་ཟེར་ང་མནོ་བསམ་འདི་ཡང་བཏང་ཡི། ད་ལྟོ་འབད་རུང་ཨ་ནི་འདི་ཚུ་འབད་ཚུགས་པས་ཞུ་ནི་ལགས། དེ་འབདཝ་ད་ལུ་ད་ཨ་ནི་གི་ང་བཅས་ཀྱི་རྒྱལ་ཁབ་དང་རྒྱལ་ཁབ་ཀྱི་ནང་འཁོད་ཀྱི་གན་ཡིག་ཨ་ནི་གན་རྒྱ་འདི་ཚུ་བལྟ་བ་འབདཝ་ད་འདི་ང་བཅས་ར་གི་ཏེ་ཊེ་རིཕ་ཟེར་སྨོ་ལགས། ཨ་ནི་ས་ཞིནམ་ལས་ང་བཅས་ར་གི་ཨ་ནི་གློག་མེ་འདི་བཟོ་ཁང་གློག་མེ་འཕྲུལ་ཁང་བཟོ་ཚར་ཞིནམ་ལས་ཨ་ནི་བཙོང་པའི་ནམ་དུས་ལུ་གོང་ཚད་འདི་ག་དེམ་ཅིག་བཙོང་ནི་སྨོ་ཟེར་བ་ཅིན་ཀོསཊ་པ་ལཱསི་ཟེར། ཨ་ནི་གི་རིན་ཐང་ག་དེམ་ཅིག་ནུག་ཨ་ནི་བ་ཨ་ཙི་ཅིག་ཡང་ཅིན་འབདན་ཏེ་ཆེ་ཀྲམ་10དེ་ཅིག་ཁེབ་ས་ཐོབ་སྟེ་འབད་རུང་ཡང་མི་ལིན་མི་ལིན་སྦེ་ཡུ་ནིཊ་ས་ཡ་ས་ཡ་སྦེ་ཐོབ་པ་ཅིན་ཨ་ནི་ཁེབ་ས་སྦོམ་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ཀྱི་ད་ཀོསཊ་པ་ལཱསི་མོ་ཌེལ་ཟེར་མི་ཨ་ནི་ཨིན་ལགས། དཔེར་ན་འབད་བ་ཅིན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གློག་མེ་དང་པ་འགོ་བཙུགས་མི་འདི་ང་ཆུ་ཁ་གློག་མེ་མས་སྨོ་ལགས། ཨ་ནི་ཆུ་ཁ་གློག་མེ་འགོ་བཙུགས་པའི་ནམ་དུས་ལུ་སྔོན་མ་ང་བཅས་འགོ་བཙུགསཔ་ད་ལུ་ཏེ་ཀོསཊ་པ་ལཱསི་མོ་ཌེལ་འབད་ནི་འདི་གིས་ཡོདཔ་ཅིག་ཤི་ཀི་ཅིག་ནང་ལས་འགོ་བཙུགས་ནུག་ལགས། ཏེ་ད་ལྟོ་ཡང་ཡོདཔ་ཅིག་ཏེ་གནམ་ལོ་74ཨ་ནི་ཅིག་ཁར་ལས་འགོ་བཙུགས་སྦེ་84དེ་ཅིག་ཁར་ལུ་འདུག། ད་ལྟོ་འབད་རུང་ཡང་ཆུ་ཁ་གློག་མེ་ལས་འགུལ་གྱི་ཡུ་ནིཊ་རེ་རེ་ལུ་ང་བཅས་ཀྱི་གོང་ཚད་འདི་ཏི་རུ་3ཙམ་ཅིག་ཨིན་ལགས། དེ་མེན་པར་ད་མང་སྡེ་ཆུ་བཟུམ་མང་སྡེ་ཆུ་འབད་བ་ཅིན་འདི་ང་བཅས་རྐྱབ་ཅི་ཡོདཔ་ཅིག་ཏི་རུ་4དང་ཆེ་ཀྲམ་12དེ་ཅིག་ཡོད་སྨོ་ལགས། ཨ་ནི་ཀོསཊ་པ་ལཱསི་འབད་ནི་འདི་གིས། ད་སྤུ་ན་གཙང་ཆུ་དྲུག་ནང་འབད་བ་ཅིན་ད་ལྟོ་ང་བཅས་ཀྱི་ཏེ་ཡོདཔ་ཅིག་ཏི་རུ་5དང་ཨ་ནེམ་ཅིག་འབད་དོ་སྨོ། ད་སྤུ་ན་གཙང་ཆུ་ཝན་ནང་འབད་བ་ཅིན་འདི་གོང་ཚད་ར་ཡར་འགྱོ་ནི་འདི་གིས་ཏི་རུ་6དང་ཨ་ནི་གི་ལྷགཔ་འགྱོ་ནི་གི་གོ་སྐབས་འདུག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རི་ཇན་ནང་ང་བཅས་ར་ལུང་ཕྱོགས་ནང་འབད་བ་ཅིན་ཏེ་ང་བཅས་ར་གི་ཨ་ནི་ཤུགས་ཚད་ནུས་ཤུགས་ཨ་ནི་པ་ཝར་འདི་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་མི་དབང་རིམ་བྱོན་ཚུ་གིས་ཏེ་ཁོ་ར་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཐུགས་བསམ་རྒྱ་ཆེ་བ་གནང་སྟེ་གིས་སྦེ་འགོ་དང་པ་ང་བཅས་ར་གི་ཆུ་ཁ་གློག་མེ་ལས་འགུལ་འགོ་བཙུགས། དེ་ལས་ང་བཅས་ཀྱི་ཏཱ་ལ་འགོ་བཙུགས། ཀུ་རུ་ཆུ་འདི་ཚུ་འགོ་བཙུགས། དེ་ལས་ང་བཅས་ར་གི་བ་སོ་ཆུ་འདི་ཚུ་འགོ་བཙུགས། མང་སྡེ་ཆུ་འདི་ཚུ་འགོ་བཙུགས། སྤུ་ན་གཙང་ཆུ་ཝན་གསུམ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་འབབ་འདི་ཚུ་འབད་རུང་ཡང་ཕྱིར་ཚོང་འཐབ་མི་འདི་ཚུ་འབད་རུང་མང་ཤོས་འདི་ར་འདི་ཨིནམ་ལས་བརྟེན་ཏེ་གིས་སྦེ་ང་གིས་འབད་བ་ཅིན་ཏེ་མ་པ་ང་བཅས་ས་གོ་འདི་ལང་དགོཔ་འདུག། དེ་འབདཝ་ད་ལུ་ཨ་ནི་མ་རྐྱབ་པ་ཅིན་འདི་ང་བཅས་རྒྱལ་ཁབ་ནང་ལུ་ཏེ་འོང་འབབ་འདི་ཚུ་སྡོད་ནི་གི་ཏེ་ཕྱིའི་དངུལ་འདི་ཚུ་ཐོབ་ནི་གི་གོ་སྐབས་རྩ་ལས་མིན་འདུག་པ་ལགས། དེ་འབད་ནི་འདི་གིས་ཏེ་བུ་ལོན་ལུ་འདི་འགྱོ་དགོ། དེ་འབདཝ་ད་ལུ་ཨ་ནི་བུ་ལོན་འདི་ཁོ་ར་གིས་ར་འགྱོ་བ་ཅིན་ང་བཅས་གནམ་མེད་ས་མེད་ས་གོ་སྦོམ་ལང་དགོཔ་འདི་ང་ར་གིས་འདི་ད་ལྟོ་ང་ར་གིས་འདི་ཧིང་དྭངས་མའི་དཀྱིལ་ལས་ར་མནོ་བསམ་ཨ་ནི་སྦེ་བཏང་དོ་ཞུ་ནི་ལགས། ཨ་ནི་འདི་ གློག་མེ་ལས་འགུལ་གྱི་བུ་ལོན་འདི་མང་ཤོས་ཅིག་གློག་མེ་ལས་འགུལ་གྱི་ཨིན། ཨིནམ་ད་ལུ་འདི་ས་གོ་ལང་དགོཔ་མེད། བློ་གཏད་ཚུགས་པའི་གི་འོང་འབབ་ཨིན་ཟེར་བཅུད་འདི་ཨ་ནི་ཨིན་པས་སྨོ་ལགས། ད་གློག་མེ་ལས་འགུལ་གྱི་བུ་ལོན་འདི་ས་གོ་ལང་དགོཔ་མེད། གློག་མེ་ལས་འགུལ་ཁོ་ར་གིས་ར་བལྟ་འོང་ཟེར་མི་འདི་ང་བཅས་ར་གི་རྒྱལ་ཁབ་ནང་ནམ་ཚུན་ཚོད་སྡོད་འོང་ག་ཟེར་མི་ཅིག། ད་ཨ་ནི་ཡང་ད་ཅི་ཞུ་བཟུམ་སྦེ་གཞན་འདི་གནམ་མེད་ས་མེད་གོ་སྐབས་མིན་འདུག་པ། ད་ང་བཅས་རྒྱལ་ཁབ་ནང་ ང་ར་བལྟ་བ་ཅིན་ཤན་འདི་དང་ཤ་ང་བཅས་ར་གི་མི་རྗེ་བློན་ཆེན་གྱི་དབུ་ཁྲིད་འོག་ལུ་སྦེ་ང་བཅས་ར་གི་10XGDP་ཟེར་ང་བཅས་ར་གི་ཏེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་འདི་10་ལས་བཅད་དེ་གི་སྦེ་ད་བཟོ་ནི་ཟེར་བཟོ་ནི་གི་ཐབས་ཤེས་ག་ཅི་བལྟཝ་ད་ལུ་ང་བཅས་ར་དེ་ལས་ཕྱི་གི་ང་བཅས་ར་གི་ཀོན་སལ་ཊེནཊ་གྲོས་བསྟུན་པ་འདི་ཚུ་འཁྱིད། དེ་ལས་UNDP་གི་མཁས་མཆོག་འདི་ཚུ་འཁྱིད། ང་བཅས་ར་ནང་འཁོད་ནང་མཁས་མཆོག་ཡོད་མི་འདི་བསྟུན་གྲོས་རྐྱབ་བལྟཝ་ད་འདི་ང་བཅས་ར་རྒྱལ་ཁབ་ནང་ལུ་གོ་སྐབས་སྦོམ་ཤོས་ཡོད་མི་འདི་འོང་འབབ་བཟོ་ཚུགས་མི་ཁག་ཆེ་ཤོས་ཅིག་འདི་ང་ཆུ་ལས་བརྟེན་པའི་གློག་མེ་ར་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ད་ཨ་ནི་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས། དེ་མེན་པ་ཅིན་ལྟ་བཤལ་དང་ཤེས་མི་འདི་ཚུ་འདུག། ཨིན་དེ་ར་འབད་རུང་ད་ཁག་ཆེ་ཤོས་ཅིག་འདི་ང་བཅས་སྒེར་སྡེ་གོང་འཕེལ་བཏང་ནི་གི་འདུག། དེ་འབདཝ་ད་ལུ་ཨ་ནི་འདི་ཚུ་ག་ར་འབད་དགོ་འདི་འབད་རུང་ཡང་ཏེ་དམིགས་ཡུལ་འདི་ང་བཅས་དུས་ཚོད་འདི་ཨ་ནི་གནམ་མེད་ས་མེད་ཨ་ནི་ར་ཨིན་པས་ཞུ་ནི། དུས་ཚོད་འདི་ད་ང་ར་གིས་འབད་བ་ཅིན་ད་དེ་ཅིག་སླབ་བཟུམ་སྦེ་ཡོདཔ་ཅིག་ང་གློག་མེ་རེ་རེ་རྐྱབ་རྐྱབ་ཀྱི་ཡོདཔ་ཅིག་དུས་ཚོད་ཆུ་ཚོད་ལོ་12 15་གི་ནང་འཁོད་ནང་ལུ་པྲོ་ཇེཀཊ་སྦོམ་འདི་ཚུ་གི་སངམ་མས་པ་ལགས། ད་ང་བཅས་ཀྱི་ཆུ་ཁ་གི་སངས་ཡི། ཏ་ལ་གི་སངས་ཡི། ད་མང་སྡེ་ཆུ་འདི་ཚུ་གི་ཁོ་ར་གིས་ར་ཐོནམ་མས་པ་ལགས། ཨ་ནི་འབད་ནི་འདི་གིས་ཚ་གྱང་སྦོམ་ལང་ཤོར་ཏེ་མིན་འདུག་ཟེར་ང་ར་གིས་ཏེ་ནང་ན་ལས་ར་བཏུབ་པས་ཟེར་མནོཝ་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས་ཟེར་ནང་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་ཏེ་ཧེ་མ་གི་ཤུལ་ཨིན་ན་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། C4CD པླཱས་གི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་འབད་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་ད་རེས་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ནི་ཟེར་ཡར་རྒྱས་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3་གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་ དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD Plus གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། འདི་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་ཏེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཇི་ཤི་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གིས་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD Plus གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོང་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོང་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དུང་སྐྱེས་སོ་ཅིག་ཟེར་སྡོད་པས་ལགས། अरूको लागि उमेरको अनुसारमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་ བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་ནི་ཨིན་པས། གཞུང་གིས་སྤྱི་ལོ་2029ལས་ཏེ་ཕྱིའི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་500ལུ་ཏེ་བསྐྱེད་ནི་གི་དམིགས་གཏད་བསྐྱེད་ས་ལས་ད་རེས་དངུལ་ཀྲམ་ཐེར་འབུམ་62ལྷགཔ་ཅིག་ཐོབ་ནུག། མི་དབང་རྒྱལ་པོའི་སྲས་འཇིགས་མགོན་ལྷོ་ཀྱི་དབང་ཕྱུག་མཆོག་གིས་ཏེ་ད་རེས་ལས་ཐིམ་ཕུག་ལུ་འགོ་བཙུགས་མི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལུང་ཕྱོགས་གྲོས་འཛོམས་ཀྱི་ནང་ལུ་དབུ་བཞུགས་མཛད་གནང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མགྲོན་བརྡ་ཕུལ་བཞིན་དུ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ནང་ལུ་བྱོན་ནི་ཨིན་པས། ཏེ་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་ལུ་གནང་ནིའི་ལས་རིམ་འདུག། ཏེ་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ལུ་གཟིགས་སྐོར་གནང་ནི་དེ་ད་རེས་འགོ་དང་པ་ཨིན་པས། དེ་དང་གཅིག་ཁར་ལུ་ཏེ་གཟིགས་སྐོར་དེ་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་ལམ་སྲོལ་ཏེ་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། བློན་ཆེན་གྱིས་ཏེ་ད་རེས་ཐའི་ལེནཌ་ལུ་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་གི་ནང་ལུ་ཏེ་དབུ་བཞུགས་གནང་པར་བྱོན་ནུག། བློན་ཆེན་དང་གཅིག་ཁར་ཕྱི་འབྲེལ་དང་ཕྱི་ཚོང་བློན་པོ་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་ཏེ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་བྱོན་ཡོདཔ་ཨིན་པས། ཏེ་གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་བིམ་སི་ཊེཀ་གི་ཏེ་འཐུས་མི་རྒྱལ་ཁབ་ཚུ་གི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ལུང་ཕྱོགས་མཉམ་འབྲེལ་གྱི་གནད་དོན་ཚུ་གུ་ལུ་གསུང་གྲོས་ཚུ་གནང་ཚུགས་པའི་རེ་བ་ཡོདཔ་ཨིན་མས། ཤུལ་མའི་ལོ་གཉིས་ཀྱི་རྒྱབ་ལས་རྒྱལ་ཁབ་ནང་ལུ་ཏེ་རྩིས་ཞིབ་ཀྱི་ལཱ་ཡར་དྲག་གཏང་ནི་གི་དོན་ལུ་ཏེ་མཁས་མཆོག་སྡེ་ཚན་ཅིག་འོང་ནི་ཨིན་པས། དེ་ཡང་ཏེ་རྒྱལ་སྤྱིའི་རྩིས་ཞིབ་མཁས་པ་གཙུག་སྡེ་གིས་ཏེ་གོང་འཕེལ་གྱི་ཐབས་ལམ་བརྒྱུད་དེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ནང་ལུ་ཏེ་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཨིན་པས། ཏེ་གཙུག་སྡེ་འདི་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ལུ་རྩིས་ཞིབ་ཀྱི་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལུ་ཏེ་རྒྱབ་སྐྱོར་ཚུ་འབད་དོ་ཡོདཔ་ད་ཐབས་ལམ་འདི་གིས་ཏེ་འབྲུག་གི་རྩིས་ཞིབ་ལམ་ལུགས་ནང་ལུ་50%ལྷགཔ་ཅིག་ཕན་ཐོགས་ནུག། ད་རེས་ཁོང་རྩིས་ཞིབ་ཀྱི་ལཱ་འབད་མི་ཚུ་ལུ་སྦྱོང་བརྡར་འདི་ཡང་ལྷོ་ཨེ་ཤི་ཡ་གི་ཡུན་བརྟན་ལས་འབྲེལ་རྩིས་ཞིབ་ཀྱི་ལས་འགུལ་འོག་ལུ་བྱིན་དོ་ཡོདཔ་ཨིན་མས། ཏེ་རྩིས་ཞིབ་ཡོངས་ཁྱབ་ཀྱིས་བཤད་མི་ནང་སྦྱོང་བརྡར་འདི་གིས་ལམ་སྟོན་བཟོ་ནི་དང་སྦྱོང་བརྡར་གྱི་ཁྱད་ཆོས་དེ་ལས་རྩིས་ཞིབ་ཀྱི་ལྕོགས་གྲུབ་གོང་འཕེལ་གཏང་ནི་ནང་ཕན་ཐོགས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་རྩིས་ཞིབ་མཁས་པ་གཙུག་སྡེ་ནང་ལས་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་རང་དབང་གི་རྩིས་ཞིབ་འཛིན་སྐྱོང་འཐབ་ནི་འདི་འཛམ་གླིང་ནང་ར་གདོང་ལེན་སྦོམ་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་སྦྱོང་བརྡར་འདི་བརྒྱུད་དེ་རང་དབང་གི་རྩིས་ཞིབ་དང་འགན་འཁྲི་ཚུ་བཀལ་ཏེ་གཞུང་གི་མ་དངུལ་ཚུ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་འདི་ངེས་བདེན་བཟོཝ་ཨིན་མས། SAIs are crucial for better རྒྱལ་སྤྱིའི་རྩིས་ཞིབ་མཁས་པ་གཙུག་སྡེ་འདི་མི་སྡེ་དང་འཚོ་བའི་གནས་སྟངས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། ཏེ་གདོང་ལེན་ལེ་ཤ་ཡོད་མི་གི་གྲས་ལས་གཅིག་རང་དབང་གི་གནད་དོན་འདི་ཨིན། དེ་བཟུམ་སྦེ་གཉིས་པ་འདི་མི་ཚུ་ལུ་ཁེ་ཕན་ཡོདཔ་བཟོ་ནི་གི་དོན་ལས་འབྲེལ་བ་ཡོད་པའི་ལཱ་ཚུ་འབད་ནི་འདི་ཨིན། དེ་ལས་གསུམ་པ་འདི་འབད་བ་ཅིན་ལཱ་ཚུ་གིས་རྒྱལ་ཁབ་ཀྱི་གནས་ཚད་ཁར་ཕན་ཐོགས་ཡོདཔ་བཟོ་ནི་འདི་ཨིན། Sending into actions also at the SAI level. ང་བཅས་ཀྱི་ཞལ་འཛོམས་ནང་ལུ་གཙོ་བོ་གཙོ་ར་ད་འཛམ་གླིང་ང་བཅས་རྒྱལ་སྤྱི་ནང་ག་ཏེ་ར་ད་ཧ་དེ་ར་འབད་དེ་ར་འབད་ཟེར་ཅི་རུང་རྩིས་ཞིབ་ནང་ལུ་རྩིས་ཞིབ་ཀྱི་ཡིག་ཚང་ནང་ལུ་ཐོ་ཕོག་མི་ངོ་མ་ཅིག་འདི་རང་དབང་རང་བཙན་སྦེ་སྡོད་ནི་གི་འདི་མེད། ང་བཅས་ནང་ར་འདི་ད་སྟབས་མ་བདེཝ་གནམ་མེད་ས་མེད་ཅིག་མེད། ཨིན་དེ་ར་འབད་དེ་ར་འབད་ཟེར་ཅི་རུང་ང་བཅས་རྒྱལ་སྤྱི་ནང་འབད་བ་ཅིན་ཨ་ནི་རང་དབང་རང་སྐྱོང་སྦེ་ལཱ་འབད་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་ཚུད་དེ་གི་ཡོད་པས། ད་ཨ་ནི་འབདཝ་ད་ལ་ལུ་ཡང་གཞུང་གིས་དེ་ནང་ཧམ་འཛུལ་འབད། ལ་ལུ་ཅིག་ནང་ལུ་རྩིས་ཞིབ་ཡོངས་ཁྱབ་ཁོང་གིས་བཏོན་བཏང་། ཨ་ནི་བཟུམ་སྦེ་འབད་གི་ལེ་ཤ་ཡོད། ཨ་ནི་འབདཝ་ད་ད་རིས་ང་བཅས་གསུང་གྲོས་ངོ་མ་ཅིག་འདི་ད་མ་དངུལ་འདི་ང་བཅས་འབོར་ཆེ་ཏོག་ཏོ་སྦེ་ག་དེ་སྦེ་བཟོ་ནི་ན། ཏེ་ཧེ་མའི་ལོ་ཚུ་ནང་ཐབས་ལམ་འདི་གིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཁེ་ཕན་འབྱུང་སྟེ་ར་ཡོདཔ་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ཏེ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ནང་འབད་བ་ཅིན་ལས་འབྲེལ་རྩིས་ཞིབ་ཟེར་པར་ཕོར་མེནསི་ཨོ་ཌིཊ། པར་ཕོར་མེནསི་ཨོ་ཌི་ཊིང་འདི་ད་ང་བཅས་ནང་ལུ་ཡུན་བརྟན་སྦེ་སཱས་ཊེ་ནེ་བཱལ་སྦེ་བཞག་ནི་གི་དོན་ལུ་ཨ་ནི་སྐོར་ལས་རྒྱབ་སྐྱོར་སྦོམ་སྦེ་ར་གནང་སྟེ་ཡོད། ཏེ་ད་ལྟོ་ད་ལོ་གཉིས་ཀྱི་ཨ་ནི་འདི་ལས་འགུལ་ཅིག་ཨིན། ཏེ་ཨ་ནཱ་ལུ་ཏེ་IDI དང་ADB བསྡོམས་ཏེ་གི་སྦེ་ཏེ་ང་བཅས་ཀྱི་ནང་ལུ་རྩིས་ཞིབ་ནང་ལུ་པར་ཕོར་མེནསི་ཨོ་ཌིཊ་རྐྱབ་མི་གི་ལས་འབྲེལ་རྩིས་ཞིབ་རྐྱབ་མི་གི་མར་འགོ་བཙུགས་ནི་ལས་འགོ་བཙུགས་ཏེ་གི་མར་ཆུང་ཀུ་ཅིག་ལས་འགོ་བཙུགས་ཏེ་གི་སྦེ་དེ་ལས་ཡང་ང་བཅས་ར་གི་ལག་དེབ་དང་དེ་ཚུ་ཏེ་འདི་གིས་མ་ཚད་པར་སྦེ་ང་བཅས་ནང་ལུ་ཁྱད་ཆོས་ཡོདཔ་སྦེ་བཟོ་ནི་སྦེ། དེ་དང་གཅིག་ཁར་ཉིནམ་གཉིས་ཀྱི་རིང་རྒྱལ་སྤྱིའི་རྩིས་ཞིབ་མཁས་པ་གཙུག་སྡེའི་སྐད་ཚོགས་ཀྱི་ཞལ་འཛོམས་འདི་ཡང་ད་རིས་འགོ་དང་པ་འབྲུག་ལུ་ཚོགས་ཡོདཔ་ལས་དེ་ནང་ནོར་ཝེ་དང་སའུ་ཌི་ཨ་རེ་བི་ཡ་དེ་ལས་UK དང་སའུཐ་ཨེཕ་རི་ཀ་གི་འཐུས་མི་སྡེ་ཚན་དང་རྩིས་ཞིབ་ཡོངས་ཁྱབ་ཚུ་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ལས་བརྟེན་རྒྱལ་གཞུང་རྩིས་ཞིབ་དབང་འཛིན་གྱི་རང་དབང་ཡར་དྲག་བཏང་སྟེ་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ཁྲོམ་སྡེ་གིས་ཏེ་ཁྲོམ་སྡེའི་ས་གོ་ཚུ་ནང་ལུ་སྣུམ་འཁོར་བཞག་བཞགཔ་གི་ཏེ་འཐུས་ཚུ་བསྡུ་ནི་གི་འཕྲུལ་རིག་གི་ཐབས་ལམ་བཏོན་ནིའི་དོན་ལུ་དངུལ་རྩིས་ལྷན་ཁག་ལུ་མ་དངུལ་གྱི་ཞུ་བ་ཕུལ་ཡོདཔ་ཨིན་པས། གནད་དོན་དེ་ཁ་ཙ་བརྡ་བརྒྱུདཔ་ཚུ་གིས་གནས་ཚུལ་ཞལ་འཛོམས་ཚོགས་པའི་སྐབས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་ཏེ་སྣུམ་འཁོར་གྱི་འཐུས་བསྡུ་ནི་གི་ཏེ་ལམ་ལུགས་འགོ་བཙུགས་མི་འདི་བཟུམ་སྦེ་ར་ཏེ་ཐིམ་ཕུག་ལུ་ཡང་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་ལན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་གནང་ནུག། ཐིམ་ཕུག་ཁྲོམ་སྡེ་ས་གནས་ཚུ་ནང་སྣུམ་འཁོར་བཞག་བཞགཔ་གི་འཐུས་བསྡུ་མི་ཚུ་གིས་སླབ་མི་ནང་འཕྲུལ་རིག་གི་ལམ་ལུགས་མེདཔ་ལས་ལཱ་ཁག་བཏངམ་མས་ཟེར་ཨིན་མས། དེ་ཡང་སྣུམ་འཁོར་ལ་ལུ་ཅིག་གིས་འཐུས་མ་སྤྲོད་པར་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་འཐུས་ཀྱི་སྐོར་ལས་ཉོག་བཤད་བཀོད་མི་ལུ་བརྟེན་འཕྲལ་འཕྲལ་ར་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་འཐུས་བསྡུ་མི་ཚུ་གི་གྲས་ལས་གཅིག་སྐྱེས་ལོ་47ལང་མི་ དེའུ་རཱཇ་རའི་ཨིནམ་ད་ཁོ་གིས་སླབ་མི་ནང་ལཱ་གཡོག་ནང་འཛུལ་བའི་ཤུལ་ད་ལྟོ་ཚུན་ཚོད་དངུལ་ཕོགས་ཧྲིལ་བུམ་སྦེ་ཚར་གཉིས་དང་གསུམ་ལས་བརྒལ་ལེན་མ་ཚུགས་ཟེར་ཨིན་མས། དེ་ཡང་ཁོ་གིས་ཉིནམ་གཅིག་ནང་ཏི་རུ་དངུལ་ཀྲམ་ 5000 བསྡུ་སྟེ་སྤྲོད་དགོཔ་སྦེ་ཡོད་མི་དེ་སྤྲོད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་ཏི་རུ་སྤྲོད་མ་བཏུབ་པར་འགྱོ་མི་དང་ལ་ལུ་ཅིག་གིས་ཧེ་ད་ཚུགས་མས་ཟེར་ཨིན་མས། དེ་གིས་སྦེ་ཏི་རུ་ཚངམ་སྦེ་སྤྲོད་མ་ཚུགས་མི་དེ་ཁོ་གི་དངུལ་ཕོགས་ནང་ལས་བཏོགཔ་མས་ཟེར་ཨིན་མས། འབྲུག་པ་ལས་ནའིན་ལས་དེ་འབད་བ་ཅིན་དེ་ནི་དེ་ལས་ཕྱི་ཚུ་བརྒྱད་དགུ་བཅུ་ཐམ་ཅིག་ཏེ་ང་དེ་འབད་བ་ཅིན་མ་པ་ལས་མི་འོང་། ག་རི་སྦྱིན་བདག་དེ་ཚུ་མི་འོང་། ཨ་ནི་ལས་ལོསི་དེ་ང་གིས་ཕོག་སྨོ། དེ་ལས་ཊ་ཕིག་ག་ཅི་ཀོམ་པི་ལེན་ཨ་ནི་ནམ་བར་ལུ་འབད་བ་ཅིན་སུཝིཆ་ཨོཕ་ཨིན་མི་ཨ་ནི་ཅིག་ཨིན་ལོ། ལོསི་དེ་ཨ་ནི་འབད་བ་ཅིན་ག་རི་དེ་འོང་སྨོ། དེ་ལས་ཉིནམ་གཅིག་ར་དེ་འོང་པ་ཅིན་ཨ་ནི་སོ་སོ་ག་རི་དེ་མི་འོང་། དེ་ལས་ཨ་ནི་རེཊ་དེ་མ་པ་ལས་ར་མི་ལང་མས། དེ་བཟུམ་སྦེ་སྐྱེས་ལོ་ 22 ལང་མི་ཏི་རུ་བསྡུ་མི་ཨམ་སྲུ་ཅིག་གིས་ཡང་མོ་དང་གཅིག་ཁར་སྣུམ་འཁོར་བཞག་བཞགཔ་གི་ཏི་རུ་སྤྲོད་མ་བཏུབ་མི་དང་ཧེ་ད་ཚུགས་མི་ཚུ་དང་ཕྱད་ཅི་ཟེར་ཨིན་མས། ད་རུང་མོ་གིས་སླབ་མི་ནང་སྣུམ་འཁོར་བཏང་མི་ལ་ལུ་ཅིག་གིས་ཏི་རུ་སྤྲོད་ནི་ལུ་ཉམས་མྱོང་འདུག་མི་ལུ་བརྟེན་ཁོང་གི་ལཱ་དེ་ཧེང་སྐལ་ར་ལཱ་ཁག་བཏངམ་མས་ཟེར་བཤད་ཅི། ལ་ལུ་གིས་ཏེ་ཏི་རུ་ད་ག་ཅི་སྨོ་ཁོང་བྱིན་དགོ་མ་མནོ་སི་སི་སྦེ་ལ་ལུ་གིས་ཏེ་བཀོ་ཡང་བྱིན་མི་ཨ་ནི་བཟུམ་སྦེ་དེ་ལས་ཁྲལ་ཁབ་འདི་རེཊ་མ་ལང་། དེ་ལས་ང་བཅས་ཀྱིས་ཡང་ཁོང་གིས་ཏེ་ང་བཅས་ད་ཨན་ཌར་སི་ཊེནཌ་འབད་ནི་མེད་པར་ཏེ་ཌིའུ་འདི་ཚུ་བཞག་ཨ་ནི་བཟུམ་སྦེ་བཞག་འོང་། དེ་ལས་སེ་ལ་རི་མེད། ཏེ་དེ་བཟུམ་གྱི་སྟབས་མ་བདེཝ་འདི་ཏི་རུ་བསྡུ་མི་མང་ཤོས་ཅིག་ལུ་ར་འབྱུང་དོ་ཡོདཔ་ཨིན་མས། ང་གི་བསམ་འཆར་ལས་འབད་བ་ཅིན་ཨ་ནི་འདི་ལེགས་ཤོམ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཨ་ནི་སྦྱིན་བདག་དང་ང་བཅས་སྦུག་ན་སྟབས་མ་བདེཝ་མི་ཐོན་ནི་མས་པ་ལགས། ཏེ་ཏེ་ཅིག་ང་བཅས་མ་པ་ལས་ད་པར་ཀིང་ཕི་ཉིནམ་གཅིག་ཐུབ་འབདཝ་ད་ལུ་མ་པ་ལས་ཏི་རུ་ལང་མ་ཟེརཝ་ད་ལུ་ཁོང་གིས་ད་ང་བཅས་ཟ་ཟ་བཟུམ་ཅིག་མནོཝ་མས་པ་ལགས། ད་མེ་ཤིན་འདི་བཙུགས་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ད་ག་རི་འགྱོ་ད་གི་སྦུག་ན་ད་ང་བཅས་པོརོབ་ལེམ་མི་འོང་འགྱོ་ནི་མས་ལགས། མེ་ཤིན་ནང་ལས་ཀྲིག་ཀྲི་ཐོན་དོ་མས། ཏེ་ཡར་སྤྲོད་ནི་གི་ཐད་ཁར་ཡོདཔ་ད་ཨ་ནི་གི་ཕན་ཐོགས་ཅིག་འབྱུང་ནི་བཟུམ་ཅིག་འདུག་ལགས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁྲོམ་སྡེ་གི་ཁ་ཐུག་ལས་ཏི་རུ་བསྡུ་མི་ཚུ་ལུ་དཀའ་ངལ་འབྱུང་མི་དེ་ལུ་ངོས་ལེན་འདུག་ཟེར་ཨིན་མས། དེ་གིས་སྦེ་དཀའ་ངལ་དེ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཕྲུལ་རིག་གི་རྒྱབ་སྐྱོར་འབད་ནི་ལུ་གཙོ་བོ་བཏོན་དགོཔ་ཡོདཔ་སྦེ་གསུངས་ཡི། སྟབས་མ་བདེཝ་འདུག་ཟེར་ཁོང་ར་གིས་ཁས་ལེན་མས། ད་ཁོང་གིས་ཁྲོམ་སྡེ་གི་ད་རེས་ང་ད་ཟེར་དངུལ་རྩིས་ལྷན་ཁག་ནང་ལུ་ད་ཁོང་ར་གིས་འཕྲུལ་རིག་གི་ཐོག་ལས་ཨོ་ཊོ་མེ་ཤཱན་གྱི་དོན་ལུ་ཡར་ལུ་མ་དངུལ་ཅིག་གི་ཨ་ནི་བཙུགས་བཙུགསཔ་མས་ལགས། ད་ཨ་ནི་གི་རོགས་ཡར་དངུལ་རྩིས་ལྷན་ཁག་ནང་ལས་རོགས་ཡར་ལས་ལེགས་ཤོམ་སྦེ་ཨ་ནི་སྦེ་རྒྱབ་སྐྱོར་ཡོད་པའི་གི་རྟགས་མཚན་འདུག་ཟེར། གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་མཛད་དགོཔ་འདུག་ཟེར་མནོ་བཏངམ་འདུག་ལགས། ད་ཨ་ནེམ་ཅིག་འབད་བ་ཅིན་ནོར་འཛིན་ལམ་གྱི་ང་བཅས་ར་ཊེ་ཕིག་ཇེམ་འདི་ཧ་ལམ་ཅིག་སེལ་ཚུགས་པས་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ཟླཝ་གཅིག་དེ་ཅིག་གི་ཧེ་མ་པར་ཀིང་བི་ཊི་ཟེར་མི་འགྲུལ་འཕྲིན་ནང་ཀིའུ་ཨར་སི་ཀེན་གྱི་རིམ་ལུགས་ཅིག་འགོ་བཙུགས་ནུག། དེ་ཡང་དེད་གཡོགཔ་ཚུ་གིས་སྣུམ་འཁོར་བཞག་པའི་སྐབས་སྣུམ་འཁོར་གྱི་འཐུས་བསྡུ་མི་ཚུ་གིས་ཀིའུ་ཨར་སི་ཀེན་འབག་སྟེ་བཞག་དོ་ཡོདཔ་ད་ལམ་ལུགས་དེ་གིས་སྣུམ་འཁོར་བཞག་བཞགཔ་གི་འཐུས་ཚུ་དུས་ཚོད་དང་འཁྲིལ་ཏེ་སྟོན་དོ་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་འབད་རུང་ད་ལྟོ་འཐུས་བསྡུ་མི་གི་ལམ་ལུགས་དེ་སྣུམ་འཁོར་བཞགཔ་ཅིག་དང་དུས་ཡུན་ཆུ་ཚོད་ཕྱེད་བཞག་མི་ཚུ་ལུ་དངུལ་ཀྲམ་ 20 ལེནམ་མས་ཟེར་ཨིན་མས། དེ་བཟུམ་སྦེ་འཕྲལ་འཕྲལ་འཐུས་ཚད་ལས་བརྒལ་ལེནམ་མས་ཟེར་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱངས་ཁ་ཡར་སེང་འགྱོ་མི་དང་བསྟུན་མི་ཚུ་གིས་འཐུས་བསྡུ་ནི་གི་འཕྲུལ་རིག་གི་ཐབས་ལམ་བསྟེན་དགོཔ་དེ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ལོ་ 2029 ལས་ཕྱིའི་མ་རྩ་གཞི་བཙུགས་ཏེ་ཏེ་དངུལ་ཀྲམ་ཐེར་འབུམ་ 500 གུ་བཀལ་ནི་སྦེ་དམིགས་གཏད་བཀལ་ས་ལས་ཏེ་ད་རེས་དངུལ་ཀྲམ་ཐེར་འབུམ་ 62 ལྷགཔ་ཅིག་ཐོབ་ནུག། ཏེ་དངུལ་རྩིས་བློན་པོ་གིས་གསུངས་པའི་ནང་ཕྱིའི་མ་རྩ་བཙུགས་མི་མཐོ་ཤོས་ར་གློག་མེ་ལས་སྡེ་གི་ནང་ལུ་ཐོནམ་མས་ཟེར་མས། ཏེ་ད་རེས་གཞུང་གིས་ཕྱིའི་མ་རྩ་བཙུགས་མི་མང་སུ་སྦེ་འོང་བཅུག་ནི་དང་བྱ་རིམ་ཚུ་འཇམ་ཏོང་ཏོ་བཟོ་ནི་གི་དོན་ལས་ཏེ་གཞི་བཀོད་ལེགས་སྒྱུར་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ན་ཧིང་གི་ལོ་ནང་ར་གཞུང་གིས་དངུལ་ཀྲམ་ཐེར་འབུམ་ 16 དེ་ཅིག་གནས་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་གསརཔ་ 17 ཆ་འཇོག་འབད་ནུག། ཏེ་ཕྱིའི་མ་རྩ་གཞི་བཙུགས་མཐོ་ཤོས་ར་རྡོ་རྗེ་ལུང་དང་འཁོར་ལོ་ཆུ་དེ་ལས་སྦུ་ན་ཁ་དང་ཝང་ཆུ་དེ་བཟུམ་སྦེ་ཉེ་ར་ཨ་མ་ཆུ་གི་གློག་མེ་ལས་འགུལ་ཚུ་ནང་འོང་སྟེ་ཡོདཔ་ཨིན་མས། གློག་ཤུགས་མེ་ག་ཝཊ་ 1125 འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལས་འགྲོ་སོང་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་ 400 གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ཏེ་ལས་འགུལ་འདི་གི་དོན་ལས་སྒེར་གྱི་མ་རྩ་གཞི་བཙུགས་འབད་མི་ཧ་ལམ་ཅིག་ར་ཐོན་ཏེ་ཡོདཔ་ད་འགོ་ཐོག་གི་ཞིབ་འཇུག་འབད་ནིའི་དོན་ལས་ཡུ་ཨེསི་ཌོ་ལར་ས་ཡ་དྲུག་བགོ་བཀྲམ་འབད་དེ་ཡོདཔ་ཨིན་མས། ད་རེས་ཀྱི་ཏེ་ད་འགྱོ་ཐངས་འདི་ལུ་བལྟ་བ་ཅིན་ང་བཅས་ཀྱི་ནང་ལུ་ད་གློག་མེ་གི་ལས་འགུལ་འདི་ད་ལྟོ་རྩིས་ཁྲ་ར་མ་ཕོགཔ་ལགས། ཨ་ནི་ཚུ་ག་ར་ཕོགཔ། དེ་བཟུམ་སྦེ་མར་དགེ་ལེགས་ཕུག་དྲན་ཤེས་ཁྲོམ་དང་རི་འབྲེལ་བའི་གི་ད་འཆར་གཞི་ 13 ཟེར་རུང་ད་ལོ་བཞི་ཡོད། ཨ་ནི་ནང་ལུ་ག་ར་རྩིས་ཁྲ་འབད་བ་ཅིན་འདི་ད་འགྲུབ་ཚུགས་པའི་གི་རེ་བ་ར་ཨིན་ཟེར་ལགས། ད་རུང་གཞུང་གིས་ཕྱིའི་མ་རྩ་གཞི་བཙུགས་འདི་གློག་མེ་ལས་འགུལ་གྱིས་མ་དོ་བར་འཕྲུལ་རིག་དང་བཟོ་སྐྲུན་དེ་ལས་འཕྲུལ་རིག་ཞབས་ཏོག་དང་སོ་ནམ་ཚོང་འབྲེལ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་ནང་ཡང་གཙོ་བོ་བཏོན་ནི་གི་འཆར་གཞི་འདུག། ཏེ་གཞུང་གིས་དཔལ་འབྱོར་གོང་འཕེལ་བཀོད་ཚོགས་བརྒྱུད་དེ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་མ་རྩ་གཞི་བཙུགས་ལུ་ཐོ་ཕོག་མི་གོང་དོན་ཚུ་ཡང་ཕྱིར་བཏོན་འབད་ནི་གི་ལཱ་འགོ་ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་ལྟོ་ཚུན་ཚོད་ཚོང་འབྲེལ་གྱི་སྲིད་བྱུས་དང་སྒྲིག་གཞི་གི་སྟབས་མ་བདེཝ་221ལས་100ངོས་འཛིན་འབད་དེ་སེལ་ཚུགས་ཏེ་ཡོད་ཟེར་ཨིན་མས། དེ་ལས་གཞན་མི་ལེགས་སྒྱུར་ནང་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་ས་ཆ་གླ་སྤྱོད་ཀྱི་གནས་ཡུན་འདི་ལོ་30ལས་60ལུ་ཡར་སེང་འབད་ནི་འདི་ཚུད་དེ་ཡོདཔ་ཨིན་མས། Deregulation there, unless you have this, make it easy for foreign direct investors to do their business easier, འབད་མ་ཚུགས་འབད་མི་ཚུགས་པས་ད་བུ་ལགས། ཏེ་ཨ་ནི་སྦེ་ར་ཨིན་ཞུ་ནི་ལགས། ཏེ་ཨ་ནི་གི་as a result of this ང་བཅས་ཀྱི་bill discounting ང་བཅས་འགོ་བཙུགས་ཡི་སྨོ་ལགས། And bill discounting came as a part of ང་བཅས་ཀྱི་མར་discussion ནང་ལུ། And also environmental restoration bond འདི་ཚུ་ཡང་cash སྦེ་མ་དགོ་པར་ང་ཐབས་ཤེས་ཅིག་བཏོན་སྦེ་ཨ་ནི་འདི་ཚུ་ཡང་ང་བཅས་through ཨ་ནི་བློན་པོ་རྒནམ་གྱི་ཕར་ལས་སྦེ་ད་ལྟོ་ང་བཅས་ཀྱིས་ཨ་ནི་ཆ་འཇོག་འབད་དོ་ཞུ་ནི་ལགས། ཏེ་གཞུང་གིས་ཕྱིའི་མ་རྩ་གཞི་བཙུགས་ཀྱི་ལས་རིམ་འདི་སིང་ག་པོར་དང་ཝེཊ་ནམ་དེ་ལས་མ་ལེ་ཤི་ཡ་བཟུམ་གྱི་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ཡང་འགོ་བཙུགས་ནི་ཨིནམ་ད་དེ་ཡང་ཐའི་ལེནཌ་དང་རྒྱ་གར་དེ་ལས་ཨོསི་ཊྲེ་ལི་ཡ་རྒྱལ་ཁབ་ཚུ་ནང་མ་རྩ་གཞི་བཙུགས་ལེགས་ཤོམ་འགྱོ་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཁེ་རི་པཱམ་ལུ་ཏེ་ད་རེས་ལག་བཟོའི་ཚོང་ཁྱིམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ཏེ་ད་ལས་ཕར་ས་གནས་ནང་ལུ་ལག་བཟོ་བཙོང་མི་ཚུ་གིས་ཏེ་ཁོང་གི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་རེ་བ་འདུག། ཏེ་ཚོང་ཁྱིམ་དེ་ཡང་ལག་བཟོའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་གོ་སྐབས་བྱིན་ཏེ་ཉམས་སྲུང་འབད་ནི་དང་ཏེ་ལག་བཟོཔ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལག་བཟོའི་ཚོང་ཁྱིམ་དེ་ནང་ཚོང་ཁང་དགུ་དང་གསང་སྤྱོད་གཅིག་དེ་ལས་མི་སྡོད་སའི་ཁང་མིག་གཅིག་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་ནང་ལག་བཟོའི་ཐོན་སྐྱེད་བཙོང་སའི་མཐུན་རྐྱེན་གཅིག་ལས་བརྒལ་མེདཔ་ད་དེ་གིས་ལུང་ཕྱོགས་དེ་ནང་ལག་བཟོའི་ཐོན་སྐྱེད་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་དེ་སེལ་ཚུགས་པའི་རེ་བ་འདུག། ཚོང་ཁྱིམ་དེ་ཡང་འབྲུག་ལུ་རྒྱ་གར་གྱི་གཞུང་ཚབ་དང་ལྡོག་ཕྱོགས་འགོ་ཁྲིདཔ་གིས་སྒོ་འབྱེད་འབད་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱི་ལག་བཟོ་ཚུ་མི་ཚུ་གིས་དགོཔ་སྦེ་མ་སླབ་ཚུན་ཚོད་སྒུག་སྟེ་སྡོད་དགོ། ཨིན་རུང་ད་ལས་ཕར་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁྱིམ་གསརཔ་དེ་ནང་འབག་འོང་སྟེ་བཙོང་ཚུགས་ནི་མས། དེ་གིས་ལག་བཟོཔ་ཚུ་གི་ལཱ་བརྩོན་ཤུགས་བསྐྱེད་ནི་ལུ་ཕན་ཐབས་འབད་ཚུགས་ནི་མས། ཚོང་འབྲེལ་འཐབ་པའི་སྐབས་སུ་ས་གོ་ཐུར་ལེགས་པོ་ཆ། ཚོང་ཁང་ཚུ་མི་ཡར་མར་འགྱོ་སའི་ས་གོ་སྟབས་བདེ་ཏོག་ཏོ་ཅིག་ནང་གཞི་བཙུགས་འབད་དེ་ཡོདཔ་ལས་ང་བཅས་ཀྱི་ལག་བཟོའི་ཐོན་སྐྱེད་ཚུ་ལེགས་ཤོམ་སྦེ་ཚོང་འབྲེལ་འཐབ་ཚུགས་ནི་མས། ཏེ་རྫོང་ཁག་བདག་སྐྱོང་གིས་ཚོང་ཁང་ཚུ་ཉམས་བཅོས་འབད་དེ་ཡུན་རིངམོ་སྦེ་ལག་ལེན་འཐབ་ནིའི་དོན་ལུ་ཚོང་བཙུགས་མི་ཚུ་ལས་འཐུས་དུམ་གྲ་རེ་ལེན་ནི་ཨིན་མས། ཚོང་ཁྱིམ་འདི་ན་ཧིང་སྤྱི་ཟླ་12པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་6པའི་ནང་མཇུག་བསྡུ་དགོཔ་སྦེ་ཡོད་རུང་དུས་ཚོད་ཀྱི་ཧེ་མ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་4ལྷགཔ་ཅིག་གནས་ཏེ་ཡོདཔ་ད་མ་དངུལ་ཚུ་ཡང་རྒྱ་གར་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྒྱ་སྐོར་ཚོད་བསྲེ་ཁྲོམ་གྱི་བར་ཁ་ལུ་གོ་ལ་དང་ཏེ་ལག་བཟོ་གི་ཚོང་རྐྱབ་མི་ཚུ་གིས་ཏེ་ཐིམ་ཕུག་གཙང་ཆུ་གི་གུ་ལས་ཏེ་བ་ཟམ་ཉམས་བཅོས་འབད་དོ་ཡོདཔ་ལས་ཁོང་གི་ཚོང་འབྲེལ་གུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་ཟམ་འདི་ཉམས་བཅོས་ཀྱི་དོན་ལས་དུས་ཡུན་ལོ་གཅིག་དང་ཟླཝ་3གྱི་ནང་འཁོད་ལུ་ཏེ་མཇུག་བསྡུ་དགོཔ་སྦེ་བཟོ་སྟེ་ཡོད་རུང་ཚོང་པ་ཚུ་ལུ་ཏེ་ལས་འགུལ་འདི་གིས་ཁོང་ལུ་སྟབས་མ་བདེཝ་བྱུང་ནི་ཨིན་མི་དང་ས་གོ་སོ་སོ་གི་ནང་ལུ་ཏེ་སྤོ་ནི་གི་ཐད་ཁར་ལུ་སྙན་ཞུ་གསལ་ཏོག་ཏོ་ཅིག་མིན་འདུག་ཟེར་བཤད་ཅི། ཏེ་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་33གནས་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ཐིམ་ཕུག་ཁྲོམ་སྡེ་ལས་བཟོ་རིག་མཁས་མཆོག་ཚུ་གིས་ཟམ་འདི་ཉེན་སྲུང་མེདཔ་སྦེ་མཐོང་ཡོདཔ་ལས་ཧེ་མའི་ཟླཝ་ཅིག་ལས་ཉམས་བཅོས་འབད་ནི་འགོ་བཙུགས་ནུག། ཨིན་རུང་ཟམ་གྱི་ཉེ་འདབས་ལུ་ཚོང་ལཱ་འབད་མི་ཚུ་གིས་སླབ་མིའི་ནང་ཁྲོམ་སྡེ་གི་ཧོངས་ལས་ཁོང་ལུ་ལས་འགུལ་འདི་དང་འབྲེལ་བའི་བརྡ་དོན་འདི་ཚུ་ལེགས་ཤོམ་སྦེ་མ་སྤྲོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོག་ཅི་ཟེར་ཨིན་མས། ཉིནམ་གསུམ་ལས་བརྒལ་མེད་ལགས། ང་བཅས་ནཱ་བཙོང་ནི་ཟེར་རུང་ཏེ་ཉིནམ་གསུམ་དེ་ད་ནཱ་ལམ་མེད་འབདཝ་ལས་དཀའ་ངལ་རེ་ཏེ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ར་སེམས་ཀྱིས་མ་དོ་ཏི་རུ་100ཐོབ་རུང་ཐོབ་ཡི་མནོ་སྟེ་མས། ག་ར་ནཱ་ལྟོ་བསྡམ་འབག་སྦེ་ནི་འོང་སྟེ་ཡོད་ལགས། ཉིནམ་རེ་ཏི་རུ་100་200བཙོང་མི་ཚུགས་པས་ལགས། ཏེ་ཉིནམ་འབད་བ་ཅིན་ད་ཧབ་ཏ་ཉིནམ་གསུམ་ལུ་སྟོང་ཕྲག་གང་ང་མ་བཙོང་རུང་ཏེ་སྟོང་ཕྲག་34ཡར་ཐོབ་པ་ཅིན་སྟོང་ཕྲག་10དེ་རེ་ཉིནམ་རེ་ཨ་ནི་རེ་ཐོབ་ལགས། ཏེ་ད་ནངས་པ་འབད་དགོ་ལགས། ཏེ་རེ་སྐབས་ལ་ལུ་ཏེ་ཚོང་མང་པོ་ལས་སྦོམ་ནི་ར་འབད་མི་ཚུགས་པས་ལགས། ད་ཚོང་ར་རྐྱབ་མི་ཚུགས་པར་ཨ་ནི་སྦེ་ལོག་འགྱོ་དོ་ལགས། ཏེ་མང་ཤོས་ར་ཨ་ནི་སྦེ་ཚོང་བཙོང་མ་ཚུགས་པའི་ནི་གིས་ད་ནཱ་ཚོང་བཙོང་མ་ཡང་མི་འོང་མས་ལགས། ད་མར་འགྱོ་རུང་ཏེ་ཚོང་ཉོ་མི་མིན་ནུག། མི་འོང་མི་མིན་ནུག། ལམ་མེད་པའི་སྒང་ལས་མི་མིན་ནུག་སྨོ་ཤིག་ལགས། ཨིན་རུང་ཁྲོམ་སྡེ་ཡིག་ཚང་དང་འཁྲིལ་བ་ཅིན་ཚོང་པ་ཚུ་གི་ཧོངས་ལས་ཁོང་ལུ་སྟབས་མ་བདེཝ་ཡོད་པའི་སྐོར་ལས་ཉོགས་བཤད་བཀོད་མི་མ་ཐོན་ཟེར་ཨིན་མས། ཏེ་ཚོང་པ་ཚུ་གིས་སླབ་མིའི་ནང་བ་ཟམ་ཉམས་བཅོས་འབད་ནི་སྦེ་ཡོད་མི་དེ་གིས་ཚོང་ཁང་200དེ་ཅིག་ལུ་ཐོ་ཕོག་ཡོདཔ་མ་ཚད་ཚོང་ཁང་ལེ་ཤ་ཅིག་ར་སྒོ་བསྡམ་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་ཁོང་ཚོང་རྐྱབ་མི་ཚུ་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་སྦེ་གསལ་བསྒྲགས་འབད་ཡོད་རུང་ཚོང་པ་ཚུ་གིས་ཀ་ཇ་ཁྲོམ་རྙིངམ་ནང་སྤོ་ནི་གི་ཚེས་གྲངས་ཏན་ཏིག་ཅིག་སླབ་མ་བཏུབ་ཟེར་བཤད་ཅི། ཀ་ཇ་ཁྲོམ་ཁ་ལུ་ང་བཅས་སྤོ་ནི་ཟེར་ཨ་ནི་ཏེ་རྒྱང་མཐོང་ཊི་ཝི་ནང་ལུ་དེ་སྦེ་གནས་ཚུལ་ཁྲོམ་སྡེ་ལས་བྱིན་ནི་འདུག། དེ་འབདཝ་ད་ལུ་ང་བཅས་ད་ལྟོ་ནམ་སྤོ་ནི་ཨིན་ན་ནམ་ཨ་ནི་ཁྲོམ་སྡེ་ལས་སྐྱིད་སྡུག་ཟེར་གཞུང་གི་སྐྱིད་སྡུག་ཟེར་ཏེ་ནམ་ཕར་ཨ་ནི་ས་གོ་བརྟན་ཏོག་ཏོ་བཟོ་བྱིན་ནི་ཨིན་ན་ད་ལྟོ་གནས་ཚུལ་ག་ནི་ཡང་མ་ཐོབ། ཨ་ནི་འབད་ནི་ང་བཅས་མགུ་འཐོམས་ཏེ་ཏེ་ད་ལྟོ་ཉིནམ་གཅིག་བ་ཉིནམ་གཅིག་ང་བཅས་གནས་སྟངས་འདི་ཚུ་སྐྱོ་སུ་སྐྱོ་སུ་འགྱོ་སྟེ་དེ་ལས་ནཱ་གནམ་མེད་ས་མེད་ཚོང་བཙོང་མ་ཚུགས་པར་དེ་ལས་ཏེ་ཟམ་མེད་ནི་འདི་གིས་དཀའ་ངལ་སྦོམ་ར་ཐོན་ཡི། ཏེ་ཚོང་པ་ལ་ལུ་ཅིག་གིས་བར་ཟམ་འདི་ཉམས་བཅོས་འབད་བའི་སྐབས་མི་ཚུ་ཕར་དང་ཚུར་འགྱོ་ནི་གི་དོན་ལས་གནས་སྐབས་ཀྱི་ཟམ་ཅིག་རྐྱབ་གནང་དགོ་པའི་ཞུ་བ་འབད་ནུག། ཨིན་རུང་ཁྲོམ་སྡེ་འགོ་དཔོན་ཚུ་གིས་ཁོང་གིས་ཞུ་བ་འབད་མི་དེ་ལུ་ངོས་ལེན་འབད་འོང་ག་མི་འབད་ག་མ་ཤེསཔ་ཨིན་མས། ད་རེས་ནངས་པ་ཚོང་ཉོ་མི་ཚུ་མི་འོང་དོ་ཡོདཔ་ལས་གནས་སྐབས་ཀྱི་ཟམ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། ཚོང་ཉོ་མི་མེད་པའི་སྒང་ལས་འཚོ་བ་སྐྱོང་ནི་གི་ཐད་ཁར་ཚ་གྱང་ལང་དགོ་པས། ཏེ་ཚོང་ལེགས་ཤོམ་སྦེ་འགྱོ་མ་བཏུབ་པའི་སྒང་ལས་ཁང་གླ་དང་བཟའ་འཐུང་གི་འགྲོ་སོང་ཚུ་ག་དེ་སྦེ་བཏང་ཚུགས་ག་ཟེར་མནོཝ་མས། ཏེ་ང་བཅས་ཚོང་འདི་ལེ་ཤ་ར་ཐོབ་དགོ་འདི། ཏེ་ནཱ་ལས་ང་བཅས་ཚོང་བཙོང་མི་འདི་ཚུ་མི་ག་ཡང་སྦོམ་ཟེར་མི་མེད་ལགས། ག་ཡང་ཏེ་ཨམ་སྲུ་འདི་ཚུ་འབད་རུང་ཡར་འདྲེན་འགྱོ་མི་མང་ཤོས་ཕོ་སྐྱེས་འདི་ཚུ་ཨ་ནི། ཏེ་ཧེ་མ་ལས་ཏེ་ས་གོ་འདི་གཞུང་གིས་ལེགས་ཤོམ་སྦེ་གནང་ཡི། ཏེ་ད་རུང་འབད་རུང་ཡང་ཏེ་ཟམ་འདི་ཕར་ལས་ཚུར་ལེགས་ཤོམ་ཅིག་བཟོ་ང་བཅས་ལུ་ཏེ་ལོག་སྟེ་གནང་ནི་གི་རེ་བ་ཆེ་ར་ཡོད་ལགས། ཏེ་དེ་འབདཝ་ད་ཨ་ནི་གི་ཕར་ལས་ཚུར་ད་ལྟོ་འདི་གི་སྟབས་བདེ་དང་ལམ་རྐང་ཟམ་ཆུང་ཀུ་ཅིག་བཏང་གནང་པ་ཅིན་འདི་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་བར་ཟམ་འདི་ཉམས་བཅོས་འབད་བའི་སྐབས་དུས་ཡུན་རིངམོ་ཐོབ་ཚུགས་པའི་ཤིང་ཆས་ཚུ་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཧུ་གེ་དབང་ཕྱུག་མཆོག་གིས་ཏེ་ད་རིས་ལས་ཐིམ་ཕུག་ལུ་འགོ་བཙུགས་མི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལུང་ཕྱོགས་གྲོས་འཛོམས་ཀྱི་ནང་ལུ་དབུ་བཞུགས་གནང་ནུག། ཏེ་འབྲུག་ལུ་གྲོས་འཛོམས་འདི་ད་རིས་འགོ་དང་པ་འགོ་འདྲེན་འཐབ་ཨིན་མས། ཉིནམ་གཉིས་ཀྱི་གྲོས་འཛོམས་འདི་ནང་ལུ་ཏེ་རྒྱལ་ཁབ་24་དང་ཏེ་ལུང་ཕྱོགས་ཚུ་ནང་ལས་འཐུས་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་ཏེ་ཨེ་ཤི་ཡ་གི་ལུས་རྩལཔ་ཚུ་ལུ་ཏེ་ལྕོགས་གྲུབ་ཡར་དྲག་བཏང་ནི་དང་གཞན་མི་རྩེད་རིགས་ལས་རིམ་སྦོམ་ཚུ་གི་དོན་ལུ་འཆར་གཞི་ཚུ་བརྩམ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཞལ་འཛོམས་ཀྱི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གྲོས་འཛོམས་འདི་ཡང་ཨོ་ལིམ་པིག་ཚོགས་སྡེ་ཡར་དྲག་བཏང་ནི་དང་ལུས་རྩལཔ་ཚུ་ཡར་དྲག་བཏང་དགོཔ་ཁག་ཆེ་བའི་སྐོར་ལས་གསུངས་ནུག། ཏེ་འབྲུག་ལུ་ཉིནམ་གཉིས་ཀྱི་ཞལ་འཛོམས་འདི་གི་ཤུལ་ལས་རྩེད་རིགས་ཀྱི་ལས་རིམ་སྦོམ་ཚུ་གི་དོན་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་དང་ཐབས་ལམ་ཚུ་སྟོན་ནི་གི་དོན་ལུ་ཨིན་མས། ད་རུང་སྤྱི་ལོ་2026་ལུ་ཇ་པཱན་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་རྩེད་རིགས་འགྲན་བསྡུར་ཐེངས་20་པ་དང་སྤྱི་ལོ་2025་ལུ་བྷ་རེན་ལུ་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ཐེངས་གསུམ་པ་དེ་ལས་སའུ་དི་ཨ་ར་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་རྩེད་རིགས་ཀྱི་འགྲན་བསྡུར་ཐེངས་དྲུག་པ་ཚུ་གི་དོན་ལུ་གྲ་སྒྲིག་འབད་ནི་ཚུ་གི་སྐོར་ལས་བསྟུན་གྲོས་འབད་ནི་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པ་གིས་དེ་བཟུམ་གྱི་གྲོས་འཛོམས་ཚོགས་མི་དེ་གིས་ལུང་ཕྱོགས་ཀྱི་མཉམ་འབྲེལ་དང་ལུས་རྩལཔ་དེ་ལས་རྩེད་རིགས་ཀྱི་ལྕོགས་གྲུབ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་གསལ་ཞུ་འབད་ནུག། ཏེ་མི་80་ལྷགཔ་འདི་ནཱ་ང་བཅས་ར་རྒྱལ་ཁབ་ནང་འོང་སྦེ་འབདཝ་ད་ང་བཅས་ར་ལུ་གནམ་མེད་ས་མེད་གོ་སྐབས་སྦོམ་ཅིག་འདུག་ཟེར། ང་བཅས་ར་གི་ལམ་ལུགས་ང་བཅས་ར་གི་ཨེན་ཝའི་རོན་མེནཊ་ང་བཅས་ར་གི་ཀལ་ཅར་ཨེནཌ་ཊེ་ཌི་ཤཱན་ཏེ་ག་ཅི་ང་བཅས་ར་གི་ཧོསི་པི་ཊ་ལི་ཊི་ང་བཅས་ར་འབྲུག་པའི་སི་པི་རིཊ་འདི་ཁོང་ལུ་སྟོན་ནི་གི་གོ་སྐབས་ཅིག་གནམ་མེད་ས་མེད་ལེགས་ཤོམ་འདུག་ཟེར་མནོཝ་མས་ལགས། ཏེ་ནངས་པ་སློབ་ཕྲུག་300་ལྷགཔ་ཅིག་གིས་ཨེ་ཤི་ཡན་རྩེད་རིགས་ལས་རིམ་འདི་ག་ར་གི་དོན་ལུ་ཨིན་ཟེར་བའི་བརྗོད་དོན་ཐོག་ལུ་ཀུན་གསལ་ཕོ་བྲང་ལུ་བང་རྒྱུག་གི་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་སྤྱི་ཟླ་འདི་གི་སྤྱི་ཚེས་25་ལས་28་ཚུན་ཚོད་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་ནི་ཨིན་མས། གཞུང་གིས་སྤྱི་ལོ་2029་ལས་ཕྱིའི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་509་ལུ་བསྐྱེད་ནི་གི་དམིགས་གཏད་བསྐྱེད་ས་ལས་ད་རེས་དངུལ་ཀྲམ་ཐེར་འབུམ་62་ལྷགཔ་ཅིག་ཐོབ་ནུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཧུ་གེ་དབང་ཕྱུག་མཆོག་གིས་ཏེ་ད་རིས་ལས་ཐིམ་ཕུག་ལུ་འགོ་བཙུགས་མི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ལུང་ཕྱོགས་གྲོས་འཛོམས་ཀྱི་ནང་ལུ་དབུ་བཞུགས་མཛད་གནང་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གཉིས་པའི་ཚེས་5་ཆད་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གིས་ཏེ་སྒྲུབ་རྒྱུ་ལུ་བརྩོན་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་7གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ཏེ་བ་དན་ཡོདཔ་ལས་དར་འཕྱར་ནི་དང་རིག་གནས་ཡིག་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། Explore Amazing Himalaya ལྟ་བཤལ་ལས་སྡེ་གིས་ཧི་མ་ལའི་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་གསུམ་པའི་ཚེས་9ལས་རང་ཟླ་བཞི་པའི་ཚེས་1 སྤྱི་ཟླ་ལྔ་པའི་སྤྱི་ཚེས་6ལས་ 28ཚུན་ཉིན་གྲངས་23གྱི་རིང་དུས་ཁེལ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་དྲིལ་བྱ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སེར་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་བཞི་པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་མི་སེར་ཚུ་གི་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུའི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གླིང་མི་ཐང་ལུ་ལྕགས་ཀྱི་དྲ་མིག་དང་རང་ཤི་ཁ་ལུ་ལྕགས་ཀྱི་རཝ་བགོ་ནི་དེ་ལས་དགེ་ལེགས་ཕུག་ལུ་ཌི་ཨི་ཇི་པི་ལེཊ་ཕོམ་དང་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11དང་16ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171233700 དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་སོ་ནམ.བཟང་པོ་908@bt.bt དང་དེ་བཟུམ་སྦེ་ར་171133005དང་ཐད་ཀར་ཨང་6013ཡང་ན་བཀྲ་ཤིས.དབང་འདུས@bt.bt གི་ནང་ལུ་འབྲེལ་བ་འཐབ་ནི་དང་དེ་མེན་www.tender.bt ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་1ལས་30ཚུན་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་བར་ན་ཡོད་པའི་ས་གནས་བོགསི་ཀཊ་གི་ལམ་རྒྱ་སྐྱེད་བཏང་ནི་དང་གཞན་དགོས་མཁོའི་ལཱ་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ལམ་འགྲུལ་པ་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འགྲུལ་བཏང་དང་འགྲུལ་བཀག་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་རིས་ཏེ་ང་བཅས་ར་འཛམ་གླིང་ཆུ་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཏེ་གཙང་ཆུ་འདི་ཚུ་ག་དེམ་ཅིག་ཁག་ཆེཝ་ཨིན་ན་འདི་ཚུ་ག་ར་ང་བཅས་ཀྱིས་ཏེ་ཧ་གོ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་གཙང་ཆུ་གི་མཐའམ་དང་རོང་ཆུ་གི་མཐའམ་དང་འདི་ང་བཅས་ར་ཕྱགས་དར་གྱི་ལས་རིམ་འདི་ཚུ་ཏེ་འབད་ནི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ང་བཅས་ར་ཏེ་སྤ་རོ་ཐིམ་ཕུག་དེ་ལས་ཧཱ་རྫོང་ཁག་གསུམ་ནང་ལུ་ཏེ་ད་རིས་འགོ་བཙུགསཔ་ཨིན་པས་ཟེར་ཞུ་ནི་ལགས། གཞན་རྫོང་ཁག་གསུམ་ནང་ལས་འབད་དེ་འབད་ཞུ་རུང་ཏེ་ང་བཅས་ར་ད་རིས་བློན་ཆེན་ཡིག་ཚང་གི་ཁ་ཐུག་ལས་སྦེ་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ཏེ་ག་ཅི་གསུངས་ཏེ་ཡོད་ཟེར་བ་ཅིན་ད་ཕྱགས་དར་གྱི་ལས་རིམ་འདི་ཚུ་ང་བཅས་ར་གི་གཙང་ཆུ་འདི་ཚུ་ཧིང་སངས་ས་བཞག་ནི་གི་དོན་ལས་ཏེ་ཕྱགས་དར་གྱི་ལས་རིམ་འདི་ཚུ་ཏེ་རྫོང་ཁག་21ག་ར་ནང་ལུ་འགོ་བཙུགས་ནི་ཨིན་ཟེར་འདི་ཚུ་རྒྱབ་སྐྱོར་ཡང་ཏེ་བློན་ཆེན་ཡིག་ཚང་གི་ཁ་ཐུག་ལས་ཕུལ་ནི་ཨིནམ་ད་ལྟ་རྟོག་འདི་ཚུ་ཡང་ཁོང་ཡིག་ཚང་གི་ཁ་ཐུག་ལས་ར་འདི་ཚུ་མཛད་ནི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ཚུ་རྒྱལ་ཡོངས་ཀྱི་ནང་ལུ་སྦེ་ཏེ་ག་དེ་སྦེ་ཕྱག་ལཱ་འདི་ཚུ་མཛད་དགོཔ་ཨིན་ན་གསུང་བཤད་འདི་ཚུ་གནང་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་ཀྱི་ནང་ལས་མར་ཕུལ་འོང་ཟེར་ཞུ་ནི། ད་རིས་གནམ་མེད་ས་མེད་ཁག་ཆེ་བའི་གི་ང་བཅས་ཀྱི་ལས་རིམ་ཅིག་སྒོ་འབྱེད་འབད་ནི། ད་ཨ་ནི་ཁག་ཆེ་བའི་གི་ལས་རིམ་སྒོ་འབྱེད་འབད་ས་ཁྱེད་ར་ག་ར་ནཱ་བྱོན་གནང་མི་འདི་ངེའི་ཧོངས་ཏོ་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ལས་རིམ་འདི་གཅིག་ལས་བལྟ་བ་ཅིན་འཇམ་ཏོང་ཏོ་ཨིན། གཅིག་ལས་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཏེ་འཇམ་ཟེརཝ་ད་ལུ་ཨ་ནི་ལས་རིམ་གྱི་དམིགས་ཡུལ་འདི་ཕུད་རྡོག་གཅིག་གིས་ལྷགཔ་མེད། ཨ་ནི་ང་བཅས་ར་གི་རྒྱལ་ཁབ་ནང་ལུ་ཆུ་ཡོད་རུང་ཡོད་ཚད་ཅིག་ང་བཅས་ཀྱིས་ཟ་ཕ་རྐྱབ་ནི། གཙང་ཆུ་རོང་ཆུ་ཏེ་དེ་ལས་ཡར་གངས་རི་ནང་ལས་གླེ་ཤརསི་ལས་ཏེ་ཁྱེགས་ཆུ་ཚུ་ཆ་མཉམ་ང་བཅས་ར་གི་རྒྱལ་ཁབ་ནང་ལུ་ཆུ་གི་རིགས་རྣམས་ཡར་གླེ་ཤརསི་ལས་འགོ་བཙུགས་ཏེ་ཆུ་འབབ་མི་ཚུ་རོང་ཆུ་གཙང་ཆུ་ཆ་མཉམ་ང་བཅས་ཀྱིས་ཟ་ཕ་རྐྱབ་ནི། དམིགས་ཡུལ་ཟེར་རུང་ཨ་ནི་ཅིག་ར་ཨིན། དེ་འབདཝ་ད་ལུ་ལཱ་ཁག་ཡོད་ཟེར་མི་འདི་ཏེ་ང་བཅས་ར་རྒྱལ་ཁབ་མཐའ་དབུས་མེད་པར་ག་ར་དེ་སྦེ་ཟ་ཕ་རྐྱབ་ནི་ཟེར་ཞུ་ནི། ད་ཨ་ནི་སྦེ་ང་བཅས་ཀྱིས་ཟ་ཕ་རྐྱབ་དགོ་པ་ཅིན་ཉིནམ་གཅིག་དང་གཉིས་ནང་ལུ་མ་པ་ལས་ཟ་ཕ་རྐྱབ་མི་ཚུགས་ཟེར་ཞུ་ནི། ལོ་ལས་བཅད་དེ་དགོ་འོང་། ཚར་གཅིག་ཧིང་སངས་ས་བཟོ་ཞིནམ་ལས་ཕྱགས་སྙིགས་ཚུ་ག་ར་བཏོན་བཀོ་ཞིནམ་ལས་ཧིང་སངས་ས་བཟོ་ཞིནམ་ལས་ད་རུང་ཕྱགས་སྙིགས་བཀོ་མི་ཐོན་འོང་ར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་ ཡུན་བརྟན་གྱི་ཐོག་ལས་སྦེ་ཧིང་སངས་ས་བཞག་ནི་གི་དོན་ལུ་ད་རུང་ཚ་བ་རྐྱབ་དགོ་ཟེར་ཞུ་ནི། ཉིནམ་གཅིག་དང་གཉིས་ཀྱི་ལཱ་མེན་པས། ལོ་ལས་ལོ་ཏེ་དགོ་པའི་གི་ཏེ་ང་བཅས་ཀྱིས་ཕྱག་ལཱ་འགོ་བཙུགས་པས་ཟེར་ཞུ་ནི། དེ་གིས་མ་ཚད་མི་གཅིག་དང་གཉིས་ཀྱིས་འབད་མི་ཚུགས་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་མི་ཡོད་རིགས་ཡོད་ཚད་ཅིག་གིས་ཨ་ནི་ལཱ་འདི་ཁག་ཆེ་ཟེར་ཐུགས་ཁར་བསྣམས་ཏེ་གིས་སྦེ་ཁས་བླངས་ཀྱི་ཐོག་ལས་སྦེ་ཕྱག་ཞུ་ནི་འདི་དུས་བཟང་སྟེ་གིས་སྦེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་རྒྱལ་ཁབ་ནང་ལུ་ནོར་བུ་ལེ་ཤ་ཡོད་པའི་གི་ནང་ལས་འདི་ཏེ་ང་བཅས་ར་གི་རྒྱལཔོ་རིམ་བྱོན་ཚུ་དང་དེ་ནང་ཉིད་ལས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ། ཏེ་དེ་ལས་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་གི་འབྲུག་པའི་གི་མི་སེར་ཚུ་ལུ་གནང་མི་གི་ནོར་བུ་ཁག་ཆེ་ཤོས་འདི་ར་རང་བཞིན་གནས་སྟངས་འདི་ཨིན། རང་བཞིན་གནས་སྟངས་བདག་འཛིན་འབད་དགོ་ཟེར་ཞུ་ནི། འདི་ང་བཅས་ར་གི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཤེས་ཟེར་ཞུ་ནི། བདག་འཛིན་འབད་དགོཔ་ད་ལུ་ཁག་ཆེ་ཤོས་འདི་ར་ད་ང་བཅས་ར་གི་ཆུ་ཚུ་ཨིན། ཆུ་འདི་ར་ང་བཅས་ར་གིས་གཙང་ཏོག་ཏོ་སྦེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་འདི་ག་དེ་སྦེ་བདག་འཛིན་འབདཝ་སྨོ་ང་བཅས་ཀྱིས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཧོངས་ལས་ཨ་ནི་ཁག་ཆེ་ཟེར། རང་བཞིན་གནས་སྟངས་ལེགས་ཤོམ་སྦེ་བདག་འཛིན་འབད་དགོ་པ་ཅིན་གཙང་ཆུ་རོང་ཆུ་ཚུ་ག་ར་བདག་འཛིན་ལེགས་ཤོམ་སྦེ་འབད་དགོ། གཙང་ཏོག་ཏོ་སྦེ་བཞག་དགོ་པས་ཟེར། རྩ་ཆེ་ཏོག་ཏོ་གི་ཆུ་ཚུ་ང་བཅས་ཀྱིས་བདག་འཛིན་འབད་དགོ་པས་ཟེར། ང་བཅས་ག་ར་དེ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ད་རེས་ལས་ཨ་ནི་ལས་རིམ་འདི་འགོ་བཙུགས་པས་ཟེར་ཞུ་ནི། ད་རེས་ཁྱེད་ཆ་ཁྱབ་ཀྱིས་ལས་རིམ་འདི་སྒོ་འབྱེད་འབད་ས་ཏེ་ཁས་བླངས་ཀྱི་ཐོག་ལས་སྦེ་ད་རེས་བཅའ་མར་གཏོགས་ཏེ་གཏོགས་གནང་མི་འདི་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ནི་འབདཝ་ད་ལུ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ཆུ་ཆ་མཉམ་ཏེ་བདག་འཛིན་འབད་དགོ་པ་ཅིན་ཟ་ཕ་རྐྱབ་དགོ་པ་ཅིན་ང་བཅས་མི་ཨ་ནེམ་ཅིག་གིས་མ་པ་སྤུ་ལས་མི་ལང་ཟེར་ཞུ་ནི། ང་བཅས་ཁས་བླངས་འབད་མི་ག་ར་ག་དེ་མང་མང་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྫོང་ཁག་21གི་དྲག་ཤོས་རྫོང་བདག་ཚུ་ལུ་ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཕུལ་ཡི་ཟེར་ཞུ་ནི། རང་གི་རྫོང་ཁག་ནང་ལུ་ཆུ་ཡོད་རིགས་ཡོད་ཚད་ཅིག་ཁྱེད་ར་གིས་ར་འགོ་འདྲེན་འཐབ་སྟེ་གིས་སྦེ་བདག་འཛིན་འབད་གནང་ཟེར། དེ་ལས་ཁྲོམ་སྡེ་ཁག་གི་དྲག་ཤོས་ཁྲོམ་དཔོན་ཚུ་ལུ་ཡང་ང་ར་གི་ཧོངས་ལས་ད་རེས་འགན་ཁུར་ཐེབས་ཅིག་སྤྲོད་པས་ཟེར་ཞུ་ནི། རང་གི་ཁྲོམ་སྡེ་གི་ས་གོ་ནང་ལུ་ཆུ་ཏེ་ཨ་ནེ་སྦེ་ཟ་ཕ་རྐྱབ་ནི་གི་དོན་ལུ་འགན་ཁུར་འདི་བསྣམས་ཏེ་གིས་སྦེ་ཟ་ཕ་རྐྱབ་གནང་ཟེར། དེ་བཟུམ་སྦེ་ང་བཅས་གཞུང་གི་ཧོངས་ལས་འབད་བ་ཅིན་འབྲེལ་བ་ཡོད་པའི་གི་ལས་ཁུངས་ཚུ་ནུས་ཤུགས་ཀྱི་ལྷན་ཁག་ཏེ་དེ་ལས་ང་བཅས་ནགས་ཚལ་ལས་ཁུངས་ཏེ་ཁྱེད་ལུ་ཡང་འགན་ཁུར་ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཁྱེད་ལུ་ཏེ་ཕུལ་དོ་ཟེར་ཞུ་ནི། ཏེ་ཆུ་ཡོད་རིགས་ཡོད་ཚད་ཅིག་ཚུ་བདག་འཛིན་འབད་ནི་དང་ཏེ་ང་བཅས་ཀྱི་གླིང་ག་ནང་ལས་ཕར་ཡང་གླིང་ག་བདག་འཛིན་འབད་མི་པོརོ་ཊེཀ་ཊེཌ་ཨེ་རི་ཡ་ཚུ་ཨ་ནི་སྲུང་སྐྱོབ་ཀྱི་གླིང་ག་ཚུ་བདག་འཛིན་འབད་མི་ཆ་ཁྱབ་ལུ་ཡང་ད་ཨ་ནི་འགན་ཁུར་ཁག་ཆེ་ཏོག་ཏོ་ཨིནམ་སྦེ་ཧེ་མ་ལས་ར་མནོ་བསམ་བཏང་སྟེ་ཡོད། ད་ད་རེས་ལས་འབད་བ་ཅིན་ད་ཨ་ནི་ལག་ལེན་འཐབ་གནང་ཟེར་ཞུ་ནི། དེ་ལས་ང་ར་གི་ཧོངས་ལས་ད་བརྡ་བརྒྱུད་ཚུ་ལུ་ཏེ་གསོལ་འདེབས་ཅིག་ཞུ་ནི་ཡོད། ཨ་ནི་ག་དེ་ཅིག་ཁག་ཆེཝ་ཨིན་ན། ལས་རིམ་འདི་ག་དེ་སྦེ་ཁག་ཆེཝ་ཨིན་ན་ཁྱེད་ཀྱིས་ཏེ་ཁྱབ་བསྒྲགས་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ང་བཅས་ར་གི་ཏེ་ཁས་བླངས་པ་ཚུ་གིས་དུས་བཟང་སྟེ་གིས་སྦེ་ལཱ་འབདཝ་ད་ལུ་གྲུབ་འབྲས་སྟོནམ་ད་ལུ་གྲུབ་འབྲས་ག་དེ་སྦེ་ཐོན་དོ་ག་དེ་ཡང་ཁྱབ་བསྒྲགས་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གྲུབ་འབྲས་མ་ཐོན་པ་ཅིན་ག་ཅི་ལས་བརྟེན་ཏེ་མ་ཐོནམ་ཨིན་ན། ང་བཅས་ཀྱིས་བཅོ་ཁ་འདི་ག་དེ་སྦེ་རྐྱབ་དགོཔ་ཨིན་ན་དེ་ཡང་ང་བཅས་ཀྱི་བརྡ་བརྒྱུད་དང་ཏེ་དེ་ལས་མི་སྡེ་བརྡ་བརྒྱུད་ཏེ་དེ་ལས་ཁག་ཆེ་ཤོས་འདི་ང་བཅས་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ནཱ་བུ་གིས་ཡང་ཏེ་གནས་ཚུལ་ཏེ་ཨ་ནེ་སྦེ་ཁྱབ་བསྒྲགས་འབདཝ་ད་ལུ་ང་བཅས་ར་གི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི། དེ་ལས་ཁག་ཆེ་ཤོས་འདི་ང་བཅས་ར་གི་འབྲུག་པའི་མི་སེར་ཚུ་ཨིན། ད་གྲོང་གསེབ་ནང་སྡོད་མི་ཟེར་ཁྲོམ་སྡེ་ནང་ལས་ཕར་སྡོད་མི་ཟེར་དབྱེ་བ་ག་ནི་མེད་པར་སློབ་གྲྭ་ནང་ལས་ཕར་དཔེ་ཆ་ལྟ་མི་དང་སྒེར་སྡེ་ནང་ལས་ཕར་ལཱ་འབད་མི་ལཱ་གཡོག་ཡོད་མི་མེད་མི་དབྱེ་བ་ག་ནི་མེད་པར་ང་བཅས་ར་གི་རྒྱལ་ཁབ་ནང་ལུ་ཁག་ཆེ་བའི་གི་ཆུ་འདི་བདག་འཛིན་འབད་གེ་ཟ་ཕ་རྐྱབ་གེ་ཟེར་ཞུ་ནི། ད་ག་ཅི་ལས་བརྟེན་ཏེ་ཁག་ཆེཝ་སྨོ། ད་ཁག་ཆེ་ཤོས་འདི་འདི་ང་བཅས་ར་གི་རྒྱལཔོ་རིམ་བྱོན་ཚུ་གིས་མི་དབང་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་འབྲུག་པའི་མི་སེར་ཚུ་ལུ་ གསོལ་རས་སྦེ་གནང་མི་གི་རང་བཞིན་གནས་སྟངས་མཐའ་འཁོར་གནས་སྟངས་ཆུ་ཚུ་ང་བཅས་ལུ་གསོལ་རས་སྦེ་གནང་མི་འདི་ང་བཅས་ར་གིས་བདག་འཛིན་འབད་དགོ། བདག་འཛིན་འབད་དེ་གིས་སྦེ་ང་བཅས་ར་གི་མ་འོངས་བུ་གཞི་ཚུ་ལུ་སྤྲོད་ནི་མེད་པ་ཅིན་འཐུས་ཤོར་མི་ང་བཅས་ཨིན་ཟེར་ཞུ་ནི། གསོལ་རས་འདི་ཆུད་ཟོས་བཏང་མི་ང་བཅས་ཨིན་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་རྒྱལ་ཁབ་འདི་ད་ང་བཅས་ར་གི་ནང་པའི་ཆོས་ལྡན་གྱི་རྒྱལ་ཁབ་ཨིནམ་ལས་བརྟེན་ཏེ་གིས་སྦེ་དེ་ཚུ་རང་བཞིན་ལས་འབྱུང་མི་གི་ཆུ་ཚུ་ག་ར་རྩ་ཆེ་ཏོག་ཏོ་སྦེ་ལ་ལུ་འདི་གནས་སྦེ་ཨིན། གནས་རྩ་ཆེ་ཏོག་ཏོ་སྦེ་ཚུ་ཨིན། གནས་མེན་ཏེ་ར་འབད་ཟེར་ཅི་རུང་ཆུ་ག་ར་ང་བཅས་ར་གི་ཏེ་གངས་རི་ལས་ཏེ་ཐོན་མི་གི་ཆུ་ཨིན་མས། འདི་ག་ར་ཏེ་ང་བཅས་ཀྱིས་ཧ་ལམ་ཁྲུས་ཆུ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ངོས་ལེན་འབད་དེ་གིས་སྦེ་བདག་འཛིན་འབད་ནི་འདི་ཁག་ཆེ་ཟེར་ཞུ་ནི། ཆུ་ལེགས་ཤོམ་མེད་པ་ཅིན་འཐུང་ཆུ་ཡང་ལེགས་ཤོམ་མི་ཐོབ་ཟེར་ཞུ་ནི། ད་རེས་ནངས་པ་གྲོང་གསེབ་ནང་ལས་ཕར་འཐུང་ཆུ་ཏེ་ཧེ་མ་ལས་ར་ཏན་ཏན་ཡོད་དེ་ར་འབད་ཟེར་ཅི་རུང་རྐ་སྐམ་སྟེ་གིས་སྦེ་ཏེ་མ་ཐོབ་པར་ལེ་ཤ་ཡོད་ཟེར་ཞུ་ནི། འདི་ཚུ་སྐམ་མི་འདི་མ་པ་གནམ་གཤིས་འགྱུར་བ་ཨིན། དེ་འབདཝ་ད་ལུ་ང་བཅས་ར་གི་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་ཡང་ཨིན་ཟེར་ཞུ་ནི། འཐུང་ཆུ་འདི་ཁག་ཆེ་བ་ཅིན་གྲོང་གསེབ་ནང་ལས་ཕར་ཨིན་དེ་ར་འབད་ཟེར་ཅི་རུང་འདྲ། ཁྲོམ་སྡེ་ནང་ལས་ཕར་འབད་རུང་འདྲ། འཐུང་ཆུ་འདི་ཁག་ཆེ་བ་ཅིན་ང་བཅས་ཀྱིས་ཆུ་འདི་བདག་འཛིན་འབད་གེ་ཟེར་ཞུ་ནི། དེ་ལས་ང་བཅས་ར་གི་སོ་ནམ་འདི་ཁག་ཆེ། སོ་ནམ་གྱི་དོན་ལུ་འདི་ཞིང་ཆུ་འདི་ཁག་ཆེ། ཞིང་ཆུ་ཁག་ཆེ་བ་ཅིན་ཡོད་པའི་སྒང་ལས་ར་ད་ལྟོ་བདག་འཛིན་འབད་གེ་ཟེར་ཞུ་ནི། ང་བཅས་ཆུ་འདི་ལེགས་ཤོམ་སྦེ་བདག་འཛིན་འབད་མ་ཚུགས། ང་བཅས་ར་གིས་ས་ཕག་འདི་རྐྱབ་མ་ཚུགས། འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ཆུ་འདི་སྐམ་ཞིནམ་ལས་ཏེ་ང་བཅས་ཀྱིས་སོ་ནམ་གྱི་ལཱ་ཡང་ཏེ་འབད་མི་ཚུགས་ཟེར་ཞུ་ནི། ཏེ་དེ་ལས་ད་རེས་ནངས་པ་འདི་ཁག་ཆེ་ཤོས་ཅིག་ཏེ་གློག་ཤུགས་འདི་ཨིན། གློག་ཤུགས་འདི་ཆུ་མེད་པ་ཅིན་མ་པ་ལས་བཏོན་མི་ཚུགས་ཟེར་ཞུ་ནི། གློག་ཤུགས་འདི་དགོ་པ་ཅིན་ཡུན་བརྟན་གྱི་ཐོག་ལས་སྦེ་འཇའ་གུ་མེད་པར་གློག་ཤུགས་འདི་བཏོན་དགོཔ་འདྲཝ་ཅིག་འབད་བ་ཅིན་འཇའ་གུ་མེད་པར་ཆུ་འདི་ར་ལེགས་ཤོམ་སྦེ་ཏེ་དགོཔ་འདི་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ཏེ་ཁག་ཆེ་ཤོས་འདི་མང་ཤོས་འདི་གློག་ཤུགས་ལས་བརྟེན་ཏེ་ཨིན། ཨ་ནི་བདག་འཛིན་འབད་ནི་གི་དོན་ལུ་ང་བཅས་ར་གི་ཆུ་འདི་ཚུ་ག་ར་ད་གུས་ཞབས་ཀྱི་ཐོག་ལས་སྦེ་ང་བཅས་ཀྱིས་ཆུ་འདི་ཚུ་ག་ར་ས་ཕག་རྐྱབ་སྟེ་གིས་སྦེ་བདག་འཛིན་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གློག་ཤུགས་འདི་ད་རེས་ཁག་ཆེཝ་ཨིན། ཆུ་ལས་བརྟེན་མི། མ་འོངས་པ་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཆུ་འདི་ར་ཨིན། Fresh water. མ་འོངས་པ་ལུ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཕེ་རེཤ་ཝ་ཊར་ལས་བརྟེན་ཏེ་གིས་སྦེ་དམག་རྐྱབ་ནི་འོང་ཟེར་ཞུ་ནི། ཁྱད་ད་རྐྱབ་ནི་འོང་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཕེ་རེཤ་ཝ་ཊར་ཆུ་གཙང་ཏོག་ཏོ་ལེ་ཤ་ཡོད་མི་འདི་ད་རེས་ལས་ར་བདག་འཛིན་འབད་དོ་བ་ཅིན་མ་འོངས་པ་ལུ་མ་འོངས་པ་ཟེརཝ་ད་ལུ་ང་བཅས་ར་མ་འོངས་བུ་གཞི་གི་སྐབས་ལུ་མེན། ང་བཅས་ར་གི་སྐབས་ལུ་ར་ལོ་ལྔ་དང་དྲུག་ལོ་10་དེ་ཅིག་གི་ནང་འཁོད་ལུ་ཨ་ནི་ཆུ་ལས་བརྟེན་ཏེ་གིས་སྦེ་ང་བཅས་ར་གིས་འཐུང་ནི་ཐོབ། སོ་ནམ་གྱི་ལཱ་འབད་ནི་ཐོབ། ཏེ་དེ་ལས་ང་བཅས་ར་གི་མཐའ་འཁོར་གནས་སྟངས་དེ་ལས་ནགས་ཚལ་ཚུ་བདག་འཛིན་འབད་ནི་ཐོབ། ཆུ་ལས་བརྟེན་ཏེ་གིས་སྦེ། ཏེ་དེ་ལས་ང་བཅས་ཀྱིས་ནུས་ཤུགས་བཏོན་ནི་ཐོབ། ཏེ་ཁག་ཆེ་ཤོས་འཐུང་ནི་གི་ཆུ་ཕྱིའི་རྒྱལ་ཁབ་ལས་ཕར་བཙོང་ནི་གི་གོ་སྐབས་ཐོབ་ཟེར་ཞུ་ནི། ད་ཨ་ནི་གོ་སྐབས་ཚུ་ག་ར་ལེན་དགོ་པ་ཅིན་ད་རེས་ང་བཅས་ཀྱིས་ཆུ་འདི་ར་བདག་འཛིན་འབད་དགོ་པས་ཟེར་ཞུ་ནི། ད་རེས་ནངས་པ་འདི་ང་བཅས་ར་གི་འབྲུག་པའི་མི་ཆུའི་ཐམ་ད་འདི་ཏེ་གནམ་མེད་ས་མེད་ཏེ་འདི་ལུས་སྦྱོང་འབད་བ་དང་ཏེ་ཨ་ནི་ཁམས་སངས་སྦེ་མ་བྱོན་མི་འདི་གཅིག་འདི་ཏེ་ང་བཅས་ཀྱི་ཆུའི་མཐའ་མ་ལས་ཕར་ཏེ་གནམ་མེད་ས་མེད་ཁམས་ལོག་སི་སི་ཡོདཔ་ལས་བརྟེན་ནི། དེ་ནང་དེ་གཉིས་ལས་ཕྱི་ཁ་ལས་ལྟ་བཤལཔ་ཚུ་ནཱ་འོང་འབདཝ་ད་ལུ་ཏེ་ཁོང་གིས་འདི་ལ་ལུ་གིས་ཧ་ལས། ལ་ལུ་གིས་དབུགས་དགའཝ་མས། ཝའི་ང་བཅས་ར་ནཱ་འབྲུག་རྒྱལ་ཁབ་ལུ་འོང་དགོ་མི་དོན་དག་འདི་ར་ཁྱེད་ཀྱི་མཐའ་འཁོར་གནས་སྟངས་ལེགས་ཤོམ་ཡོད་ཟེར་གོ་ནི་འདི་གིས་གནམ་མེད་ས་མེད་ཡོངས་གྲགས་ཏེ་ང་བཅས་ཀྱི་ཧོང་ཏོ་ལས་འདི་དེ་སྦེ་མཐོང་ཅི། ཏེ་ཁྱེད་ཀྱི་མཐའ་འཁོར་གནས་སྟངས་འདི་བདག་འཛིན་འབདཝ་མས་ཟེར། ནཱ་ལྷོདཔ་ད་ག་ཏེ་ག་ཏེ་བལྟ་རུང་ཏེ་ཕྱགས་སྙིགས་ཨིན་མས་ཟེར། ཏེ་ཆུའི་མཐའ་མ་འདི་ཏེ་བལྟ་ར་མི་ཚུགས་པས་ཟེར་ཨ་ནི་བཟུམ་སླབ་མི་ཐོནམ་མས། ད་ཨ་ནི་འདི་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་འདི་ལུ་ཁག་ཆེ། གཉིས་པ་ཟེརཝ་ད་ལུ་ལྟ་བཤལ་ལས་བརྟེན་ཏེ་འོང་འབབ་ལུ་ཁག་ཆེ། གསུམ་པ་ཟེརཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ར་གི་རྒྱལ་ཁབ་འདི་ནོརབུ་བདག་འཛིན་མ་འབད་བའི་གི་རྟགས་མཚན་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཨིན་ཅི་མིན་ཅི་བཅོ་ཁ་རྐྱབ་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ང་བཅས་ཀྱིས་སྒོ་འབྱེད་འབད་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལས་རིམ་འགོ་འདྲེན་འཐབ་ཐངས་ཡང་གཞན་དང་མི་འདྲ་ཟེར་ཞུ་ནི། ད་ཧེ་མ་འབད་བ་ཅིན་ཏེ་ཨ་ནི་འགན་ཁུར་འདི་ད་ཅི་ང་གིས་ཞུ་དོ་བཟུམ་སྦེ་དྲག་ཤོས་རྫོང་བདག་དང་དྲག་ཤོས་ཁྲོམ་དཔོན་ཚུ་ལུ་རྩིས་སྤྲོད་ནང་སྲིད་ལས་ཁང་ལུ་རྩིས་སྤྲོད་དེ་གིས་སྦེ་ཡ་ཁྱེད་ཀྱིས་འབད་སྨ་རེ་ཟེར་སླབ་སྟེ་གིས་སྦེ་ཏེ་དེ་ཅིག་སྦེ་བཞག་པས། རྩིས་ད་བཏང་མི་ག་ཡང་མེད་ཟེར་ཞུ་ནི། ད་རེས་འབད་བ་ཅིན་རྩིས་ད་བཏང་ནི་གི་འགན་ཁུར་རྒྱབ་སྐྱོར་འབད་ནི་གི་འགན་ཁུར་ང་ལུ་ཕོག། བློན་ཆེན་ང་ར་གིས་ང་ར་ལུ་ཕོག་སྦེ་ཏེ་ང་གིས་དེ་སྦེ་ངོས་ལེན་འབད་དོ་ཟེར་ཞུ་ནི། ཏེ་འགོ་འདྲེན་ངོ་མ་སྦེ་འཐབ་ནི་འདི་ལས་ཁུངས་ཁག་དང་རྫོང་ཁག་ཁག་ལུ་སྦེ་མེན་པར་འགོ་འདྲེན་ངོ་མ་སྦེ་འཐབ་མི་འདི་མི་ངོམ་གཅིག་ལུ་ཏེ་བྱིན་ནི་ཟེར་ཞུ་ནི། ཨ་ནི་མི་ངོམ་གཅིག་འདི་གིས་སྦེ་འགོ་འདྲེན་ཚུ་རྫོང་བདག་དང་ཁྲོམ་དཔོན་ས་གནས་གཞུང་ཏེ་དེ་ལས་ང་བཅས་ར་གི་ནཱ་ལས་ཁུངས་ཁག་ཁྲོམ་ནང་ལས་ཕར་སྡོད་མི་གི་མི་སེར་ཚུ་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ཆུའི་མཐའ་མ་ལས་ཕར་སྡོད་མི་མི་སེར་ཚུ་ཕྱགས་སྙིགས་བཀོ་མི་གི་མི་སེར་ཚུ་ག་ཨིན་ཏེ་ར་སྦེ་ཨ་ནི་མི་གཅིག་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་སྙན་ཞུ་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཨ་ནི་མི་གཅིག་འདི་གིས་ཕུལ་ནི་ཟེར་ཞུ་ནི། ཏེ་ད་ལྟོ་ཨ་ནཱ་རྒྱལ་སྲས་ངོ་སྤྲོད་འབད་དགོ་པས། ཏེ་རྒྱལ་སྲས་ཁོ་ར་ཏེ་ཨ་ནི་ལས་རིམ་འགོ་འདྲེན་འཐབ་མི་ང་མི་གཅིག་འོང་ནི་ཟེར། ང་ཚོགས་ཆུང་ཡང་མི་ཚུད། ཚོགས་པ་ཡང་མི་ཚུད། ཡིག་ཚང་ཚུ་ཡང་རྩ་སྦེ་མི་ཚུད། ཡིག་ཚང་ཡོད་མི་ཚུ་ལུ་ཡང་ང་འགན་ཁུར་མི་བཏུབ། མི་གཅིག་ལུ་འགན་ཁུར་སྤྲོད་དགོ་པས་ཟེར། ཏེ་ང་ཆ་རོགས་ཚུ་དང་བསྟུན་ཏེ་འབད་བལྟཝ་ད་ལུ་ཏེ་ཆ་རོགས་ལེ་ཤ་ཅིག་གིས་ར་ད་ཨ་ནི་གི་འགན་ཁུར་འདི་རྒྱལ་སྲས་འབྲུག་པ་བཟུམ་ཅིག་གིས་འབད་ཚུགས་ནི་འབད་ནི་ཨིན་མས། གཞན་མི་ཚུ་གིས་འབད་མི་ཚུགས་ཟེར་ང་ལུ་ཏེ་དེ་སྦེ་སླབ་མི་ཐོན་ཡི། ངེའི་ཧོངས་ལས་རྒྱལ་སྲས་ལུ་ཏེ་ཁྱོད་ཨ་ནི་ཏེ་འགན་ཁུར་འདི་ཐེག་ག་ཟེར་ཏེ་སླབ་ཅི། ཁོ་གིས་ད་ཨ་ནི་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཨིན་ཅི་མིན་ཅི་ང་གིས་གྲུབ་འབྲས་འདི་བཏོན་ཚུགསཔ་སྦེ་ར་ཏེ་ཕྱག་ཞུ་འོང་ཟེར། ང་བཅས་ཀྱིས་ཏེ་རྩ་བ་གསུམ་ལུ་ཨ་ནེ་སྦེ་ཕྱག་ཞུ་ནི་ཨིན་ཟེར་ཐད་རི་བ་རི་སྦེ་ང་ལུ་ཏེ་ཐེ་ཚོམ་ག་ནི་མེད་པར་སླབ་ལས་བརྟེན་ཏེ་གིས་སྦེ་ཏེ་ང་གནམ་མེད་ས་མེད་ཏེ་བློ་བདེ་ཡི། མི་ངོམ་གཅིག་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་གནང་མི་འདི་ཨིན་པ་ཅིན་ནཱ་རྒྱལ་སྲས་འབྲུག་པ་སློབ་དཔོན་རྒྱལ་སྲས་འབྲུག་པ་ཨིན་པས་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཅིག་ཨ་ནི་ཞུ་དགོ་པས་ཟེར། ད་ཨ་ནི་བཟུམ་མའི་གི་ལས་རིམ་དང་ལས་འགུལ་ཚུ་ག་ཅི་ར་འགོ་བཙུགས་རུང་རོགས་གཙུག་སྡེ་ཁག་ལུ་འགན་ཁུར་སྤྲོད་དེ་ལས་མི་ངོམ་སྡེ་ཚན་བཟོ་སྟེ་གིས་སྦེ་གནངམ་ཨིན་པས་ཟེར། ད་རེས་འགོ་འདྲེན་ར་ནཱ་གཅིག་གིས་སྦེ་འཐབ་འབདཝ་ད་ལུ་ཏེ་དམིགས་ཡུལ་འདི་སྦོམ་འདུག། ཨིན་རུང་མི་ངོམ་གཅིག་གིས་སྦེ་འགོ་འདྲེན་འཐབ་འབདཝ་ད་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་ཟེར་བའི་གི་དོགས་པ་རེ་ཆགསཔ་མས་ཟེར། འདི་ཅིག་ག་ཅི་ཟེར་ནི་ཡོད་ག་ཟེར། ལགས་ལགས། ཏེ་ད་རེས་ཨ་ནེམ་ཅིག་གི་དུས་ཚོད་ཨ་ནེམ་ཅིག་ཁར་ལུ་ཏེ་རོགས་ད་མི་རྗེ་བློན་ཆེན་གྱིས་ཏེ་ད་ཨ་ནི་ནང་ལུ་རྒྱལ་ཡོངས་ཀྱི་ཏེ་འགོ་འདྲེན་པ་སྦེ་ཏེ་འབད་དགོ་པས་ཟེར་མི་སེར་མི་འདི་ཚུ་གིས་ཕར་དང་ཚུར་ནི་ཚུར་རོགས་ནི་ཕུལཝ་དང་འདྲཝ་སྦེ་ཏེ་ད་ང་ལུ་གདམ་ཁ་ཅིག་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཧེ་མ་འབདཝ་འདྲཝ་འབད་བ་ཅིན་ཏེ་རོགས་ང་བཅས་ར་ག་ར་རང་རང་སོ་གི་ཏེ་ད་ཅི་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་ག་ར་རང་རང་སོ་ལུ་ཏེ་འགན་འཁྲི་དང་འགན་ཁུར་འདི་ཚུ་བཀལ་སྦེ་འབདཝ་མས། ཨིན་རུང་ཏེ་ནཱ་ལས་མི་ངོམ་རེ་རེ་གཉིས་གཉིས་སྦེ་ཨ་ནེ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་ལོག་ལངས་རྒྱུ་ལུ་ཤུལ་ད་ཏེ་མཇུག་ད་ག་ལུ་སླབ་ན་ག་ལུ་ནེམ་འབད་ནི་འབད་བ་མི་ཤེས་ལས་ཏེ་ད་མི་ཆ་མཉམ་གྱིས་ལཱ་འབད་བ་གཅིག་གིས་མནོ་ཚད་གཅིག་གིས་འབད་འོང་གཅིག་གིས་མནོ་ཚད་གཅིག་གིས་འབད་འོང་ཟེར་མནོ་སྡོད་ཞིནམ་ད་ལུ་ཏེ་འགན་ཁུར་ཅིག་ཐད་རི་བ་རི་འབག་མི་ཅིག་ག་ཡང་མིན་ནུག་ཟེར་ལགས། ད་ཨ་ནེ་འབདཝ་ད་མི་ངོམ་གཅིག་ལུ་བཀལ་དོ་འདྲཝ་ཅིག་འབད་བ་ཅིན་ཏེ་ཁྱོད་ཀྱིས་ག་དེ་སྦེ་འབད་ཟེར་རོགས་ཅིག་ཏེ་ང་ཨ་ནེ་སྦེ་འབད་ཨ་ནེ་སྦེ་འབད་ཟེར་ཏེ་ཁུངས་ཅིག་བཀལ་འོང་ཟེར་མནོ་སྟེ་གིས་སྦེ་ཏེ་ནཱ་ལས་བློ་གཏད་སྦེ་ཏེ་ད་མི་ངོམ་གཅིག་ལུ་ར་འགན་ཁུར་སྤྲོད་མི་ནི་ཨ་ནི་མེན་ན་ཟེར་མནོ་ཡི་གི་བསམ་པ་ཡོད་ཟེར་ཞུ་ནི་སྦེ་ཨིན་ལགས་རང་གིས། ཅིག་ད་ཅི་མི་རྗེ་བློན་ཆེན་གྱིས་བཀའ་ག་དེ་སྦེ་གནངམ་སྨོ་ཟེར་བ་ཅིན་ད་མི་ངོམ་གཅིག་གིས་འགོ་འདྲེན་པ་སྦེ་གདོང་ཁར་ཐོན་སྦེ་ཕྱག་ལཱ་གནངམ་ད་ལུ་རྒྱབ་སྐྱོར་རེ་འབད་དགོ་རུང་མི་རྗེ་ཁོ་ར་གིས་ར་གཟིགས་ནི་ཟེར་དེ་སྦེ་གསུངམ་ཨིན་པས་ཟེར། དེ་མ་ཚད་ལས་རིམ་འདི་གི་གྲུབ་འབྲས་ག་དེ་སྦེ་ཐོན་དོ་ག་ཡང་རྩིས་ད་ཡང་མི་རྗེ་ཁོ་ར་གིས་ར་གནང་ནི་ཟེར་གསུངམ་ཨིན་པས་ལགས། ད་རྒྱབ་སྐྱོར་དང་རྩིས་ད་གི་ཐད་ཁར་ལྷོདཔ་ད་འདི་དཀའ་ངལ་མེདཔ་སྦེ་འགྱོཝ་མས་ཟེར། ཨིན་རུང་ཏེ་ལས་རིམ་འགོ་འདྲེན་འཐབ་འབདཝ་ད་ང་བཅས་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་བཀའ་གནང་ཡི་ལགས། ཨ་ནེ་འབདཝ་ད་མི་ངོམ་རེ་རེ་བཞིན་དུ་གིས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་རྒྱབ་སྐྱོར་འབད་དགོཔ་ཡོད་ག་ཅིག་གསུང་གནང་ཟེར། ད་འདི་ནང་ལུ་ཨ་ནེ་སྦེ་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་ངོམ་ངོམ་སྦེ་ད་ང་ཅིག་བསྟན་དོ་སྨོ། ད་ང་བཅས་ར་དཔེར་ན་དཔེ་འདྲཝ་ཅིག་འབད་འདྲཝ་ཅིག་འབད་བ་ཅིན་ང་བཅས་ཁྱིམ་ནང་ལུ་ཏེ་རིམ་གྲོ་ཅིག་འབད་རུང་ཆོ་ག་ཅིག་གཏང་རུང་ག་ཅི་ར་འབད་ས་ཅིག་རུང་ཏེ་མོ་པ་མར་ལས་མར་ལུ་ཏེ་ཆོ་ག་གཏང་ཚིག་ཕུལ་མི་དུང་ཕུལ་མི་དུང་ཕུལ་མི་ར་རྒྱ་ལི་ཕུལ་མི་རྒྱ་ལི་ཕུལ་མི་ར་ག་ར་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ད་ཨ་ནི་ཚུ་ཚིག་གུ་ལུ་ཏེ་ག་དེ་སྦེ་འབད་དོ་ག་ནེམ་གྱིས་ཏེ་ཡ་ད་རང་ནེམ་འབད་འདྲཝ་ཅིག་འབད་བ་ཅིན་ཏེ་ད་ཚོང་འགུགཔ་བཟུམ་ཅིག་མས། ཚོང་འགུགཔ་འདི་གི་འོག་ལས་དབུ་མཛད་བཟུམ་ཅིག་མས། ཏེ་འདི་གིས་ཡར་ལས་མར་སྦེ་ཏེ་གོ་རིམ་སྦེ་མ་འབད་འདྲཝ་ཅིག་འབད་བ་ཅིན་ཏེ་མར་ལུ་ག་ར་འུར་གཏོང་པ་ལེགས་ཤོམ་ཅིག་སྦེ་ཆོ་ག་འབད་རུང་ལེགས་ཤོམ་ཅིག་མི་འགྱོ་ནི་མས། ཨ་ནི་དཔེ་འདི་དང་ཆ་འདྲཝ་ཅིག་སྦེ་ཏེ་ད་རིས་ང་བཅས་ཀྱིས་ཏེ་ནཱ་ཆུ་ཐམ་ད་འདི་གིས་ཏེ་ང་བཅས་ཀྱིས་ས་ཕག་འདི་ཚུ་རྐྱབ་སྟེ་འདི་ཚུ་ཞིབ་ཆ་ཨ་ནི་ག་ར་ལེགས་ཤོམ་སྦེ་བཟོ་ནི་གི་ཏེ་ནཱ་ལུ་ཆུ་ནང་ལུ་དུ་མ་འདི་ཚུ་འཐུ་འབད་ནི་འདི་ཚུ་ལས་ཏེ་མི་ག་ཡང་མེད་ལུ་བཀལ་དོ་འདྲཝ་ཅིག་འབད་བ་ཅིན་ཏེ་ཡར་ཨ་རུ་འུར་གཏོང་སྟེ་མེད་པས། ཏེ་ནི་ཏེ་ད་ཏེ་མི་གཅིག་གིས་སྦེ་འགོ་འདྲེན་འཐབ་ཅིག་འབད་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་མ་ཐོན་ཡ་ཟེར་ཨ་ནཱ་མ་ཐོན། ད་ལྟོ་དཔེར་ན་ང་བཅས་ནཱ་ས་གོ་བཟུམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཨ་ནཱ་ལས་མར་གྱི་ས་གོ་ནང་ག་ཡང་མེད་ཐུག་ས་འདུག། ཨིན་དེ་འབད་ས་ཅིག་རུང་ང་བཅས་ཨ་ནི་ས་གོ་ནང་ལས་ང་བཅས་ཨ་ནེ་སྦེ་ཁ་ཡར་ཁ་ཐུག་བལྟཝ་ད་ལུ་ ཏེ་ད་ཨ་ཡར་ལུ་གནམ་མེད་ས་མེད་གནམ་བྱཱར་ཆུ་བྲལ་བའི་སྒོ་གིས་ཏེ་ཕྱགས་སྙིགས་འདི་ཚུ་ག་ར་ཡར་ལས་ཕར་སྤུངས་ཏེ་སྦེ་འདུག། ཨ་ནི་མ་ཐོན། ཨ་ནི་འབདཝ་ད་མི་རིམ་གཉིས་ཀྱི་རྒྱབ་ལས་ལུ་མི་གཅིག་འདི་གིས་ཏེ་ཨ་ནི་མ་ཐོན་ཨ་ནི་མ་ཐོན་ཟེར་སྐད་འདི་ཚུ་བཏགས་འབདཝ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མི་འདི་ཚུ་ག་ཡ་རབ་རུབ་དང་ཡིད་ནང་འགྱོ་འདྲཝ་ཅིག་འབད་བ་ཏེ་གཅིག་གིས་སླབ་ཨིན། ཏེ་མོམ་རུམ་བཏགས་ཡ་ཟེར་ཟེར་ཏེ་ཨ་ནི་རྩ་བ་ར་ང་བཅས་ཀྱི་མི་དང་འདྲཝ་ཏེ་ཁམས་སློང་ནོར་ཨ་ནི་ང་བཅས་ཀྱི་སློང་མོ་ས་འདྲཝ་ཏེ་མ་ང་བཅས་ཀྱི་ཏེ་སློང་མི་འདི་ར་ཨ་ཙི་སྒྲིང་སྒྲིང་ཅིག་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་སློང་གི་རུས་ཁ་ལུ་ལེགས་ཤོམ་སྦེ་བཀལ་སྦེ་ཏེ་ལེགས་ཤོམ་སྦེ་འབྱུང་ཟེར་མནོ་བའི་གི་ཏེ་བསམ་འཆར་ཨིན་ཟེར་ཞུ་ནི་སྦེ་ཡོད་ལགས། ད་གཅིག་འདི་ད་ལས་རིམ་ཨ་ནི་སྦེ་འགོ་འདྲེན་འཐབ་འབདཝ་ད་ད་རེས་དཀའ་ངལ་སེལ་ནི་གི་ཐབས་ཤེས་ཅིག་སྦེ་མཇལཝ་ཨིན་པས་ཟེར། ད་ནཱ་ཧེ་མ་ལས་ནགས་ཚལ་དང་མཐའ་འཁོར་དང་འབྲེལ་བ་ཡོད་པའི་གི་ཕྱག་ལཱ་གནང་མི་ཅིག་སྦེ་དེ་ནང་དོན་འདི་ལས་ལོ་ངོ་33དེ་རེ་ཏེ་ཞི་གཡོག་ནང་ཕྱག་ཞུ་སྟེ་གི་སྦེ་ཉམས་མྱོང་ཡོད་མི་གི་མི་ངོམ་ཅིག་སྦེ་འབདཝ་ད་ཧེ་མ་ང་བཅས་ར་གསང་སྤྱོད་འདི་ཚུ་ལས་བརྟེན་ཏེ་གི་སྦེ་གོ་སྐབས་བཅོལ་མི་འདི་ཚུ་ད་རེས་ནངས་པ་ག་དེ་སྦེ་མེདཔ་ཐལ་ཏེ་ཡོད་ག་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ནི་འདི་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཡོད་ལགས། ཏེ་ད་ནི་ག་དེམ་ཅིག་མཁྱེན་ཏེ་ནཱ་ཆ་རོགས་ཀྱིས་འབད་རུང་ཏེ་ང་བཅས་དང་ཕུ་ང་བཅས་ཏེ་སི་ཀུལ་ནང་ལུ་འགྱོ་ནི་ཚུ་ནེམ་སྦེ་འབད་ནི་ལས་གཡུས་ཁ་ལས་ཕར་རྩེད་རིགས་རྐྱབ་འབད་རུང་ཏེ་ང་བཅས་ཁ་རི་ཁུམ་ག་ཅི་གུ་ཅི་འབད་རུང་ང་བཅས་ཁྲོམ་ཁྲོམ་སར་མར་གཙང་ཆུ་ནང་འགྱོ་ཅི། ཏེ་ང་བཅས་ག་བུ་རྐྱབ་གཙང་ཆུ་ནང་ལས་ཆུ་འདི་འཐུང་སྦེ་ཨ་ནེ་སྦེ་ཏེ་ནི་ཁ་ལས་མར་ལས་ཆུ་ག་ཟུག་ཆུ་ཨ་ནེ་སྦེ་འགྱོ་ཚུགས་ཟེར་ཞུ་ནི་སྦེ་ཡོད་ལགས། ཏེ་ད་རུང་ནངས་པ་འབོ་སྒོ་ལས་དུས་གུ་ག་ཅི་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་ཟེར་ཏེ་ཕྱགས་སྙིགས་བདག་འཛིན་མ་འཐབ། ག་ར་ཆུ་ནང་གཏང་ཆབ་གསང་འབད་རུང་ག་ར་ཆུ་ནང་གཏང་འབད་ས་ཅིག་ལས་ཨ་ལུ་འདི་ཚུ་ཆུ་ནང་འཛུལ་རུང་ཏེ་ད་དང་ཕུ་ནེམ་འབད་ནི་ཕར་བཞག་ཏེ་ད་རུང་ཨ་ལུ་ཚུ་ཝའི་ཝའི་མར་ཆུ་ནང་མ་འཛུལ་ཁབ་ལོག་སི་སི་མས། གཟུགས་ཁ་ལུ་ནད་ནེམ་འབད་འོང་ཟེར། གཟུགས་སྤོ་རོ་ཐལ་འོང་ཟེར་ཨ་ནི་བཟུམ་སྦེ་སླབ་མས་ཟེར་ཞུ་ནི་སྦེ་ཡོད་ལགས། ད་ཨ་ནི་འབད་ནི་ནི་ང་བཅས་ཀྱི་འགན་ཁུར་འདི་ག་ཅི་འདུག་ཟེར་འདྲཝ་ཅིག་འབདཝ་ད་ང་བཅས་ཆུ་འདི་ཨ་ཙི་ཅིག་ཧིང་སངས་ས་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ཆུ་འདི་ནཱ་ཡང་རོགས་ཡང་འཐུངམ་ད་ལུ་ད་ཅི་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་རོགས་ཡང་དགའ་ཏོག་ཏོ་ཨིན་མས། ཨ་ནི་ནང་དོན་ནང་ལས་ཆུ་ནང་ལུ་བརྟེན་མི་གི་སེམས་ཅན་གནམ་མེད་ས་མེད་ཆུ་ནང་ལུ་སྡོད་མི་སེམས་ཅན་ལེ་ཤ་ཡོད་ལགས། ཨ་ནི་འདི་ཚུ་གི་ཁོང་གི་ལུ་འབད་རུང་གནམ་མེད་ས་མེད་ཁོང་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི་སྦེ་ཡོད་ལགས། སེམས་ཅན་འདི་ཚུ་ལཱ་ཁག་ལེ་ཤ་ཡོད། ནི་དང་འདྲཝ་སྦེ་ང་བཅས་ཀྱི་ཆུ་འདི་ང་བཅས་ནཱ་ལས་མར་འགྱོ་སྒང་ལས་ཏེ་ད་ཅི་མི་རྗེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་གློག་ཤུགས་ཀྱི་ནི་ཚུ་གློག་ཤུགས་ཀྱི་ག་ཆུ་ནང་ལས་སྦེ་བཏོནམ་མས། ནི་ནང་དོན་ནང་ལས་ད་རུང་ང་བཅས་ཀྱི་མར་ཁྱིམ་ཚང་མར་ལས་མར་ཡང་ཏེ་ད་ཆུ་འཐུང་མི་ལེ་ཤ་ཡོད་ལགས། ཨ་ནི་ཚུ་འབད་སྒང་ལས་ང་བཅས་ཀྱི་ནཱ་བཙོག་པ་འདི་ཧ་ཅང་ཧིང་སངས་ས་བཟོ་དོ་འདྲཝ་ཅིག་འབད་བ་ཅིན་ཏེ་ཁོང་མར་སྡོད་མི་ཚུ་ཡང་ཧིང་སངས་ས་སྦེ་ཏེ་ཆུ་འཐུང་ནི་གི་གོ་སྐབས་ཅིག་ཐོབ་པས། ཨ་ནི་འབད་བ་ཅིན་ཏེ་ང་བཅས་ཕནམ་ཐམས་ཅད་ཆོག་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་གུ་སྦེ་ཏེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་སྦེ་ཡོད་ལགས། ཕྱགས་སྙིགས་འདི་ད་བཟུམ་ཐོན་པ་ཅིན་ང་བཅས་ཀྱི་མངམ་གིས་ར་ཤོག་ཀོ་དང་ཨ་ནི་ཚུ་འདྲཝ་སྦེ་བཟུང་མས་པ་ལགས། ཡང་ན་ཤོག་ཀོ་རྐྱངམ་ཅིག་མེན་པར་དེ་ལས་གོ་ལ་ར་དུ་ལོ། དེ་ལས་འགྱིབ་ཀྱི་དེ་ནི་ཤིང་འདི་ཚུ་མ་འདྲཝ་མ་འདྲཝ་ཏེ་མ་དགོ་མི་ཅ་ལ་ཚུ་པུ་ར་མར་ཆུ་མཐའ་མར་བཀོ་ཨ་ནི་སྦེ་བཞག་མི་ཅིག་ཞུ་ནི་ལགས། ཉེན་ཁ་འདི་མ་པ་ཏེ་གཙོ་བོ་མནོ་བསམ་བཏང་བ་ཅིན་ག་ར་ཉེན་ཁ་འདུག་ལགས། དང་པ་ལུ་ང་བཅས་ར་སྤྱང་དྲགས་ལུ་མི་བཏུབ་པས་སྨོ་ཤིག་ལགས། ཏེ་གཉིས་པམ་ཟེརཝ་ད་ནཱ་ཆུ་ནང་སེམས་ཅན་མ་འདྲཝ་ལེ་ཤ་ཡོད། ཏེ་ཨ་ནི་ཆུ་འདི་ང་བཅས་ར་གིས་མར་འགྱོ་ལ་ལུ་གིས་ཞིང་ཁ་ལས་ཕར་ལག་ལེན་འཐབ་ཨིན། ལ་ལུ་གིས་འཐུང་ཆུ་སྦེ་འཐུང་མས་ལགས། ཏེ་ཨ་ནི་ག་ཚོད་སྤྱང་དྲགས་མི་བཏུབ་པས་ཟེར་ཞུ་ནི་ཨིན། ད་གཞན་རྒྱལ་ཁབ་དང་ཕྱདཔ་ད་གཙང་ཏོག་ཏོ་ཨིན། ཧེ་མ་ལས་ད་འདི་ནང་འདི་ངེ་ལས་ད་ལས་ཕར་ད་མ་འོངས་པ་ནང་ལུ་ཡང་ཆུ་ལས་བརྟེན་ཏེ་གིས་སྦེ་ད་རྒྱུ་ནོར་ལོངས་སྤྱོད་སྒྲུབ་དགོ་པ་ཅིན་ད་ང་བཅས་གཙང་ཏོག་ཏོ་བཞག་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཨ་རྟག་ར་འབད་མ་ཚུགས་ཏེ་འབད་ཟེར་རུང་ད་རེས་ཉིནམ་གཅིག་འདི་ཁས་བླངས་ཀྱི་ཐོག་ལས་ཆ་རོགས་འབད་ནི་ཟེར་འོང་ཡི་ཟེར་ཞུ་ནི་ལགས། ལགས་ང་ར་གའིཌ་འབད་འབདཝ་ད་ལགས། ཏེ་ཧེ་མ་ལས་གའིཌ་དགོནམ་ཕར་ལས་ང་བཅས་དགོནམ་ཕར་ལས་འཁྱིད་འོངམ་ཅིག་ལགས། དགོནམ་གིས་ཝའོ་ཁྱོད་རྒྱལ་ཁབ་ནང་ཧིང་སངས་ས་འདུག་ཟེར་ཨ་ནི་གསུངམ་མས་པ་ལགས། གསུངམ་ད་ཉིནམ་གཅིག་ཉིནམ་གཅིག་ལོ་གཅིག་ལོ་གཅིག་ཕྱགས་སྙིགས་མང་མང་འགྱོཝ་མས་ལགས། ཏེ་དགོནམ་ཡང་མང་མང་འོངམ་མས་པ་ལགས། ཨ་ནི་འབདཝ་ད་ལགས་ཏེ་མནོ་བསམ་ཅིག་བཏང་ཡི་ལགས། ཡ་ད་བསྟུད་མར་ཏེ་རྒྱལ་ཁབ་ནང་དགོནམ་གིས་ཧིང་སངས་ས་འདུག་ད་འདི་གིས་འོང་མི་ཟེར་སྨོ་ལགས་ནཱ་ལུ། ཏེ་ཉིནམ་གཅིག་ཉིནམ་གཅིག་ཕྱགས་སྙིགས་མང་མང་མཐོང་ཏེ་ལ་ལུ་གིས་ཁ་ཡ་བཏང་ནི་འགོ་བཙུགས་ཡི་ལགས། ཨ་ནཱ་ལས་འགོ་བཙུགས་ཡི་ལགས་ཕྱགས་སྙིགས་ཚུ་ཨིན་ཏེ་ལགས། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་མངམ་ར་ང་ར་རྐྱངམ་འགྱོ་དོ་བ་ལགས། ད་རང་རྐྱངམ་འགྱོ་མ་ཡང་ཐབས་ར་མིན་ནུག་ལགས། ཏེ་ང་མི་འཁྱིད་འགྱོ་ཡོད་གང་ཏེ་ངེའི་ལགཔ་སྦེ་འགྱོ་འོང་བ་ཡར་མར་ར་ཁོ་གིས་འགྱོ་འོང་བ་ཏེ་ལཱ་ཁག་བཏངམ་མས། ད་རེས་ཏེ་གཞུང་གིས་གནམ་མེད་ས་མེད་མི་མངམ་འཁྱིད་འོང་སྦེ་ཏེ་ཕྱགས་སྙིགས་འཐུ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཆུ་མཐའམ་བདའ་སྟེ་གནམ་མེད་ས་མེད་འདུག་པ་ལགས། ཕྱགས་སྙིགས་ཨ་ནི་ཚུ་ག་ར་འཐུ་ཚུགསཔ་ཅིག་ཟེར་ཞུ་ནི་ལགས། ད་རེས་ད་ང་གིས་གནམ་མེད་ས་མེད་མངམ་ཞུ་ནི་མེད་ལགས། ཨ་རྟག་ར་ཞུ་ཞུ་ཟེར་ཨིན་ལགས། ག་མཐོངམ་ཅིག་ཤར་སུ་ག་འབད་རུང་ཞུ་ཞུ་ཟེར་ཨིན་ལགས། ང་གིས་གཟའ་ཉིམ་ཨ་རྟག་ར་ཕྱགས་སྙིགས་འཐུ་འབདཝ་ད་ལུ་མི་མངམ་ཆེ་ནི་འདུག་ཨ་ནི་གང་ད་མཇུག་ར་ང་གིས་ལགས་རོགས་ཀྱིས་ཕྱགས་སྙིགས་འཐུ་མ་ཚུགས་ཏེ་འབད་དོ་རུང་རང་གིས་ཕར་བཀོ་མ་ད་ཟེར་ཞུ་ནི་ལགས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་གཉིས་པའི་ཚེས་8ལས་10སྤྱི་ཟླ་བཞི་པའི་སྤྱི་ཚེས་5ལས་7ཚུན་མཇལ་ཁ་གནང་ནི་ཨིནམ་ལས་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་སྡེའི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་ནི་ཟེར་ཨིན་མས། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་དེ་རང་ཟླ་གཉིས་པའི་ཚེས་13ལས་ཚེས་17སྤྱི་ཟླ་བཞི་པའི་སྤྱི་ཚེས་10ལས་སྤྱི་ཚེས་24ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེའུ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་162881040དང་177677781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་དེ་ཡང་རང་ཟླ་གཉིས་པའི་ཚེས་6ལུ་ཁྱབ་འཇུག་ཕུལ་ཏེ་རང་ཟླ་གཉིས་པའི་ཚེས་7ལས་ཚེས་10སྤྱི་ཟླ་བཞི་པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་དེ་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་དེ་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བུམ་ཐང་མཁར་ཆུ་གྲྭ་ཚང་དང་དབང་ལུང་སྦྱིན་བདག་གིས་རང་ཟླ་གསུམ་པའི་ཚེས་1སྤྱི་ཟླ་བཞི་པའི་སྤྱི་ཚེས་28ལས་ཟླ་ངོ་གཅིག་གི་རིང་ཐིམ་ཕུག་སྟོན་པ་རྡོར་གདན་མའི་སྐུ་མདུན་ལུ་ནམ་མཁའི་སྙིང་པོ་རིན་པོ་ཆེ་གི་སྙིང་ཐིག་ཡ་བཞི་དང་འདུས་པ་མདོ་དབང་དཀྱིལ་འཁོར་རྒྱ་མཚོའི་མཇུག་བསྔོ་གི་དབང་ལུང་གནང་ནི་ཨིན་མི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ལས་དབང་ལུང་གནང་ནིའི་དུས་ཚོད་འདི་རང་ཟླ་གསུམ་པའི་ཚེས་8ལས་རང་ཟླ་བཞི་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་5ལས་སྤྱི་ཟླ་དྲུག་པའི་སྤྱི་ཚེས་5ཚུན་གནང་ནི་ཨིནམ་ལས་འབྲེལ་ཡོད་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines. Thai King and Queen to visit Bhutan on 25th of this month. Hydropower leads Bhutan's FDI drive as government pushes investment reforms. And His Royal Highness Prince Jigyel Ugyen Wangchuck opens first ever Olympic Council of Asia and Olympic Solidarity Regional Forum in Bhutan. Following the invitation of His Majesty the King and Her Majesty the Gyaltsuen, Their Majesties the King and Queen of Thailand will visit Bhutan from April 25th to 28th. This will be the first ever state visit of their reign. The visit is expected to strengthen ties between the two countries and foster greater cultural and economic exchange. Preparations for the visit were the focus of a high-level meeting last month between the Thai Prime Minister and the Bhutanese ambassador to Thailand in Bangkok. Prime Minister Tshering Tobgay left for Bangkok, Thailand today with the Bhutanese delegation to attend the sixth BIMSTEC summit. The Prime Minister is accompanied by the Foreign Minister, the Industry, Commerce and Employment Minister, and senior government officials. The Prime Minister is expected to hold bilateral meetings with senior leaders of BIMSTEC member states and other high-level officials to exchange views on matters of mutual interest and regional cooperation. He'll address other BIMSTEC leaders during the summit. In 2 years, the country will have a pool of experts specialized in enhancing audits. Auditors are currently being trained through the INTOSAI Development Initiative, IDI. IDI has benefited more than 50% of the country's audits so far. IDI, a body under the International Organization of Supreme Audit Institutions, INTOSAI, supports the capacity development of Supreme Audit Institutions, SAIs or SAIs, in developing nations. Currently, all the performance auditors are being trained under the IDI's project called Sustainable Performance Audited Practices in South Asia. According to the Auditor General of the Royal Audit Authority, the initiative is helping develop guidelines and training materials and build capacity of resource personnel, ensuring Bhutan has in-house audit experts within the Royal Audit Authority. The Director General of the INTOSAI Development Initiative said that maintaining audit independence remains a significant global challenge. Through this initiative, IDI works to uphold auditors' independence and ensure accountability, giving citizens confidence that public funds are used as intended by their elected representatives. SAIs are crucial for better societies and better lives, but they face multiple challenges. One is independence. One is to make sure that they do the relevant things that benefit the citizens. And the third is that their work actually transcends into impact at the country level. Well, we've been fortunate enough to work very closely with Bhutan. We even have a Bhutanese board member, and we've been supporting SAIs in the SAI in Bhutan in a number of initiatives over the years. So many of the SAIs are still struggling with independence. Some have full independence in the theory. So today we are discussing on the ways and means of raise the fund and then, you know, sustainability of the fund within the IDI. Over the years, the Royal Audit Authority has been one of the main beneficiaries of the IDI initiative. It has been now 2 years, so we will be developing guidelines, manuals, training manuals, resource persons. So by the time that this training completes, in fact, we will have not only all the materials required, we will have an expert within the Supreme Audit Institution, that's the Royal Audit Authority. The two-day IDI board meeting, being held in the country for the first time, has brought together delegates and auditor generals from countries including Norway, Saudi Arabia, the United Kingdom, and South Africa, among others. The meeting is expected to strengthen the Royal Audit Authority's independence and explore solutions to funding challenges which require a collective approach. This is Sonam Yuden for BBS News. The Thimphu Thromde has submitted a budget proposal to the Finance Ministry for an automated parking fee collection system. The Infrastructure and Transport Minister disclosed this during yesterday's Meet the Press session. He was responding to a media query on whether the government plans to introduce a system similar to the one recently implemented in Phuentsholing. At parking zones across Thimphu, fee collectors say the lack of a digital system makes their job difficult. They say some vehicle owners leave without paying, while others question the charges, leading to frequent disputes. 47-year-old Devraj Rai has been working as a parking fee collector in Thimphu since last year. He says he has only received his full salary on a few occasions. This is because he struggles to meet his daily quota of ngultrum 5,000 in parking fee, which they need to contribute to their contractor. He says some car owners either leave without paying or dispute the charges. The shortfall is deducted from his salary. There are car owners who park from 9 in the morning until 10 at night and often do not return to take their cars. This results in a loss for me as I am unable to collect fees. Even when we try reaching them with the help of traffic police, their phones are usually switched off. Their cars occupy the parking space all day, preventing others from parking and further hindering our ability to meet the daily quota. Like Devraj, a 22-year-old parking fee collector shared her experience of encountering reluctant and rude car owners. She said some drivers resist paying the fees and frequently become confrontational, which makes her job more difficult. Some car owners throw the parking fees in frustration, while others argue that the charges are unfair and try to negotiate. In such cases, we struggle to meet our daily quota and the shortfall is recorded as dues. This directly affects our salaries, sometimes reducing them or leaving us with no pay at all due to the unpaid dues from unmet quotas. ང་གི་བསམ་འཆར་ལས་འབད་བ་ཅིན་ཨ་ནི་འདི་ལེགས་ཤོམ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཨ་ནི་ I think it would be highly beneficial to introduce a mobile parking app here, similar to the one in Phuentsholing. While we fail to meet the daily quota, our contractors assume we have taken the money. With such a system in place, the fees would be calculated automatically, eliminating misunderstandings. ཏེ་ཡར་སྤྲོད་ནི་གི་ཐད་ཁར་ཡོདཔ་ད་ཨ་ནི་གིས་ཕན་ཐོགས་ཅིག་འབྱུང་ནི་བཟུམ་ཅིག་འདུག་ལགས། The Infrastructure and Transport Minister said that the Thromde Authority acknowledges the issue the parking fee collectors are facing. He emphasized the government's support in easing the hassle through digital means. སྟབས་མ་བདེཝ་འདུག་ཟེར་ཁོང་ར་གིས་ The Thromde office has submitted a budget proposal to the Finance Ministry for an automated parking fee collection system, and the ministry has shown support for the initiative. The Thromde is currently working on this. As a government, we should support such innovations as they will help ease traffic congestion. ཡོད་པའི་གི་རྟགས་མཚན་འདུག་ཟེར། The Phuentsholing Thromde introduced Parking BT, a QR-based mobile parking application, about a month ago. Drivers can register to generate a unique code which parking fee collectors will scan when a vehicle is parked. The system then calculates the fee automatically, ensuring transparency and accountability. It is not known if the system is effective as it has been recently introduced. On the other hand, vehicle owners express frustration with the current fee system, which charges a flat rate of 20 ngultrum as soon as a car is parked, regardless of whether it stays for a few minutes or up to 30 minutes. Moreover, they are also skeptical about fee collectors overcharging. With the growing number of vehicles in Thimphu, people express the need for a digital parking fee system, which could help streamline traffic, simplify payments, and make the relationship between fee collectors and payers harmonious. Tashi Dekar, BBS News. The government has secured over 62 billion ngultrum towards its foreign direct investment target of 500 billion ngultrum by 2029. The finance minister said the hydropower sector continues to be a major driver of foreign investments. The government is now working on regulatory reforms to simplify procedures and attract more investments. Last year alone, the government approved 17 new FDI projects valued at around 16 billion ngultrum. The hydropower projects such as Dorjilung, Kholongchhu, Punakha, Wangchhu and Neramo Chhu are drawing the majority of foreign investments. The 1,125 megawatt Dorjilung hydropower project, estimated to cost 1.4 billion US dollars, has attracted significant private investment, with 6 million US dollars allocated for preliminary studies. Given the current momentum, hydropower projects are attracting significant FDIs, and with the additional investments expected for the Gelephu Mindfulness City, we are confident that we will reach our target of 500 billion ngultrum in FDI by 2029. ད་ནི་དཔལ་འབྱོར་གོང་འཕེལ་བཀོད་ཚོགས་འདི་གིས་ Beyond hydropower, the government plans to diversify the investment focus on technology, manufacturing, digital services, and agribusinesses. The government, through Economic Development Board, is currently reviewing FDI rules and regulations and also focusing on deregulation to eliminate redundant rules and procedures that hinders investments. The Industry, Commerce and Employment Minister said that 100 out of 221 identified business policy and regulatory challenges have been addressed so far. Other key reforms include extending land lease periods for foreign investors from 30 to 60 years. Deregulation there, unless you have this make it Attracting foreign investment requires easing process for investors. To achieve this, we have introduced tools like bill discounting to streamline financial transaction and make investments more efficient. Furthermore, we are exploring alternative forms of environmental bond to offer more flexibility for investors while still prioritizing environmental sustainability. The government is expanding its FDI outreach to ASEAN countries such as Singapore, Vietnam, and Malaysia, following successful investment promotions in Thailand, India, and Australia. Karma Samten Wangda, BBS News. Local artisans and craftsmen in Trashigang now have a dedicated space to sell locally made crafts. The newly constructed outlet in Keri Pam was inaugurated today. It was built to preserve and promote traditional craft culture by providing better market access, ultimately enhancing the livelihoods of the artisans. The newly constructed craft outlet in Keri Pam features nine units, a toilet and a designated public stand. This is the only craft outlet in the eastern region which is expected to ease marketing issues for the artisans residing in far-flung areas. The Indian ambassador to Bhutan, Sudhakar Dalela, and the opposition leader, along with district officials, inaugurated the outlet. In the past, we used to wait for customers to place orders and then only sell our products. But now, with the outlet opening, it will be convenient for us to bring our products here to sell. When we do business, we really need a good place to sell our products. This crafts outlet is located in a tri-junction where people traveling towards India, Thimphu and to the east will stop by, making it a good spot to sell our products. I personally feel this will change marketing for the good. འུ་ཚུ་གི་འགྱུར་བ་ཁེ་པོ་ཕྱི་ལུ་ར་འུ་ཐུ་ཨ་ནི་མིན་ཅ་ཞུ་ལེ་ལགས། To ensure sustainable use of the facility, the district administration will collect a minimal rent, which will be used to carry out maintenance of the structure. The construction of the outlet began in December last year and was scheduled for completion by June this year. The construction, worth around 4.2 million ngultrum, was funded by the Government of India through the Economic Stimulus Program undertaken by the Department of Media, Creative Industry and Intellectual Property in collaboration with Trashigang District Administration. For Sonam Dargay in Trashigang, Namgay Dem, BBS News. Clothing and handicraft vendors operating their businesses near the Centenary Farmers Market in Thimphu are struggling with dwindling customers. It is due to the ongoing Bazam renovation worth 33 million ngultrum. Thimphu Thromde has set a 15-month deadline for the bridge's completion. Technical experts from the Ministry of Infrastructure and Transport and Thimphu Thromde deemed the bridge unsafe, leading to its renovation since the mid of last month. However, business owners say that the lack of timely communication has placed them in a difficult situation. ཉིནམ་གསུམ་ལས་བརྒལ་མེད་ལགས་ང་བཅས་ནཱ་བཙོང་ནི་ཟེར་རུང་། We only open our shops three days a week, and the bridge renovation has affected that as well. We come here hoping to earn a few hundred ngultrum. ག་ར་ནཱ་ལྟོ་དང་འབག་སྦེ་ནི་འོང་སྡོད་ཡི་ལགས། ཉིནམ་རེ་ཏི་རུ་100་200་བཙོང་མི་ཚུགས་པས་ལགས། Now we struggle to make even 100 to 200 ngultrum a day. Before, we earned around 3,000 to 4,000 ngultrum over three days. Some shopkeepers even had to close their businesses due to lack of customers. དེ་སྐབས་དེ་ལ་ལུ་ཏེ་ཚོང་མ་པ་ལས་སྦོམ་ནི་ར་འབད་མི་ཚུགས་པས་ལགས། However, the Thromde office said it has not received any formal complaints from the vendors. According to the business owners, nearly 200 shops have been affected and many have already closed. The Thimphu Thromde has announced plans to relocate the market to the old Kaja Throm to ensure public safety. However, the vendors said the Thromde office has not provided a clear timeline for the relocation. ཀ་ཇ་ཁྲོམ་ཁ་ལུ་ང་བཅས། The announcement about relocating was made on TV and social media, but we have not received any specific dates or time for the move. Moreover, the condition of that place is poor. Our situation is worsening daily and we feel helpless. ག་ནི་ཡང་མ་ཐོབ། ཨ་ནི་འབད་ནི་ང་བཅས་མགུ་འཐོམས་ཏེ། Some shopkeepers have suggested constructing a temporary bridge to improve access to the affected area. Yet, it remains unclear whether such measures will be considered by the officials. ཊེམ་པ་རི་གི་ཟམ་པ་ཐུར། We would be grateful if a temporary bridge could be constructed, as we have no customers these days. How can we earn a living if there are no customers? We are unsure how we will pay our rent and feed ourselves if our business continues to decline. རང་བརྟེན་ཕ་སྐྱེས་ར་བོ་ཨོ་ནི་བི་ནི། ཏེ་ང་བཅས་ཚོང་འདི་ལེ་ཤ་ར་ཐོབ་དགོ་འདི་ཏེ་ན་ནི། The bridge renovation has affected our businesses. We all come from humble backgrounds. The government provided us with a good location, and we hope this renovation benefits us all. However, we would appreciate if a temporary bridge could be built. གཞུང་གིས་ཞིབ་དཔྱད་འབདཝ་ད་ལས་ཀྱི་ཧ་མི་གོ། According to Thimphu Thromde, for the renovation project, it will be using glulam timber, a structural engineered wood product, as cantilever beams, which has longer lifespan. Deki Lhazom for BBS News. And the first ever Olympic Council of Asia and Olympic Solidarity Regional Forum is underway in Thimphu starting today. His Royal Highness Prince Jigyel Ugyen Wangchuck graced the opening. The forum, attended by 24 countries and regions, aims to strengthen Olympic solidarity, develop athletes, and plan for major upcoming events. What a start to this event. During the forum, His Royal Highness Prince Jigyel Ugyen Wangchuck welcomed the delegates and shared that the forum is a call to strengthen Olympic solidarity, ensuring that every athlete, regardless of geography, gender, or circumstance, has an opportunity to grow, compete, and belong. The two-day regional forum in Bhutan serves as a crucial platform for key stakeholders to assess progress, tackle challenges, and align strategies for upcoming major sporting events. Today, discussion centered on preparations for the 20th Asian Games 2026 in Japan, the third Asian Youth Games 2025 in Bahrain, and the sixth Asian Indoor and Martial Arts Games 2026 in Saudi Arabia. Delegates representing East Asia, Southeast Asia, and South Asia participated in the forum, reflecting the region's collective commitment to advancing sports. It'll give them a good opportunity to see Bhutan, and also the citizens of Bhutan will get an opportunity to see the Olympic movement grow further in Bhutan. The Bhutan Olympic Committee shared the significance of such gatherings in strengthening regional cooperation and enhancing the capabilities of athletes and sports administrators. It also informs the Olympic Council of Asia and the International Olympic Committee that Bhutan is capable and willing to host such events in the future. Tomorrow, more than 300 students are expected to take part in the Asian Games for All Fun Run at the Buddha Point in Thimphu. The forum revolves around celebrating sports as a unifying force. It will offer numerous opportunities for cultural exchange through interactive sessions, sporting exhibitions, and collaborative programs, enabling participants to gain insight into each other's histories, values, and traditions. For Karma Wangdi, Karma Samten Wangda, BBS News. A recap of our main stories. Thai King and Queen to visit Bhutan on 25th of this month. Hydropower leads Bhutan's FDI drive as government pushes investment reforms. And His Royal Highness Prince Jigyel Ugyen Wangchuck opens first ever Olympic Council of Asia and Olympic Solidarity Regional Forum in Bhutan. And in the weather forecast, partly to mostly cloudy weather expected across the country with light rain over isolated parts during the next 3 days. Gusty winds are likely over isolated places of the country during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The SPD Emissions will be conducting vehicle emission certification at the following locations throughout April and May. In April, the certification will take place from the 4th to the 7th in Haa and from the 8th to the 11th in Paro. On the 13th, it will be held in Gasa and on the 14th in Damje. From the 15th to the 18th, it will take place in Punakha, followed by PHPA 1 from the 19th to the 20th. From the 21st to the 24th, the certification will be conducted in Wangdue and on the 25th in Nobding. On the 26th and 27th, it will be held in Gangte and Phobjikha, and from the 28th to 29th at PHPA 2. In May, the certification will take place from the 30th of April to the 3rd of May in Damphu town, and from the 5th to the 7th, it will be conducted in Dagana. For more information, please call 77649404. The Bhutan Telecom Limited invites e-tenders from eligible bidders for the construction of chain link fencing at Lingmethang Shelter and barbed wire fencing at Rangshikar, BTL, and construction of DEG platforms and sheds under Gelephu. Tender documents for the construction of chain link fencing at Lingmethang Shelter and barbed wire fencing at Rangshikar must be submitted within 11 April 2025 before 12 noon, and it will be open on the same day at 2:30 PM at Eastern Region Office, Samdrup Jongkhar. Likewise, tender documents for construction of DEG platforms and sheds under Gelephu must be submitted within 16th April 2025 before 12 noon, and it will be open on the same day at 2:30 PM at Central Region Office, Gelephu. For more details, please call 17123370 or 343434 or extension number 5003 or email at sonam.sangpo908@bt.bt for Rangshikar BTL. For tender at Gelephu, please call 17113305 or 343434 or extension number 6013 or tashi.wangdi@bt.bt. You may also log on to www.tender.bt. The Ha Spring Festival, now in its reimaged spring iteration, invites you to experience the vibrant traditions and pristine landscapes of Bhutan's Ha Valley. Join us in celebrating Ha's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The SPD Emissions will be conducting vehicle emission certification at various locations throughout April. On the 3rd of April, the certification will take place in Dewathang. It will then be held in Bangter on the 4th and 5th of April. On the 9th of April, the certification will move to Jomotsangkha, and from the 14th to the 26th of April, it will be conducted in Samdrup Jongkhar. Finally, the certification will take place in Nganglam on the 28th and 29th of April. For more details, please contact 17998146. The headquarters, Royal Bhutan Army in Lungtenphu, announces vacancies for two male candidates in IMA 159 at IMA Dehradun, four male candidates in NDA 154 at NDA Khadakwasla, and four male candidates in TES 53 at CME Pune. Candidates for IMA 159 must be 26 years old or younger as of July 1st, 2025, and should be unmarried. Additionally, candidates must have a minimum height of 5 feet 6 inches, 167.64 centimeters. Candidates should possess a bachelor's degree in any engineering or IT or other technical fields from recognized universities. Eligible disciplines include civil engineering, architecture, mechanical engineering, power or electrical engineering, BSc IT, BSc Computer Science, Bachelor's in Engineering, IT, and Electronics and Communication Engineering. For NDA 154 and TES 53, candidates must be 20 years old or younger as of June 23, 2025, and should be unmarried. A minimum height of 5 feet 5 inches, 165.1 centimeter, is required. Candidates must submit original Class 10 and Class 12 certificates and mark sheets from schools recognized by RUB or Ministry of Education and affiliated with BICSI. Application and registration forms will be available from April 14th to 18th, 2025, between 9 AM and 2 PM. For further enquiries, please call 17418936 before 5 PM. The Department of Surface Transport Regional Office in Sarpang will be executing the road widening and mitigation works on box cut 15 kilometers from Gelephu on Trongsa-Gelephu Primary National Highway with effect from 1st April to 30th April 2025 to achieve the required road width as the road has become critical. All commuters are requested to kindly render cooperation to observe the following road closure and opening timing with effect from 1st April 2025. The Dzongkhag administration in Zhemgang announces that the annual Dzongkhag Tshechu will be observed from April 5th to 7th, corresponding to the 8th to 10th day of the second month of the Bhutanese calendar. In this regard, all offices and institutions under the Dzongkhag will remain closed in observance of the Tshechu. The headquarters, Royal Bhutan Army in Lungtenphu, announces vacancies for 10 GDMOs, five GDOs, and 10 GNMs, preferably female candidates. For the GDMO and GDO positions, candidates must have cleared their final exams with a minimum of 50% in both written and practical exams in all subjects. Additionally, candidates should have obtained a minimum of 60%, with at least 60% in individual science subjects and a minimum of 55% in English. For the GNM position, candidates must hold a diploma in general nursing and midwifery and have passed class 12 in the science stream. Candidates for all positions must not be older than 35 years on the date of the interview. For female candidates, a minimum height of 152.4 centimeters is required, and for male candidates, the minimum height is 165.1 centimeters. All applicants must be registered with the Bhutan Medical and Health Council and recognized as certified medical practitioners. The selection process will include written exams, practical assessments, and a viva voce. Further details are available in the application or registration forms. Application and registration forms will be available at the Officers Institute, Lungtenphu, from 9 a.m. to 2 p.m. from April 14th to 18th, 2025, excluding Saturdays, Sundays, and holidays. Candidates are required to submit the mandatory documents as specified in the registration forms. For further enquiries, please contact 17418936 before 5 p.m. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Ani la, thank you so much for joining us today and welcome. Oh, thank you. Ani la, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Ani la, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Ani la, Walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, Walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, yeah. I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, Anila. Thank you. Thank you. The Druk Air Corporation Limited announces vacancies for one store associate and one passenger service agent. Interested Bhutanese candidates who have the required eligibility criteria may apply to the HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form along with relevant documents within 16th of April 2025 before 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tanden Phuntsho. In the headlines. Thai King and Queen to visit Bhutan on 25th of this month. Hydropower leads Bhutan's FDI drive as government pushes investment reforms. And His Royal Highness Prince Jigyel Ugyen Wangchuck opens first ever Olympic Council of Asia and Olympic Solidarity Regional Forum in Bhutan. Following the invitation of His Majesty the King and Her Majesty the Gyaltsuen, Their Majesties the King and Queen of Thailand will visit Bhutan from April 25th to 28th. This will be the first ever state visit of their reign. The visit is expected to strengthen ties between the two countries and foster greater cultural and economic exchange. Preparations for the visit were the focus of a high-level meeting last month between the Thai Prime Minister and the Bhutanese ambassador to Thailand in Bangkok. Prime Minister Tshering Tobgay left for Bangkok, Thailand today with the Bhutanese delegation to attend the 6th BIMSTEC Summit. The Prime Minister is accompanied by the Foreign Minister, the Industry, Commerce and Employment Minister and senior government officials. The Prime Minister is expected to hold bilateral meetings with senior leaders of BIMSTEC member states and other high-level officials to exchange views on matters of mutual interest and regional cooperation. He will address other BIMSTEC leaders during the summit. In 2 years, the country will have a pool of experts specialized in enhancing audits. Auditors are currently being trained through the INTOSAI Development Initiative, IDI. IDI has benefited more than 50% of the country's audits so far. IDI, a body under the International Organization of Supreme Audit Institutions, INTOSAI, supports the capacity development of Supreme Audit Institutions, SAIs or SAIs, in developing nations. Currently, all the performance auditors are being trained under the IDI's project called Sustainable Performance Audited Practices in South Asia. According to the Auditor General of the Royal Audit Authority, the initiative is helping develop guidelines and training materials and build capacity of resource personnel, ensuring Bhutan has in-house audit experts within the Royal Audit Authority. The Director General of the INTOSAI Development Initiative said that maintaining audit independence remains a significant global challenge. Through this initiative, IDI works to uphold auditors' independence and ensure accountability, giving citizens confidence that public funds are used as intended by their elected representatives. SAIs are crucial for better societies and better lives, but they face multiple challenges. One is independence. One is to make sure that they do the relevant things that benefit the citizens. And the third is that their work actually transcends into impact at the country level. Well, we've been fortunate enough to work very closely with Bhutan. We even have a Bhutanese board member, and we've been supporting SAIs in the SAI in Bhutan in a number of initiatives over the years. So many of the SAIs are still struggling with independence. Some have full independence in the theory. So today we are discussing on the ways and means of raise the fund and then, you know, sustainability of the fund within the IDI. Over the years, the Royal Audit Authority has been one of the main beneficiaries of the IDI initiative. It has been now 2 years, so we will be developing guidelines, manuals, training manuals, resource persons. So by the time that this training completes, in fact, we will have not only all the materials required, we will have an expert within the Supreme Audit Institution, that's the Royal Audit Authority. The two-day IDI board meeting, being held in the country for the first time, has brought together delegates and auditor generals from countries including Norway, Saudi Arabia, the United Kingdom, and South Africa, among others. The meeting is expected to strengthen the Royal Audit Authority's independence and explore solutions to funding challenges which require a collective approach. This is Sonam Yuden for BBS News. The Thimphu Thromde has submitted a budget proposal to the Finance Ministry for an automated parking fee collection system. The Infrastructure and Transport Minister disclosed this during yesterday's Meet the Press session. He was responding to a media query on whether the government plans to introduce a system similar to the one recently implemented in Phuentsholing. At parking zones across Thimphu, fee collectors say the lack of a digital system makes their job difficult. They say some vehicle owners leave without paying, while others question the charges, leading to frequent disputes. 47-year-old Devraj Rai has been working as a parking fee collector in Thimphu since last year. He says he has only received his full salary on a few occasions. This is because he struggles to meet his daily quota of ngultrum 5,000 in parking fee, which they need to contribute to their contractor. He says some car owners either leave without paying or dispute the charges. The shortfall is deducted from his salary. There are car owners who park from 9 in the morning until 10 at night and often do not return to take their cars. This results in a loss for me as I am unable to collect fees. Even when we try reaching them with the help of traffic police, their phones are usually switched off. their cars occupy the parking space all day, preventing others from parking and further hindering our ability to meet the daily quota. Like Devraj, a 22-year-old parking fee collector shared her experience of encountering reluctant and rude car owners. She said some drivers resist paying the fees and frequently become confrontational, which makes her job more difficult. Some car owners throw the parking fees in frustration, while others argue that the charges are unfair and try to negotiate. In such cases, we struggle to meet our daily quota and the shortfall is recorded as dues. This directly affects our salaries, sometimes reducing them or leaving us with no pay at all due to the unpaid dues from unmet quotas. ང་གི་བསམ་འཆར་ལས་འབད་བ་ཅིན་ཨ་ནི་འདི་ལེགས་ཤོམ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཨ་ནི་ I think it would be highly beneficial to introduce a mobile parking app here, similar to the one in Phuentsholing. While we fail to meet the daily quota, our contractors assume we have taken the money. With such a system in place, the fees would be calculated automatically, eliminating misunderstandings. ཏེ་ཡར་སྤྲོད་ནི་གི་ཐད་ཁར་ཡོདཔ་ད་ཨ་ནི་གི་ཕན་ཐོགས་ཅིག་འབྱུང་ནི་བཟུམ་ཅིག་འདུག་ལགས། The Infrastructure and Transport Minister said that the Thromde Authority acknowledges the issue the parking fee collectors are facing. He emphasized the government's support in easing the hassle through digital means. སྟབས་མ་བདེཝ་འདུག་ཟེར་ཁོང་ར་གིས་ The Thromde office has submitted a budget proposal to the Finance Ministry for an automated parking fee collection system, and the ministry has shown support for the initiative. The Thromde is currently working on this. As a government, we should support such innovations as they will help ease traffic congestion. ཡོད་པའི་གི་རྟགས་མཚན་འདུག་ཟེར། The Phuentsholing Thromde introduced Parking BT, a QR-based mobile parking application, about a month ago. Drivers can register to generate a unique code which parking fee collectors will scan when a vehicle is parked. The system then calculates the fee automatically, ensuring transparency and accountability. It is not known if the system is effective as it has been recently introduced. On the other hand, vehicle owners expressed frustration with the current fee system, which charges a flat rate of 20 ngultrum as soon as a car is parked, regardless of whether it stays for a few minutes or up to 30 minutes. Moreover, they are also skeptical about fee collectors overcharging. With the growing number of vehicles in Thimphu, people express the need for a digital parking fee system, which could help streamline traffic, simplify payments, and make the relationship between fee collectors and payers harmonious. Tashi Dekar, BBS News. The government has secured over 62 billion ngultrum towards its foreign direct investment target of 500 billion ngultrum by 2029. The finance minister said the hydropower sector continues to be a major driver of foreign investments. The government is now working on regulatory reforms to simplify procedures and attract more investments. Last year alone, the government approved 17 new FDI projects valued at around 16 billion ngultrum. The hydropower projects such as Dorjilung, Kholongchhu, Punakha, Wangchhu and Neramochhu are drawing the majority of foreign investments. The 1,125 megawatt Dorjilung hydropower project, estimated to cost 1.4 billion US dollars, has attracted significant private investment, with 6 million US dollars allocated for preliminary studies. Given the current momentum, hydropower projects are attracting significant FDIs, and with the additional investments expected for the Gelephu Mindfulness City, we are confident that we will reach our target of 500 billion ngultrum in FDI by 2029. ད་ནི་དཔལ་འབྱོར་གོང་འཕེལ་བཀོད་ཚོགས་འདི་གིས། Beyond hydropower, the government plans to diversify the investment focus on technology, manufacturing, digital services, and agribusinesses. The government, through Economic Development Board, is currently reviewing FDI rules and regulations and also focusing on deregulation to eliminate redundant rules and procedures that hinders investments. The Industry, Commerce and Employment Minister said that 100 out of 221 identified business policy and regulatory challenges have been addressed so far. Other key reforms include extending land lease periods for foreign investors from 30 to 60 years. Deregulation there, unless you have this, make it Attracting foreign investment requires easing process for investors. To achieve this, we have introduced tools like bill discounting to streamline financial transaction and make investments more efficient. Furthermore, we are exploring alternative forms of environmental bond to offer more flexibility for investors while still prioritizing environmental sustainability. The government is expanding its FDI outreach to ASEAN countries such as Singapore, Vietnam, and Malaysia, following successful investment promotions in Thailand, India, and Australia. Karma Samten Wangda, BBS News. Local artisans and craftsmen in Trashigang now have a dedicated space to sell locally made crafts. The newly constructed outlet in Kheri Pam was inaugurated today. It was built to preserve and promote traditional craft culture by providing better market access, ultimately enhancing the livelihoods of the artisans. The newly constructed craft outlet in Kheri Pam features nine units, a toilet and a designated public stand. This is the only craft outlet in the eastern region which is expected to ease marketing issues for the artisans residing in far-flung areas. The Indian ambassador to Bhutan, Sudhakar Dalela, and the opposition leader, along with district officials, inaugurated the outlet. In the past, we used to wait for customers to place orders and then only sell our products. But now, with the outlet opening, it will be convenient for us to bring our products here to sell. When we do business, we really need a good place to sell our products. This crafts outlet is located in a tri-junction where people traveling towards India, Thimphu, and to the east will stop by, making it a good spot to sell our products. I personally feel this will change marketing for the good. To ensure sustainable use of the facility, the district administration will collect a minimal rent, which will be used to carry out maintenance of the structure. The construction of the outlet began in December last year and was scheduled for completion by June this year. The construction, worth around 4.2 million ngultrum, was funded by the Government of India through the Economic Stimulus Programme undertaken by the Department of Media, Creative Industry and Intellectual Property in collaboration with Trashigang District Administration. For Sonam Dargay in Trashigang, Namgay Dem, BBS News. Clothing and handicraft vendors operating their businesses near the Centenary Farmers Market in Thimphu are struggling with dwindling customers. It is due to the ongoing bazar renovation worth 33 million ngultrum. Thimphu Thromde has set a 15-month deadline for the bridge's completion. Technical experts from the Ministry of Infrastructure and Transport and Thimphu Thromde deemed the bridge unsafe, leading to its renovation since the mid of last month. However, business owners say that the lack of timely communication has placed them in a difficult situation. ཉིནམ་གསུམ་ལས་བརྒལ་མེད་ལགས་ང་བཅས་ནཱ་བཙོང་ནི་ཟེར་རུང་། We only open our shops three days a week, and the bridge renovation has affected that as well. We come here hoping to earn a few hundred ngultrum. ག་ར་ནང་ཏོག་དང་འབག་སྦེ་ནི་འོང་སྡོད་ཡོད་ལགས། ཉིནམ་རེ་ཏི་རུ་100་200་བཙོང་མི་ཚུགས་པས་ལགས། Now we struggle to make even 100 to 200 ngultrum a day. Before, we earned around 3,000 to 4,000 ngultrum over three days. Some shopkeepers even had to close their businesses due to lack of customers. དེ་སྐབས་དེ་ལ་ལུ་ཏེ་ཚོང་མ་པ་ལས་སྦོམ་ནི་ར་འབད་མི་ཚུགས་པས་ལགས། However, the Thromde office said it has not received any formal complaints from the vendors. According to the business owners, nearly 200 shops have been affected and many have already closed. The Thimphu Thromde has announced plans to relocate the market to the old Kaja Trom to ensure public safety. However, the vendors said the Thromde office has not provided a clear timeline for the relocation. ཀ་ཇ་ཁྲོམ་ཁ་ལུ་ང་བཅས། The announcement about relocating was made on TV and social media, but we have not received any specific dates or time for the move. Moreover, the condition of that place is poor. Our situation is worsening daily and we feel helpless. ག་ནི་ཡང་མ་ཐོབ། ཨ་ནི་འབད་ནི་ང་བཅས་མགུ་འཐོམས་ཏེ། Some shopkeepers have suggested constructing a temporary bridge to improve access to the affected area. Yet, it remains unclear whether such measures will be considered by the officials. We would be grateful if a temporary bridge could be constructed, as we have no customers these days. How can we earn a living if there are no customers? We are unsure how we will pay our rent and feed ourselves if our business continues to decline. རང་བདེན་ཕ་སྐྱེས་ར་བོ་ཨོ་ནི་བི་ནི། ཏེ་ང་བཅས་ཚོང་འདི་ལེ་ཤ་ར་ཐོབ་དགོ་འདི་ཏེ་ན་ནི། The bridge renovation has affected our businesses. We all come from humble backgrounds. The government provided us with a good location, and we hope this renovation benefits us all. However, we would appreciate if a temporary bridge could be built. གཞུང་གིས་ཞིབ་དཔྱད་འབདཝ་ད་ལས་ཀྱི་ཧ་མི་གོ། According to Thimphu Thromde, for the renovation project, it will be using glulam timber, a structural engineered wood product, as cantilever beams, which has longer lifespan. Deki Lhazom for BBS News. And the first ever Olympic Council of Asia and Olympic Solidarity Regional Forum is underway in Thimphu starting today. His Royal Highness Prince Jigyel Ugyen Wangchuck graced the opening. The forum, attended by 24 countries and regions, aims to strengthen Olympic solidarity, develop athletes, and plan for major upcoming events. What a start to this event. During the forum, His Royal Highness Prince Jigyel Ugyen Wangchuck welcomed the delegates and shared that the forum is a call to strengthen Olympic solidarity, ensuring that every athlete, regardless of geography, gender, or circumstance, has an opportunity to grow, compete, and belong. The two-day regional forum in Bhutan serves as a crucial platform for key stakeholders to assess progress, tackle challenges, and align strategies for upcoming major sporting events. Today, discussion centered on preparations for the 20th Asian Games 2026 in Japan, the third Asian Youth Games 2025 in Bahrain, and the sixth Asian Indoor and Martial Arts Games 2026 in Saudi Arabia. Delegates representing East Asia, Southeast Asia, and South Asia participated in the forum, reflecting the region's collective commitment to advancing sports. It'll give them a good opportunity to see Bhutan, and also the citizens of Bhutan will get an opportunity to see the Olympic movement grow further in Bhutan. The Bhutan Olympic Committee shared the significance of such gatherings in strengthening regional cooperation and enhancing the capabilities of athletes and sports administrators. It also informs the Olympic Council of Asia and the International Olympic Committee that Bhutan is capable and willing to host such events in the future. Tomorrow, more than 300 students are expected to take part in the Asian Games for All Fun Run at the Buddha Point in Thimphu. The forum revolves around celebrating sports as a unifying force. It will offer numerous opportunities for cultural exchange through interactive sessions, sporting exhibitions, and collaborative programs, enabling participants to gain insight into each other's histories, values, and traditions. For Karma Wangdi, Karma Samten Wangda, BBS News. A recap of our main stories. Thai King and Queen to visit Bhutan on 25th of this month. Hydropower leads Bhutan's FDI drive as government pushes investment reforms. And His Royal Highness Prince Jigyel Ugyen Wangchuck opens first ever Olympic Council of Asia and Olympic Solidarity Regional Forum in Bhutan. And in the weather forecast, partly to mostly cloudy weather expected across the country with light rain over isolated parts during the next 3 days. Gusty winds are likely over isolated places of the country during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Druk Air Corporation Limited announces vacancies for one store associate and one passenger service agent. Interested Bhutanese candidates who have the required eligibility criteria may apply to the HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form along with relevant documents within 16th of April 2025 before 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17th anniversary giveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction. giving you full control over your voting power. Thank you for using Druk Vote. Let's get started and make every vote count. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event, and that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your cause or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there going to be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like on your birthday or something. You know, I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས་ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The SPD Emissions will be conducting vehicle emission certification at the following locations throughout April and May. In April, the certification will take place from the 4th to the 7th in Haa and from the 8th to the 11th in Paro. On the 13th, it will be held in Gasa and on the 14th in Damje. From the 15th to the 18th, it will take place in Punakha, followed by PHPA 1 from the 19th to the 20th. From the 21st to the 24th, the certification will be conducted in Wangdue and on the 25th in Nobding. On the 26th and 27th, it will be held in Gangtey and Phobjikha, and from the 28th to 29th at PHPA 2. In May, the certification will take place from the 30th of April to the 3rd of May in Damphu town, and from the 5th to the 7th, it will be conducted in Dagana. For more information, please call 77649404. The Bhutan Telecom Limited invites e-tenders from eligible bidders for the construction of chain link fencing at Lingmethang Shelter and barbed wire fencing at Rangshikhar, BTL, and construction of DEG platforms and sheds under Gelephu. Tender documents for the construction of chain link fencing at Lingmethang Shelter and barbed wire fencing at Rangshikhar must be submitted within 11 April 2025 before 12 noon, and it will be open on the same day at 2:30 p.m. at Eastern Region Office, Samdrup Jongkhar. Likewise, tender documents for construction of DEG platforms and sheds under Gelephu must be submitted within 16th April 2025 before 12 noon, and it will be open on the same day at 2:30 p.m. at Central Region Office, Gelephu. For more details, please call 17123370 or 343434 or extension number 5003 or email at sonam.sangpo908@bt.bt for Rangshikhar BTL. For tender at Gelephu, please call 17133305 or 343434 or extension number 6013 or tashi.wangdi@bt.bt. You may also log on to www.tender.bt. The Haa Spring Festival, now in its re-imaged spring iteration, invites you to experience the vibrant traditions and pristine landscapes of Bhutan's Haa Valley. Join us in celebrating Haa's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The SPD Emissions will be conducting vehicle emission certification at various locations throughout April. On the 3rd of April, the certification will take place in Dewathang. It will then be held in Bangtar on the 4th and 5th of April. On the 9th of April, the certification will move to Jomotsangkha, and from the 14th to the 26th of April, it will be conducted in Samdrup Jongkhar. Finally, the certification will take place in Nganglam on the 28th and 29th of April. For more details, please contact 17998146. The headquarters, Royal Bhutan Army in Lungtenphu, announces vacancies for two male candidates in IMA 159 at IMA Dehradun, four male candidates in NDA 154 at NDA Khadakwasla, and four male candidates in TES 53 at CME Pune. Candidates for IMA 159 must be 26 years old or younger as of July 1st, 2025, and should be unmarried. Additionally, candidates must have a minimum height of 5 feet 6 inches, 167.64 centimeters. Candidates should possess a bachelor's degree in any engineering or IT or other technical fields from recognized universities. Eligible disciplines include civil engineering, architecture, mechanical engineering, power or electrical engineering, BSc IT, BSc Computer Science, Bachelor's in Engineering, IT, and Electronics and Communication Engineering. For NDA 154 and TES 53, candidates must be 20 years old or younger as of June 23, 2025, and should be unmarried. A minimum height of 5 feet 5 inches, 165.1 centimeter, is required. Candidates must submit original Class 10 and Class 12 certificates and mark sheets from schools recognized by RUB or Ministry of Education and affiliated with BICSI. Application and registration forms will be available from April 14th to 18th, 2025, between 9 a.m. and 2 p.m. For further enquiries, please call 1741-8936 before 5 p.m. The Department of Surface Transport Regional Office in Sarpang will be executing the road widening and mitigation works on box cut 15 kilometers from Gelephu on Trongsa-Gelephu Primary National Highway with effect from 1st April to 30th April 2025 to achieve the required road width as the road has become critical. All commuters are requested to kindly render cooperation to observe the following road closure and opening timing with effect from 1st April 2025. The Dzongkhag administration in Zhemgang announces that the annual Dzongkhag Tshechu will be observed from April 5th to 7th, corresponding to the 8th to 10th day of the second month of the Bhutanese calendar. In this regard, all offices and institutions under the Dzongkhag will remain closed in observance of the Tshechu. The headquarters, Royal Bhutan Army in Lungtenphu, announces vacancies for 10 GDMOs, five GDOs, and 10 GNMs, preferably female candidates. For the GDMO and GDO positions, candidates must have cleared their final exams with a minimum of 50% in both written and practical exams in all subjects. Additionally, candidates should have obtained a minimum of 60%, with at least 60% in individual science subjects and a minimum of 55% in English. For the GNM position, candidates must hold a diploma in general nursing and midwifery and have passed class 12 in the science stream. Candidates for all positions must not be older than 35 years on the date of the interview. For female candidates, a minimum height of 152.4 centimeters is required, and for male candidates, the minimum height is 165.1 centimeters. All applicants must be registered with the Bhutan Medical and Health Council and recognized as certified medical practitioners. The selection process will include written exams, practical assessments, and a viva voce. Further details are available in the application or registration forms. Application and registration forms will be available at the Officers Institute, Lungtenphu, from 9 a.m. to 2 p.m. from April 14th to 18th, 2025, excluding Saturdays, Sundays, and holidays. Candidates are required to submit the mandatory documents as specified in the registration forms. For further enquiries, please contact 1741-8936 before 5 p.m. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown. and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.